འདི་གིས་ཁ་ཙ་འབྲུག་གི་དངུལ་ཕོགས་སྒྲིག་གཞི་བསྒྱུར་བཅོས་2022ཅན་མ་འདི་གྲོས་འདེབས་དག་པ་ཅིག་ཕུལ་ཏེ་ཆ་འཇོག་གནང་ཡི། རྒྱལ་ཁབ་ནང་གི་ཞི་གཡོགཔ་དང་ལས་འཛིན་གྱི་ལས་བྱེདཔ་ཚུ་ཟས་བཅུད་ཅན་དང་ལུས་ རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་པ་སངས་ཀྱི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཁ་ཐུག་ལས་དང་པ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ། ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་བཞིན་ལས་རིམ་ཚུ་གོ་རིམ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6གི་གནས་ཚུལ་གཙོ་དོན་ཚུ་ཞུ་གེ། མི་དབང་འབྲུག་སྒར་བཞི་པ་མཆོག་དང་ཏེ་མི་དབང་རྒྱལ་ཡུམ་ལྷན་རྒྱས་དེ་ལས་མི་དབང་རྒྱལ་པོའི་སྲས་དང་སྲསམོ་ཚུ་གིས་ད་རིས་སྤུ་ན་ཁ་ལུ་ཏེ་མི་འཁྲུགས་པའི་ལྷ་ཁང་གསར་བཞེངས་ཏེ་ཡོད་མི་གི་ཏེ་རབ་གནས་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། མི་འཁྲུགས་ལྷ་ཁང་གི་རབ་གནས་ཀྱི་གསུང་ཆོག་ཚུ་ཡང་སྐྱབས་རྗེ་རྗེ་མཁན་རིན་པོ་ཆེ་གིས་དབུ་བཞུགས་མཛད་དེ་སྦེ་གནང་ཡི། རབ་གནས་རྟེན་འབྲེལ་འདི་ཁར་བློན་ཆེན་བློ་གྲོས་ཚེ་རིང་དང་རྒྱལ་ཡོངས་ཚོགས་སྡེ་གི་ཁྲི་འཛིན་དེ་ལས་ཁྲིམས་སྤྱི་བློན་པོ་དང་གཞུང་གི་ཆེ་མཐོའི་དཔོན་ཁག་ཚུ་གིས་གྲལ་ཁར་གཏོགས་ཡོདཔ་ཨིན། ཐོག་གཅིག་འབད་མི་རང་ལུགས་བཟོ་བཀོད་ཀྱི་མི་འཁྲུགས་ལྷ་ཁང་འདི་ཁུ་རུ་ཐང་ལུ་བཞེངས་ཏེ་སྦེ་ཡོདཔ་ཨིན་མས། དེ་ཡང་མ་དངུལ་ཚུ་ཡུམ་འཕྲིན་ལས་ཆོས་སྒྲོན་གྱིས་གནང་སྟེ་བཞེངས་ཡོདཔ་ད་ལྷ་ཁང་འདི་ནང་ལུ་རྒྱལ་བ་མི་འཁྲུགས་པའི་གི་ནང་རྟེན་ཚུ་ཡོདཔ་ཨིན་མས། ལྷ་ཁང་འདི་བཞེངས་ཚར་ས་ལུ་ལོ་གཉིས་དེ་ཅིག་གི་རྩིས་འགོར་ནུག། ད་ལས་ཕར་ལྷ་ཁང་འདི་གཤིན་པོའི་དགེ་རྩ་སྒྲུབ་ས་གི་མི་སྡེ་ཞབས་ཏོག་ལྟེ་བ་ཅིག་སྦེ་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་ཆོས་དབྱངས་རྡོ་རྗེ་གི་སྙན་ཞུ་འདི་ཚེ་དབང་གིས་སྦེ་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་ཕུན་ཚོགས་ཐང་རྒེད་འོག་དུང་དཀར་གླིང་སྤྱི་འོག་ནང་ལུ་གློག་མེའི་ཀཝ་དང་ཏེ་གློག་ཐག་ཚུ་ཉེན་ཁ་ཅན་སྦེ་སྤྲིང་སྟེ་ཡོདཔ་ལས་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་པས། ཏེ་མི་ཚུ་གིས་འབད་བ་ཅིན་རླུང་མ་འཕུ་བའི་སྐབས་གློག་ཐག་ཚུ་རྡོག་མ་ཤིང་གུ་རེག་སྟེ་མེ་འཛིནམ་ཚུ་བཏོན་དོ་ཡོདཔ་ལས་མི་ཚུ་ལུ་ཉེན་ཁ་འདུག་ཟེར་བཤད་ཅི། དེ་འབདཝ་ལས་འབྲུག་གློག་མེ་ལས་འཛིན་གྱིས་གློག་མེའི་ཀཝ་དང་ཏེ་གློག་ཐག་ཚུ་ས་གནས་གཞན་ཁ་ལས་སྤྲིང་དགོཔ་འདུག་ཟེར་ཨིན་པས། ལོ་20དེ་ཅིག་གི་ཧེ་མ་གདུང་མ་གི་ཤིང་ཚུ་ཆུང་ཀུ་སྦེ་སྡོད་ཡོདཔ་ལས་པདྨ་གཡང་སྐྱིད་དང་ཁོ་གི་ཁྱིམ་ཚང་ཚུ་གིས་གློག་མེའི་ཀཝ་དང་གློག་ཐག་ཚུ་ལས་ཉེན་ཁ་དེ་ཅིག་ཐོན་ནི་ཨིནམ་ཧ་མ་གོ་བས། ད་རེས་གདུང་མ་གི་ཤིང་ཚུ་གློག་མེའི་ཀཝ་བ་རིངམ་ཐལ་ཏེ་ཡོདཔ་ལས་མེ་རྐྱེན་འབྱུང་ནིའི་ཉེན་ཁ་དང་གདུང་མ་གཏོར་བའི་སྐབས་ལུ་མི་ཚུ་ལུ་གནོད་ནིའི་ཉེན་ཁ་ཡང་ཡོདཔ་ཨིན་མས། མི་ཚུ་གིས་འབྲུག་གློག་མེ་ལས་འཛིན་ལུ་གློག་མེའི་ཀཝ་དང་གློག་ཐག་ཚུ་ས་གནས་གཞན་ཁ་ལུ་སྤོ་དགོ་པའི་ཞུ་ཡིག་ཚར་ལེ་ཤ་ཅིག་ར་བཙུགས་ནུག། ཌེ་སི་མལ་50བ་དེ་གི་འོ་ནང་ག་ཐ། ས་ཆ་འདི་ཌེ་སི་མལ་50ཨིན། ཏེ་འདི་ཁར་གློག་མེ་གི་ཀཝ་ཅིག་ཡོད། རྡོག་མ་གི་ཤིང་ཚུ་གློག་མེ་གི་ཀཝ་རིང་ནི་འདི་གིས་སྟབས་མི་བདེ། ཏེ་རླུང་མ་འཕུཝ་ད་རྡོག་མ་གི་ཤིང་ཚུ་འགྱེལ་ཏེ་ཏེ་ཀཝ་ཚུ་མེདཔ་བཏང་ནི་དང་ཏེ་མི་ལུ་ཡང་ཉེན་ཁ་གནམ་མེད་ས་མེད་འདུག། གནམ་བྱཱར་འདི་ཧེང་སྐལ་ར་སྟབས་མི་བདེ། རྡོག་མ་གི་ཤིང་ཚུ་རིངམ་འབདཝ་ལས་འགྱེལ་ཏེ་གློག་ཐག་གུ་རེག་མི་ཚུ་ལུ་གློག་རྒྱུན་ཕོག་ནི་གི་ཉེན་ཁ་འདུག། ཧེ་མ་གློག་མེ་བཙུགས་པའི་གི་སྐབས་དེ་བཟུམ་མའི་གི་སྟབས་མ་བདེཝ་ཐོན་ནི་ཨིནམ་ཧ་མ་གོ། ངེ་གི་ཚ་གྱང་ཆེ་ཤོས་འདི་ར་ཏེ་ཆརཔ་རྐྱབ་རླུང་མ་འཕུ་བའི་སྐབས་གློག་མེའི་ཀཝ་དང་གློག་ཐག་ཚུ་གིས་མི་དང་རྒྱུ་དངོས་ཚུ་ལུ་གནོདཔ་མི་རྐྱབ་ག་ཟེར་ཨིན། བསམ་གྲུབ་ལྗོངས་མཁར་ལུ་ཡོད་པའི་འབྲུག་གློག་མེ་ལས་འཛིན་གྱི་འགོ་དཔོན་ཚུ་གིས་སླབ་མིའི་ནང་གློག་མེའི་ཀཝ་དང་གློག་ཐག་ཚུ་ས་གནས་གཞན་ཁ་ལས་སྤྲིང་ནིའི་འཆར་གཞི་ཡོད་རུང་ནད་ཡམས་འདི་གིས་ནཱ་ལུས་སོ་ཡི་ཟེར་ཨིན་མས། ཨིན་རུང་ལཱ་ཚུ་ཁག་འབགཔ་ཅིག་ལུ་སྤྲོད་དེ་ཡོདཔ་ལས་མགྱོགས་པ་ར་འགོ་བཙུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་རིན་ཆེན་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་པའི་ཀ་ར་ཏི་སྡེ་ཚན་གྱིས་ཏེ་ཁ་ཙ་ཁ་ཉིནམ་ཤྲི་ལངྐ་ལུ་འགོ་འདྲེན་འཐབ་ཡོད་མི་ལྷོ་ཨེ་ཤི་ཡན་ཀ་ར་ཏི་འགྲན་བསྡུར་གྱི་ནང་ལས་ལི་གི་རྟགས་མ་གསུམ་ཐོབ་ནུག། ཏེ་ཚེ་རིང་ཕུན་ཚོགས་ཀྱིས་མཐའ་དཔྱད་འོག་མའི་ནང་ལུ་ཏེ་པ་ཀི་སི་ཐན་ལས་ཕམ་ཡོདཔ་ད་གཞན་མི་རྟགས་མ་གཉིསཔོ་འདི་ཏེ་པདྨ་རྡོ་རྗེ་གིས་དབྱེ་ཁག་གཉིས་ཀྱི་ནང་ལུ་དོ་འགྲན་འབད་དེ་ཐོབ་ནུག། འགྲན་བསྡུར་འདི་ནང་འབྲུག་དང་རྒྱ་གར་དེ་བཟུམ་སྦེ་ཤྲི་ལངྐ་དང་པ་ཀི་སི་ཐན་དེ་ལས་བང་ལ་དེཤ་ལས་ཏེ་ཀ་ར་ཏི་རྐྱབ་མི་200དེ་ཅིག་གིས་གྲལ་ཁར་གཏོགས་ཡོདཔ་ཨིན་མས། གནས་ཚུལ་གཙོ་དོན་ཚུ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ཉིམ་ཤར་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ཏེ་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་10པའི་ཚེས་9གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་བཟུམ་སྦེ་གནངས་ཚེ་རང་ཟླ་10པའི་ཚེས་10ཆད་པའི་ཚེས་11ཏེ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་དང་གསོན་གཤིན་གྱི་མོ་རྩིས་བཏབ་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་ཏེ་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་དང་ལས་རིམ་གྱི་ནང་ལུ་རྒྱལ་ཁབ་ནང་ལུ་ཏེ་རོ་ཁྱི་འཁྱུ་ནད་བཀག་ཐབས་དང་དེ་བཟུམ་སྦེ་རོ་ཁྱིའི་གྱངས་ཁ་ཏེ་ཚད་འཛིན་འབད་ནི་གི་དོན་ལུ་ཏེ་ཐབས་ལམ་ཚུ་ག་དེ་སྦེ་ར་སྟོན་དོ་ཡོདཔ་ཨིན་ན་གི་སྐོར་ལས་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་འོང་ཟེར་ཞུ་ནི། བཀའ་དྲིན་ཆེ། ང་བཅས་ར་འབྲུག་མི་བསོད་ནམས་སྤྱི་མཐུན་ལས་གྲུབ་པའི་ཡིད་བཞིན་གྱི་ནོར་བུ་མགུ་ཏོ་གི་ཕམ་དཔག་བསམ་རེ་བའི་སྡོང་པོ་མི་དབང་མངའ་བདག་རིན་པོ་ཆེའི་ཞབས་ལས་འཕྲལ་ཁམས་ཅིག་ཁར་སྤྱི་ཚོགས་ནང་ལུ་བཀའ་སློབ་གསེར་གྱི་ཐིགས་པ་གནང་མི་ནང་ང་བཅས་རའི་རྒྱལ་ཁབ་འདི་སྤྱི་དང་མ་འདྲ་མི་འདི་ཡང་གུ་རུ་རིན་པོ་ཆེ་དང་ཞབས་དྲུང་རིན་པོ་ཆེ་རྣམ་གཉིས་ཀྱིས་བྱིན་གྱིས་བརླབས་པའི་གནས་རྩ་ཅན་ཅིག་ཨིནམ་ལས་འབྲུག་པའི་མི་སེར་ཚུ་གཞན་དང་མ་འདྲཝ་སྦེ་སྡོད་དགོ་པ་ཅིན་འབད་བརྩོན་ཚུ་ཡང་ཁྱད་དུ་འཕགསཔ་སྦེ་དགོ་ཟེར་གསུངས་གནང་ཡི། དེ་མ་ཚད་འབྲུག་རྒྱལ་ཁབ་འདི་རོགས་རྒྱལ་ཁབ་སྦོམ་གཉིས་ཀྱི་བར་ན་ཆགས་ཏེ་ཡོདཔ་ད་གནས་སྟངས་འགྱུར་འགྱོ་བའི་དུས་ཚོད་འདི་ཁར་འབྲུག་རྒྱལ་ཁབ་འདི་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་གནས་དགོ་པ་ཅིན་འབྲུག་མི་ཚུ་གིས་རང་གི་རྒྱལ་ཁབ་འདི་གཞན་དང་མ་འདྲཝ་སྦེ་བཟོ་ནི་ནང་ལུ་བརྩོན་ཤུགས་ཚུ་བསྐྱེད་དགོཔ་སྦེ་གསུངས་གནང་ཡི། མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་བཞེད་དང་བསྟུན་དུས་ཅི་རྒྱལ་ཡོངས་དུས་ཆེན་གྱི་དོན་ལུ་སྒྱུ་རྩལ་འགྲན་བསྡུར་འགོ་འདྲེན་འཐབ་དོ་ཡོདཔ་ད་སྤྲོ་བ་ཡོད་མི་ཚུ་གིས་སྤྱི་དང་མ་འདྲ་བའི་རྒྱལ་ཁབ་ཟེར་མི་འདི་ག་བཟུམ་ཅིག་ཨིན་ན་རང་སོའི་བསམ་བློ་ཚུ་སྒྱུ་རྩལ་གྱི་ཐོག་ལུ་བཀོད་ནི་གི་གོ་སྐབས་ཡོད་ཟེར་ཨིན་མས། སྒྱུ་རྩལ་འགྲན་བསྡུར་ནང་ལུ་དྲག་ཤོས་ཐོབ་མི་10གྱི་སྒྱུ་རྩལ་ཚུ་DHI ཨི་ནོ་ཊེཀ་གི་རྒྱབ་སྐྱོར་གྱི་ཐོག་ལས་ནོན་ཕན་ཇི་བཱལ་ཊོ་ཀན་ལུ་འགྱུར་ནི་ཨིནམ་མ་ཚད་སྒྱུ་རྩལ་མཁནམ་ཚུ་ལུ་ཤུལ་ལས་ཡང་རྒྱབ་སྐྱོར་ཐོབ་ནི་ནང་ལྷན་ཐབས་འབྱུང་འོང་ཟེར་ཨིན་མས། དེ་འབདཝ་ལས་བཅའ་མར་གཏོགས་མི་ཚུ་གིས་རང་སོའི་སྒྱུ་རྩལ་ཚུ་གློག་འཕྲིན་ཁ་བྱང་art@nd.bt ནང་ལུ་སྤྱི་ཟླ་12པའི་སྤྱི་ཚེས་ 25གི་ནང་འཁོད་གཏང་དགོ་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་ཧེ་མ་གི་གནས་སྐོར་ཁག་ཡོད་པའི་གི་ཉམས་མྱོང་དང་འཁྲིལ་ཏེ་གིས་སྦེ་དོ་རུང་ཉིནམ་18ཀྱི་རིང་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་གི་གནས་ཁག་སོ་སོ་ཚུ་ནང་ལུ་གནས་སྐོར་འཁྱིད་ནི་དང་འབྲེལ་ཏཱ་ལའི་བླ་མ་གི་བྱང་ཆུབ་སེམས་འགྲེལ་གྱི་སྒོ་ལས་ཆོས་བཤད་གནང་ས་དང་བོདྷ་ག་ཡ་ལུ་སྒྲོལ་མ་21གི་དབང་གནང་ས་ལུ་འཁྱིད་ནི་གི་ལས་རིམ་ཡོདཔ་ད་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཡོདཔ་ལས་བྱོན་ནི་གི་ཐུགས་འདོད་རེ་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་བཟོ་རིག་འགོ་དཔོན་གོངམ་ཅིག་གི་ས་སྟོང་ཡོད་ཟེར་མི་ཁ་ཚིག་འགན་ལེན་དང་གོ་གནས་ས་གོ་ཚུ་གི་སྐོར་ལས་འབྲུག་རྒྱལ་འཛིན་གཙུག་ལག་སློབ་སྡེ་ཡི་ཡོངས་འབྲེལ་ནང་ལུ་འཁོད་དེ་ཡོད་ཟེར་མི་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་སྤྱི་ཟླ་12པའི་གི་སྤྱི་ཚེས་13ཕྱི་རུ་ཆུ་ཚོད་5གི་ནང་འཁོད་ཡོངས་འབྲེལ་འཆར་སྒོ་http://ims.rub.edu.bt གི་ནང་ལུ་གཏང་དགོ་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་336523གྱི་ཐོག་ལས་འབྲེལ་བ་འཐབ་གནང་ཟེར་མས། ཅེ་ཅེ། ང་བཅས་གཉིས་ཨེཌ་ཝེན་ཅར་ནང་འགྱོ་ད། འགྱོ་ནི་ཨ་རྒས། This is how our solar system looks like. ང་བཅས་སོ་ལར་སིས་ཊམ་ནང་འགྱོ་གེ་སྨོ། འགྱོ་གེ། Revolving around the sun. གནམ་སྟོང་མི་བུ་ལུ་ང་བཅས་ཉིམ་འདི་འོད་དང་དྲོད་ཆེ་བ་ལུ་སྨོ་ཤིག། དེ་ལས་ང་བཅས་ར་པ་ལེ་ནེཊསི་ཡོད་མི་ནི་ཨ་རྟག་ར་ཉིམ་སྐོར་རྐྱབ་རྐྱབ་ས་འདི་འོང་། ཁྱོད་ཀྱིས་ཤེས་ག། ལོ་ས་ཡ་ས་ཡ་གི་ཧེ་མ་ལུ་ང་བཅས་འཛམ་བུ་གླིང་ནང་ཌའི་ནོ་སོར་སྡོད་སྡོདཔ་ཨིན། ཅི་ཅི་ཨ་ཕ་ད་ཌའི་ནོ་སོར་ད་ཌའི་ནོ་སོར། འདྲོག་མི་དགོ་འདྲོག་མི་དགོ། ད་འབདན་ང་བཅས་གནམ་གྲུ་ནང་འགྱོ་གེ་སྨོ། བཏུབ་པ་གེ། ཨ་ནི་གནམ་གྲུ་འདི་འགོ་དང་པ་ག་གིས་བཟོ་བཟོཝ་ཨིན་ན་ཤེས་ག། མི་ཤེས་ཨ་རྒས། རའིཊ་བྷ་ར་དར་ཟེར་མི་འདི་གིས་བཟོ་བཟོཝ་མས། ཨིན་ན་ཨ་རྒས། ཡ་ག་ཅི་འབད་ཨ་རྒས། མར་ཁུ་རྫོགས་སོ་ནུག། དེ་འབདཝ་ད་འདྲོག་མི་དགོ་ཨ་རྒས་ཡོད་པ། པ་ཨ་རྒས་ད་རིས་གནམ་མེད་ས་མེད་སྤྲོ་བ་ཐོན། ཨིན་ན་དེ་སྤྲོ་བ་ཐོན་ཏེ་ནངས་པ་ང་བཅས་གཉིས་རེལ་ནང་འགྱོ་གེ་བཏུབ་ག། བཏུབ་ཨ་རྒས། ཉིན་ལྟར་བཞིན་དུ་དགའ་སྤྲོ་དང་བཅས་པའི་སྒོ་ལས་མི་ཚེ་ནང་ཕན་ཐོགས་པའི་ཡོན་ཏན་ལྷབ་སྦྱང་འབད་ནི་འདི་རྒྱང་མཐོང་གསུམ་པ་ལས་ཐོབ་ཚུགསཔ་ཨིན། ཡོན་ཏན་གསརཔ་སྦྱང་བརྩོན་འབད་ནི། ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ། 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 ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་རྒྱལ་ཡོངས་ཀྱི་གནས་ཚད་ནང་ལུ་ཏེ་རྒྱལ་ཡོངས་རོ་ཁྱི་གྲངས་རྩིས་འཛིན་སྐྱོང་དང་དེ་ལས་ང་བཅས་ར་ཏེ་འཆོལ་ནད་བཀག་འཛིན་ལས་རིམ་འདི་ཚུ་ཏེ་འགོ་འདྲེན་འཐབ་པའི་སྒང་ར་ཡོད་པ་ལས་བརྟེན་ཏེ་གིས་སྦེ་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ད་རིས་ཏེ་ང་བཅས་ར་རྒྱལ་ཁབ་ནང་ལུ་ཏེ་ཁོང་གི་ཁ་ཐུག་ལས་ཏེ་ང་བཅས་ར་རོ་ཁྱི་གྱངས་ཁ་འཛིན་སྐྱོང་གི་ལས་རིམ་འདི་ཚུ་ཏེ་ག་དེ་སྦེ་ར་འགོ་འདྲེན་འཐབ་སྟེ་གིས་སྦེ་གནས་ཚད་ག་དེམ་ཅིག་ཁར་ལུ་ལྷོད་ཅི་ག་ཏེ་ང་བཅས་ཀྱིས་ནཱ་ལས་མར་ཏེ་ལས་རིམ་འདི་ཚུ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ཀྱི་ལས་རིམ་ནང་ལུ་ཏེ་བཅའ་མར་གཏོགས་གནང་མི་འདི་ཏེ་ད་རིས་ང་བཅས་ར་རོ་ཁྱི་གྱངས་ཁ་འཛིན་སྐྱོང་གི་ལས་རིམ་གྱི་སྡེ་ཚན་ནང་ལས་སྦེ་ཏེ་སྒོ་ནོར་གྱི་དྲུང་འཚོ་ཏེ་ཀུན་ལེགས་རྡོ་རྗེ་ནཱ་ལུ་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་དྲི་བ་ཟེར་རུང་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་རྒྱལ་ཡོངས་ཀྱི་གནས་ཚད་ནང་ལུ་ད་འདི་ཚུ་ང་བཅས་ར་ཏེ་གྲངས་རྩིས་ཀྱི་འཛིན་སྐྱོང་དང་དེ་ལས་འཆོལ་ནད་ཀྱི་ཏེ་འདི་ཚུ་གི་ལས་རིམ་འདི་ཚུ་ནཱ་བུ་གིས་འགོ་འདྲེན་འཐབ་སྟེ་འབད་འབདཝ་ད་ལུ་དང་པ་དང་པ་ར་ལས་རིམ་འདི་ཚུ་ཏེ་ག་དེ་སྦེ་འགོ་བཙུགས་གནང་ཡི་ག་ཏེ་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། རོ་ཁྱི་གི་དཀའ་ངལ་འདི་ཏེ་ག་གིས་མཁྱེན་མས་ལགས། ལགས། ག་ཅི་ར་ཡོདཔ་ཨིན་ན་ཏེ་ང་གིས་ལོགས་སུ་སྦེ་ཞུ་དགོཔ་མིན་ནུག་ཟེར་ཞུ་ནི། ཨ་ནི་འབད་ནི་འདི་ང་བཅས་རའི་རྒྱལ་ཁབ་ནང་རོ་ཁྱི་གི་གྱངས་ཁ་འདི་ལོ་གཅིག་འོག་ལོ་གཅིག་ཡར་འཛེགས་འགྱོ་ནི་འདི་གིས་ལགས། མ་གཞི་ང་བཅས་རའི་གི་སྒོ་ནོར་ལས་ཁུངས་ནང་ལས་ཏེ་ང་བཅས་ལས་རིམ་བརྩམས་ཏེ་ར་ཡོད་ཟེར་ཞུ་ནི་ལགས། ད་ལས་རིམ་འདི་ཏེ་ཅིག་ང་བཅས་འབད་བ་ཅིན་དབྱིན་ལོ་1980ལས་འགོ་བཙུགས་ཏེ་ང་བཅས་ལས་རིམ་འདི་འབད་དེ་ནུག་ཟེར། ཨིན་རུང་ཏེ་འདི་ནང་ལུ་ང་བཅས་དཀའ་ངལ་སྦོམ་ཤོས་འདི་ར་ག་ཅི་ཐོན་ནུག་ཟེར་བ་ཅིན་ཏེ་མི་སྟོབས་ལས་བརྟེན་ཏེ་དཀའ་ངལ་ཐོན་ཏེ་ཏེ་ང་བཅས་ཀྱིས་སྦོམ་སྦེ་འབད་མ་ཚུགས་པར་ཏེ་ཆུང་ཀུ་རེ་རྫོང་ཁག་རང་རང་སོ་སོ་ནང་ཆུང་ཀུ་རེ་ཆུང་ཀུ་རེ་འབད་ནི་འདི་གིས་ཏེ་ལྷག་འཕྲོ་ལུས་མི་ཚུ་གིས་ཆུང་ཀུ་ཚར་ཡི་ར་འགྱོ་ཞིན་ན་ཏེ་གྱངས་ཁ་འདི་ཡར་མར་ཕབ་ནི་གི་ཏེ་འབད་ར་མ་ཚུགས་ནུག་ཟེར་ཞུ་ནི་ལགས། ཨ་ནི་ལས་བརྟེན་ཏེ་ཏེ་ད་ང་བཅས་ཀྱི་ད་རེས་ཀྱི་ལས་རིམ་འདི་འབད་བ་ཅིན་ཏེ་ང་བཅས་རྒྱལ་ཡོངས་སྦེ་ལགས། རྫོང་ཁག་20འདི་སྟབས་གཅིག་ལུ་སྦེ་ང་བཅས་ཀྱི་རོ་ཁྱི་ཡོད་རུང་ཡོད་ཚད་ཅིག་འདི་ང་བཅས་ཀྱིས་གཤག་བཅོས་འབད་སྨན་ཁབ་འདི་རྐྱབ་ནི་གི་ལས་རིམ་བརྩམས་ཡི་ཟེར་ཞུ་ནི་ལགས། ཏེ་འདི་ནང་ལས་ཏེ་མི་སྟོབས་ཀྱི་དཀའ་ངལ་འདི་ཏེ་ང་བཅས་རའི་གི་བདེ་སྲུང་གི་ཡིག་ཚང་ནང་ལས་སྦེ་ང་བཅས་མཉམ་འབྲེལ་སྦེ་ལགས། སྒོ་ནོར་ལས་ཁུངས་ར་བདེ་སྲུང་གཉིས་མཉམ་འབྲེལ་སྦེ་ལག་ལེན་འཐབ་དོ་ཟེར་ཞུ་ནི་ལགས། ད་མི་སྟོབས་ཀྱི་ཧོང་ཏོ་ལས་རུང་ང་བཅས་ར་བདེ་སྲུངཔ་ག་ཏེ་ཅིག་དགོ་རུང་བདེ་སྲུང་ཨོ་ཕིས་ནང་ལས་བཏོན། ཏེ་ང་བཅས་རའི་གི་ནཱ་ཊེཀ་ནི་ཀཱལ་ད་གཤག་བཅོས་འབད་མི་གི་ཚུ་ང་བཅས་རའི་གི་སྒོ་ནོར་ལས་ཁུངས་ནང་ཏེ་ལངམ་སྦེ་ར་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ལས་རིམ་འདི་བརྩམ་ད་ལུ་ཏེ་ཁོང་ལུ་སྦྱོང་བརྡར་ཅིག་བྱིན་དགོཔ་ཐོན་ཡི་ཟེར་ཞུ་ནི་ལགས། བདེ་སྲུངཔ་ཨིན་རུང་འདྲ་ང་བཅས་རའི་སྒོ་ནོར་ནང་ལས་རོགས་སྒོ་ནོར་ལས་རོགསཔ་ཚུ་ཨིན་རུང་འདྲ་ནི་ལུ་སྦྱོང་བརྡར་བྱིན་ཡི་ལགས། ཏེ་ཨ་ནི་ང་བཅས་ལས་རིམ་འདི་དབྱིན་ཟླ་དགུ་པའི་གི་2021ལས་འགོ་བཙུགས་ཡི་ཟེར་ཞུ་གེ་ལགས། ད་ནི་ག་ཏེ་ལས་འགོ་བཙུགས་ཟེར་བ་ཅིན་ཏེ་དང་པ་ར་ང་བཅས་ར་ཐིམ་ཕུག་ལས་འགོ་བཙུགས་ཡི་ཟེར་ཞུ་ནི་ལགས། ད་ཨ་ནཱ་གི་སྦྱོང་བརྡར་གྱི་ལས་རིམ་འདི་ཏེ་བདེ་སྲུངཔ་གིས་འབད་བ་ཅིན་ཁོང་གི་འགན་ཁག་འདི་ངོ་མ་འདི་ར་རོ་ཁྱི་བཟུང་ནི་གི་གཅིག། གཉིས་པ་ཟེར་རོ་ཁྱི་ཕར་ཚུར་བསྐྱལ་ནི་གི་གཉིས། གསུམ་པ་ཟེརཝ་ད་རོ་ཁྱི་ཕར་གཤག་བཅོས་འབད་ཞིན་ན་བདག་འཛིན་འཐབ་བཞེས་སྒོ་བྱིན་ནི་གི། ཏེ་བཞི་པ་ཟེརཝ་ད་ལོག་སྟེ་ར་ཕར་ས་གོ་ནང་བཏང་མ་འགྱོ་ནི་ཨ་ནི་ཚུ་ཁོང་ལུ་ཕོགཔ་མས་ཟེར་ཞུ་ནི་ལགས། ཨ་ནི་གི་ལས་རིམ་ཅིག་ང་བཅས་ཀྱིས་སྦྱོང་བརྡར་བྱིན་ཡི་ལགས། ཨིན་རུང་སྦྱོང་བརྡར་འདི་ཏེ་ང་བཅས་རའི་གི་ནད་ཡམས་ཀོ་བིཌ་ལས་བརྟེན་ཏེ་ཏེ་སྦྱོང་བརྡར་འདི་ང་བཅས་ཀྱིས་མཐའ་འཁྱོལ་ཅན་ཅིག་སྦེ་འགྱོ་མ་ཚུགས་ཟེར་ཞུ་ནི་ལགས། ག་སྨོ་ཟེར་བ་ཅིན་ཏེ་2022ཀྱི་དབྱིན་ཟླ་དང་པའི་ནང་ཕར་དབང་འདུས་ལུ་ཀོ་བིཌ་ཐོན་ཞིན་ན་ཏེ་ནི་ང་བཅས་ལུ་གནམ་མེད་ས་མེད་ཐོ་ཕོག་ཡི། ཨིན་རུང་ཏེ་ང་བཅས་ཀྱིས་ཨ་ནེ་སྦེ་མ་བཞག་ཟེར་ཞུ་ནི་ལགས། ང་བཅས་རའི་གི་རྒྱལ་ཡོངས་ཀྱི་ཕར་འགོ་ར་ང་ ང་བཅས་ར་གི་རྫོང་ཁག་20ནང་སྟབས་གཅིག་སྦེ་འབད་ཡི་ལགས། ད་རེས་ཀྱི་གནས་སྟངས་ནང་ལུ་བཟུམ་ཅིག་འབད་བ་ཅིན་ཏེ་ག་ཏེ་ལུ་ལྷོད་དེ་ཡོད་ལགས། ད་གནས་ཚད་ཅིག་ལགས། ད་རྒྱལ་ཡོངས་ཀྱི་ནང་ལུ་གནས་ཚད་སྦེ་ར་གཟིགས། ཏེ་འདི་ཚུ་རྫོང་ཁག་20འདི་ཚུ་ཡང་གཅིག་ཁར་སྦེ་ར་སྟབས་གཅིག་གུ་སྦེ་ཡང་རྫོང་ཁག་ད་ང་བཅས་ར་གི་ཕེསི་ཝའིསི་ལགས། ད་གོ་རིམ་བཞིན་དུ་སྦེ་ཏེ་གོ་རིམ་གོ་རིམ་སྦེ་གནང་དོ་ག། འདི་ཚུ་ག་དེ་སྦེ་ལགས་གནས་སྟངས་ཅིག་ད་ལྟོ་གི་ཅིག། ལགས་ལགས། ནད་ཡམས་ཀོ་བིཌ་ལས་བརྟེན་ཏེ་སྦེ་ང་བཅས་ཀྱིས་ཕེསི་གཉིས་སྦེ་འབད་དགོཔ་བྱུང་ཡི་ཟེར་ཞུ་ནི་ལགས། ནི་ཁོ་ང་བཅས་འབད་བ་ཅིན་ནད་ཡམས་ཐོན་སའི་གི་ས་གོ་དང་ཉེན་ཁ་ཅན་གྱི་ས་གོ་ནི་ལུ་རེཌ་རྫོང་ཁག་ཟེར་སླབ་མས་ལགས། ཏེ་གི་རིན་རྫོང་ཁག་ཟེར། ཧེ་མ་ར་གི་རིན་ནང་སྦེ་བདུན་ཕྲག་གཉིས། དེ་ལས་རེཌ་ནང་སྦེ་ཏེ་ད་ལྟོ་སོ་སོ་ཧང་ད་ལྟོ་སོ་སོ་ང་བཅས་ཀྱིས་གྲུབ་འབྲས་ག་དེ་ཅིག་འབད་ནི་ཟེར་བ་ཅིན་གཤག་བཅོས་འབདཝ་ར་ལགས། ཡོདཔ་ཅིག་56,500ལྷག་སོང་ནུག་ལགས། ད་ཨ་ནཱ་ལས་བརྒྱ་ཆ་9ཟེར་མི་ནི་ང་བཅས་རའི་གི་སྦྱིན་བདག་ཡོད་མི་ལགས། རོགས་ཆེ་མས་ལགས། ཏེ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་91འདི་ཏེ་ཅང་འཆམ་སྡོད་མི་ལགས། ཨ་ནི་ཅིག་མས་ཟེར་ཞུ་ནི་ལགས། ད་ང་བཅས་རའི་གི་སྦྱིན་བདག་ཡོད་མི་ཚུ་ང་བཅས་ཀྱི་ད་ལས་རིམ་ནང་ཨ་ནི་ཡོད་པས་ལགས། ཨིན་ཅི་མིན་ཅི་ཐོ་བཀོད་རྐྱབ་དགོ་པས་ལགས། ལགས། ཐོ་བཀོད་རྐྱབ། ཨ་ནི་ཞུ་དགོ་པས་ལགས། ད་ད་ལྟོ་ནཱ་གི་ཨོང་ལགས་གསུངས་མི་ད་ང་བཅས་ར་ད་པེཊ་ཌོག་ཟེར་སླབ་ཨིན་མས་ལགས། ད་ཅི་ཅིག་ཕང་ཕང་སྦེ་བཞག་པའི་གི་སེམས་ཅན་བཟུམ་ཅིག་སྦེ་ད་ང་བཅས་ར་ཁྱིམ་ནང་ན་ར་ཏེ་གཅིག་ཁར་སྦེ་ར་བཞག། ཏེ་ཨ་ནི་ཚུ་གི་སྐོར་ལས་ཅིག་ཞུ་དགོ་པས། ད་ཨ་ནི་འབདཝ་ད་ལུ་འདི་ཚུ་ཡང་ང་བཅས་ར་གི་ད་རེས་ཏེ་རོགས་ཆེ་གི་གྱངས་ཁ་ནང་ལུ་ག་ར་ཚུདཔ་སྦེ་ཡོད་ག། མི་གིས་འདི་ནང་ལུ་ཏེ་ལ་ལུ་གིས་ཏེ་རང་གི་ཁྱིམ་ནང་ལུ་ཅིག་ཅིག་ཕང་ཕང་སྦེ་ར་བཞག་པའི་གི་སེམས་ཅན་འདི་ཚུ་ཏེ་ལ་ལུ་གིས་བདག་འཛིན་ལེགས་ཤོམ་སྦེ་ལ་ལུ་གིས་བདག་འཛིན་མ་འབད་འབདཝ་ད་ལུ་འདི་ཚུ་ཡང་ཏེ་ང་བཅས་ར་གི་ཏེ་གནས་སྟངས་ཁྲིམས་ལུགས་རེ་འབད་རུང་ཏེ་ཁྲིམས་ལུགས་རེ་ག་དེ་སྦེ་བརྩམས་ཏེ་སྦེ་ཡོད་ག། ག་དེ་སྦེ་བདག་འཛིན་འབད་དགོ་ག། སྨན་བཅོས་འདི་ཚུ་ག་དེ་སྦེ་འབད་དགོ་ག། གཤག་བཅོས་འབད་དགོཔ་ག་དེ་སྦེ་ག། སྨན་ཁབ་འདི་ཚུ་བཙུགས་དགོཔ་ག་དེ་སྦེ་ག། འདི་ཚུ་ཡང་གོ་བ་དང་འདི་ཚུ་མ་པ་མ་འབདཝ་འདི་མེན་ལགས། འབདཝ་འབད་ས་ར་མེན། ཨིན་རུང་ད་རེས་ད་ང་བཅས་ར་གི་དམིགས་བསལ་དུ་ད་མི་སེར་ཆ་ཁྱབ་ཀྱིས་ཧ་གོ་ནི་གི་དོན་ལས་འདི་ཚུ་ག་དེ་སྦེ་ཡོདཔ་ཨིན་ན་ཅིག་ལགས། ལགས། ད་ང་བཅས་རའི་གཅེས་པའི་རོགས་ཆེ་ཟེར་སླབ་རུང་འདྲ། ཏེ་སྦྱིན་བདག་ཡོད་པའི་རོགས་ཆེ་ཨིན་རུང་འདྲ། ཨ་ནི་འདི་ང་བཅས་ཀྱི་ང་བཅས་ཁྲིམས་ལུགས་ར་འཁྲིལཝ་ད་ཨིན་ཅི་མིན་ཅི་ཐོ་བཀོད་རྐྱབ་དགོ་པས་ལགས། ད་ཨིང་སྐད་ནང་འབད་བ་ཅིན་རེ་ཇིས་ཊེ་ཤཱན་ཟེར་མས་ལགས། ཏེ་ཨ་ནི་ལས་ངོ་རྟགས་ཅིག་བཀལ་དགོ་པས་ལགས། ད་ངོ་རྟགས་འདི་ང་བཅས་ཀྱི་ད་ཨ་ནི་ཨིང་སྐད་ནང་འབད་བ་ཅིན་མའི་ཀོ་རོ་ཅིཔ་ཟེར། ལགས། ད་མའི་ཀོ་རོ་ཅིཔ་ནང་ཨ་ནི་ནམ་བར་ཅིག་ཡོད་པས་ལགས། ད་ཨང་གྲངས་15འབད་མི་ཅིག། ལགས། ཨ་ནི་ཨིན་ཅི་མིན་ཅི་བཙུགས་དགོ་པས་ལགས། ད་ཨ་ནི་བཙུགས་དགོཔ་ལས་ཨ་ནི་འདི་ང་བཅས་ཀྱི་ཀམ་པིའུ་ཊར་ནང་ང་བཅས་ཐོ་བཞག་བཏུབ་ལགས། ད་ཨ་ནི་ནམ་བར་འདི་ར་འཁྲིལ་དགོཔ་ལས་རོགས་ཆེ་འདི་ག་ཨིན་ན་མིང་ག་ཅི་ཨིན་ན་ཕོ་མོ་ག་ཅི་ཨིན་ན་སྦྱིན་བདག་ག་ཨིན་ན་སྦྱིན་བདག་གི་བརྒྱུད་འཕྲིན་པུ་ར་ཚངམ་སྦེ་སྡོད་འོང་ལགས། ད་ཨ་ནི་འབདཝ་ད་ད་ལྟོ་སོང་སོང་ང་བཅས་རའི་གི་རྫོང་ཁག་20ནང་ལགས། བསྡོམས་ཏེ་ཡོདཔ་ཅིག་ང་བཅས་ཀྱིས་ཐོ་བཀོད་རྐྱབ་རྐྱབ་ཏེ་19,393ཡར་སོང་ནུག་ཟེར་ཞུ་ནི་ལགས། ལགས། ནི་ཁ་ཙ་སོང་སོང་གི་ཨིན་ལགས། ལགས། ད་ལས་ཕར་ཨ་ཙི་རེ་ད་རུང་རྐྱབ་སྟེ་ར་སྡོད་འོང་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ང་བཅས་ཀྱི་སྦྱིན་བདག་ཚུ་མཁྱེན་དགོཔ་འདི་ཁག་ག་ཅི་ཆེ་ཟེར་བ་ཅིན་རང་ལུ་རོགས་ཆེ་ཡོད་པ་ཅིན་ཨིན་ཅི་མིན་ཅི་ཐོ་བཀོད་རྐྱབ་དགོ་པས་ལགས། ཏེ་ཨ་ནི་ལས་ཨ་ནི་ངོ་རྟགས་འདི་བཀལ་དགོ་པས་ལགས། གལ་སྲིད་ནི་མ་བཀལ་བ་ཅིན་ཏེ་ནི་ང་བཅས་ཀྱི་ཅང་འཆམ་སྡོད་མི་གི་གྲངས་སུ་སྦེ་བརྩི་འོང་ལགས། ལོག་སྟེ་ལས་ག་དེམ་ཅིག་སྦེ་ང་བཅས་ཀྱིས་བཟུང་ཨ་ནི་མའི་ཀོ་རོ་ཅིཔ་འདི་མེད་པ་ཅིན་ཏེ་ཅང་ཆི་སྦེ་ར་བརྩི་འོང་ཟེར་ཞུ་ནི་ལགས། ཨ་ནི་འབདཝ་ད་ཏེ་མཁྱེན་དགོཔ་འདི་ག་ར་གིས་ཨིན་ཅི་མིན་ཅི་རང་རང་གི་རོགས་ཆེ་འདི་ཨིན་ཅི་མིན་ཅི་ཐོ་བཀོད་རྐྱབ། ཐོ་བཀོད་རྐྱབ་སྒང་ལས་ང་བཅས་ཀྱི་སྨན་ཁབ་འདི་རོགས་ཁོ་ལུ་དགོ་མི་སྨན་ཁབ་འདི་ང་བཅས་ཀྱིས་ཏིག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 ་བཙུགས་འོང་ལགས། ད་ནཱ་ང་བཅས་རའི་རྒྱལ་ཁབ་ནང་མཆོད་གནས་ཡོད་ནི་གི་སྨན་ཁབ་མཆོད་གནས་ཀྱི་སྨན་ཁབ་འདི་གནམ་མེད་ས་མེད་ཁག་ཆེ་ལགས། ཨིན་ཅི་མིན་ཅི་ཨ་ནི་རྐྱབ་དགོ་པས། ནི་ང་བཅས་རའི་གི་སེམས་ཅན་འདི་ལུ་ཁག་ཆེ་ས་ད་ང་བཅས་མི་རང་སྦྱིན་བདག་འདི་ལྟ་མ་ག་དེམ་ཅིག་སྦེ་རང་གི་རོགས་ཆེ་འདི་ཐོབ་ཆི་བ་ཅིན་རང་ཐོབ་ནི་གི་ཉེན་ཁ་སྦོམ་ཡོད་ལགས། ཨ་ནི་ཞུ་དགོ་པས་ལགས། ཁག་ཆེ་ཤོས་ཅིག་ད་ལྟོ་ནཱ་ཏེ་དྲུང་འཚོ་གིས་གསུངས་དོ་བཟུམ་སྦེ་ད་ང་བཅས་ར་ད་མཆོད་གནས་དང་འབྲེལ་བའི་གི་ད་ནད་གཞི་འདི་ད་གཙོ་བོ་མང་ཤོས་ཅིག་ད་ཅི་ང་བཅས་ར་ཕྱི་ཁ་ལུ་འགྱོ་བའི་སྒང་ལས་ཏེ་ཅང་ཆབ་སྡོད་མི་གི་རོགས་ཆེ་འདི་ཚུ་གིས་སོ་བཏབ་པ་ཅིན་འདི་ཡང་ཐོབ་ནི་གི་ཉེན་ཁ་འདུག། ད་ཅི་ང་བཅས་ར་འདི་ཨ་རྟག་ར་ཏེ་ང་བཅས་ར་གི་པེཊ་ཌོག་ལགས། ང་བཅས་ར་གཅེས་པའི་གི་སེམས་ཅན་སྦྱིན་བདག་ཡོད་པའི་གི་སེམས་ཅན་འདི་ཚུ་ཏེ་རོགས་ཆེ་འདི་ཚུ་ཁྱིམ་ནང་ན་ར་བཞག། ཏེ་ག་དེམ་ཅིག་སྦེ་སྟབས་བདེཝ་མ་བདེཝ་གི་ཤུགས་ཀྱིས་སྦེ་ཏེ་རོགས་ཆེ་ལུ་རང་གི་རྐངམ་ཅིག་འདི་ནང་ལུ་ཏེ་འདི་ཐོག་ཁ་ལུ་ཕོག། དེ་ལས་རོགས་ཆེ་གིས་ལོག་སོ་བཏབ་བྱིན་པ་ཅིན་འདི་གིས་མཆོད་གནས་ཐོབ་ནི་གི་ཉེན་ཁ་སྦོམ་འདུག་པ་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཡོདཔ་ཨིན་ན་ཅིག་ལགས། ལགས། ད་ཨ་ནི་ང་བཅས་ཀྱིས་མཆོད་གནས་འདི་བཀག་དགོ་པ་ཅིན་ཏེ་སྨན་ཁབ་འདི་ནཱ་ལག་ལེན་འཐབ་ར་འཐབ་དགོ་ཟེར་ཞུ་ནི་ལགས། ལགས། རོགས་རྒྱལ་ཁབ་ད་ལྟོ་མཆོད་གནས་མེད་མི་རྒྱལ་ཁབ་ནང་ མཆོད་གནས་འདི་བརྩམ་མི་འདི་སྨན་ཁབ་ཀྱིས་སྦེ་བརྩམ་མི་བཏང་ནུག་ལགས། ཨ་ནི་འབདཝ་ད་ང་བཅས་རའི་རྒྱལ་ཁབ་ནང་ད་ང་བཅས་རའི་རྫོང་ཁག་20ནང་མཆོད་གནས་ཡོད་ཟེར་ཞུ་ནི་མེད་ལགས། མར་ང་བཅས་རའི་ས་མཚམས་བདའ་སྟེ་རྫོང་ཁག་དགུ་ཡོད་པས་ལགས། ཨ་ནཱ་ལུ་འབད་བ་ཅིན་ཉེན་ཁ་སྦོམ་ཤོས་ར་ཨ་མ་ཨིན། ཨ་མ་ཨིན་ན་ང་བཅས་ཨིན་ཅི་མིན་ཅི་ནི་ནཱ་ང་བཅས་ལས་རིམ་བཟོ་སྟེ་ཡོད་ལགས། ད་སྤྱང་འཆམ་འདི་ར་ཅིག་འབད་བ་ཅིན་བརྒྱ་ཆ་ལས་70ར་ང་བཅས་ཁབ་རྐྱབ་ར་རྐྱབ་དགོ་ལགས། ད་པེཊ་ཌོག་ཨིན་པ་ཅིན་བརྒྱ་ཆ་ལས་100ལགས། རྐྱབ་རྐྱབ་ཚུགས་ལགས། ག་སྨོ་ཟེར་བ་ཅིན་སྦྱིན་བདག་ཡོད་ནི་འདི་གིས། ཨ་ནི་འབད་བ་ཅིན་ང་བཅས་ཀྱིས་ཨ་ནི་ཡོདཔ་ཅིག་ནཱ་ཕར་ལོ་30ཅིག་འབད་ད་པ་ཅིན་ཏེ་མཆོད་གནས་འདི་བཀག་ཚུགས་ཟེར་ཞུ་ནི་ལགས། ད་ལྟོ་ང་དཔེ་སྦེ་ཞུ་གེ་ལགས། ད་མ་བསམ་ཅིག་གཞན་ཨ་རྟག་འབད་བ་ཅིན་ཨ་ནེམ་ཅིག་ཁར་གནམ་མེད་ས་མེད་ཏེ་མཆོད་གནས་ཐོན་མི་ལགས་རོགས་ཅིག་ནང་། ད་དུས་ཅི་གི་ལོ་ནང་ང་བཅས་དབྱིན་ཟླ་གསུམ་ར་བཞི་པའི་ནང་ང་བཅས་ཀྱིས་མར་གྱི་གཤག་བཅོས་འདི་འབད། གཤག་བཅོས་འབད་ཚརཝ་ཅིག་ཁོང་ཁབ་རྐྱབ་འབད་ནི་ནི་ཧང་ད་ལྟོ་ཚུན་ཚོད་ཐོན་ར་མ་ཐོན་ཟེར་ཞུ་ནི་ལགས། ད་ཨ་ནི་འདི་སྨན་ཁབ་འདི་གིས་སྦེ་ཏེ་བཀགཔ་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ང་བཅས་རའི་གི་ནཱ་ས་མཚམས་བདའ་སྟེ་ཡོད་མི་རྫོང་ཁག་དགུ་འདི་ལགས། ཨིན་ཅི་མིན་ཅི་ང་བཅས་ཀྱིས་ཨ་ནི་མཱསི་ཌོག་ཝེག་སི་ནེ་ཤཱན་ཟེར། ད་དུས་ཅི་གཤག་བཅོས་འབད་ཁབ་རྐྱབ་སྟེ་ཡོད་ལགས། ད་སང་ཕོད་ང་བཅས་ཀྱིས་གཤག་བཅོས་འབད་མི་དགོ་ལགས། ག་སྨོ་ཟེར་མང་ཤོས་འབད་ཚར་བ་ལགས། ད་རེ་རེ་གཉིས་ཡོད་ལྷག་འཕྲོ་ཡོད་མི་འབད་བ་ཅིན་ནི་འབད་གསརཔ་འོང་མི་འབད་བ་ཅིན་འབད། ནད་པ་ཡོད་མི་ཚུ་ང་བཅས་ལས་བརྒྱ་ཆ་ལས་70འདི་ང་བཅས་ཀྱིས་ལོ་ལྟར་བཞིན་དུ་ཁབ་རྐྱབ་དགོ་ཟེར་ཞུ་ནི་ལགས། ད་ཅིག་ད་ལྟོ་ནཱ་ཏེ་དྲུང་འཚོ་གིས་གསུངས་དོ་བཟུམ་སྦེ་ད་ང་བཅས་ར་སྦྱིན་བདག་ཡོད་པའི་གི་རོ་ཁྱི་འདི་ཚུ་འདི་ད་སྦྱིན་བདག་གིས་བདག་འཛིན་འབད་དེ་གིས་སྦེ་ད་སྨན་ཁབ་རྐྱབ་ནི་ཡོད་རུང་རྐྱབ། གཤག་བཅོས་འབད་ནི་ཡོད་རུང་འབད་ར་ད་ནི་མས་པ་ལགས། ད་ང་བཅས་ར་ཁྲོམ་ཁ་ལུ་ཡོད་པའི་གི་ཏེ་སྤྱང་འཆམ་སྡོད་མི་གི་ད་རོ་ཁྱི་ད་སྤྱང་ཁྱི་འདི་ཚུ་ག་དེ་སྦེ་བདག་འཛིན་འབད་དེ་གིས་སྦེ་ཏེ་ལས་རིམ་འདི་ཚུ་ག་དེ་སྦེ་འགོ་འདྲེན་འཐབ་སྟེ་གིས་ནཱ་བུ་འདི་ཚུ་གིས་ག་དེ་སྦེ་མཛད་དོ་ག་ཨ་ནི་ཅིག་ལགས། ལགས། ད་ད་ཅི་གོང་ལུ་ཞུ་དོ་བཟུམ་སྦེ་ལགས། ད་མར་ས་མཚམས་བདའ་སྟེ་གི་རྫོང་ཁག་དགུ་འདི་ང་བཅས་ཀྱིས་ཨིན་ཅི་མིན་ཅི་བདག་འཛིན་འབད་དགོ་ལགས། རོ་ཁྱི་མར་གྱི་ག་སྨོ་ཟེར་བ་ཅིན་མཆོད་གནས་འདི་མར་ལས་ར་ཐོན་མི་པ་ལགས། ས་མཚམས་ནང་འབད་ནི་ས་མཚམས་ནང་རོགས་མར་ང་བཅས་རའི་ཁྱིམ་ཚང་རྒྱལ་ཁབ་ཀྱི་ཕར་གྱི་རོ་ཁྱི་ཚུ་གནམ་མེད་ས་མེད་བདག་འཛིན་མིན་ནུག་ལགས་ཁོང་ལུ། ང་བཅས་བཟུམ་སྦེ། ཨ་ནི་འབད་ནི་ཁོང་གིས་སྦེ་ང་བཅས་རོ་ཁྱི་གུ་བཀལ་ནི་གི་ལགས། ཕར་གྱི་རོ་ཁྱི་གིས་ང་བཅས་རོ་ཁྱི་གུ་བཀལ། ང་བཅས་རོ་ཁྱི་གིས་ཏེ་མི་སྒོ་ནོར་སེམས་ཅན་ལུ་གནོདཔ་བཀལ་ནི་གི་ཉེན་ཁ་འདུག་པ་ལགས། ཨ་ནི་ནད་བཀལ་ནི། ཨ་ནི་འབདཝ་ད་མར་གྱི་འདི་ད་ཅི་ང་ཞུ་དོ་བཟུམ་སྦེ་ལོ་ལྟར་བཞིན་དུ་འབད་དགོ་ལགས། ད་ང་བཅས་རའི་གི་ཡར་ནུབ་ད་རྫོང་ཁག་ནང་སྤ་རོ་ཐིམ་ཕུག་ཨ་ནི་ཚུ་བརྩི་བ་ཅིན་ཏེ་ནི་ནང་གནམ་མེད་ས་མེད་ཅིག་མེད་ལགས། ནི་ལོ་ལྟར་བཞིན་དུ་མ་འབད་རུང་བཏུབ་ཟེར་ཞུ་ནི་ལགས། ལོ་གཉིས་གཉིས་བར་ན་ཚར་རེ་ང་བཅས་ཀྱིས་ནི་བརྒྱ་ཆ་ལས་70། ད་རོ་ཁྱི་100ཅིག་ཡོད་པ་ཅིན་སྤྱང་ཁྱི་ཏེ་70ཐམ་པ་འདི་ང་བཅས་ཀྱིས་ཁབ་རྐྱབ་ཚུགས་པ་ཅིན་ཏེ་ཨ་ནཱ་ལས་བཀག་ཚུགས་ཟེར་ཞུ་ནི་ལགས། ད་ཅི་སྤྱིར་བཏང་ཨ་ནི་སྦེ་ང་བཅས་ར་སེམས་ཅན་ད་ཕན་བདེ་གི་ཁྲིམས་བཟུམ་ཅིག་སྦེ་སེམས་ཅན་འདི་ཚུ་འདི་ནང་ལུ་སྲོག་སྐྱབས་འབད་ནི་སྨན་ཁབ་འདི་ཚུ་བཙུགས་ནི་གཤག་བཅོས་འབད་ནི་ཏེ་ཁོང་ལུ་ཡང་ཏེ་ང་བཅས་ར་མི་གི་ལུ་ཏེ་ཡོད་པའི་གི་ཏེ་ཁྲིམས་བཟུམ་སྦེ་ཁོང་ལུ་ཡང་ཁྲིམས་ལེགས་ཤོམ་འབད་བ་ཅིན་ལེགས་ཤོམ་འབད་འབདཝ་གི་ཏེ་བཟོ་འབད་བ་ཅིན་བཟོ་ཏེ་གདོང་བཟོ་འབད་འབདཝ་གི་ང་བཅས་ར་མི་འདི་ཚུ་གིས་ཁོ་སེམས་ཅན་ཨིན་མས་ཟེར་མནོ་ག་ཧེ་རྡོ་བླུག་ས་ལས་བླུག། ཏེ་ང་བཅས་ར་གིས་ཏེ་ས་གི་དྲང་ས་ལས་དྲང་འབད་བ་ཅིན་ཁོང་ལུ་ཡང་ཏེ་འདི་ཚུ་ཏེ་ཁྲིམས་ཅིག་དགོ་པས་པ་ལགས། ཏེ་ཨ་ནི་བཟུམ་འབདཝ་ད་ལུ་ཁོང་ལུ་ཡང་ཁྲིམས་ཅིག་ཡོད་ག་ལགས། འདི་ཚུ་ག་དེ་སྦེ་ཡོད་ལགས། ལགས། ཨ་ནི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ག་སྨོ་ཟེར་བ་ཅིན་ང་བཅས་རའི་གི་ད་སེམས་ཅན་འདི་ང་བཅས་རའི་ནཱ་ཆོས་ལྡན་གྱི་རྒྱལ་ཁབ་འབད་ནི་འདི་གིས་ཏེ་བྱམས་དང་སྙིང་རྗེ་འདི་བསྟེན་ར་བསྟེན་དགོ་པ་ལགས། ད་ཨ་ནི་འབདཝ་ད་ང་བཅས་རའི་གི་སྒོ་ནོར་གྱི་བཅའ་ཁྲིམས་2001ནང་ཏེ་ཅེབ་ཊར་10པ་འདི་ཨ་ནི་ང་བཅས་རའི་གི་ཕན་བདེའི་སྐོར་ལས་ཨིན་ཟེར་ཞུ་ནི་ལགས། ད་ཨ་ནཱ་ལུ་ཧིང་སངས་ས་སྦེ་ཡོད་ཟེར་ཞུ་ནི་ལགས། རོ་ཁྱི་ལུ་ག་ཅི་འབད་བཏུབ་ག་ཅི་ཨིན་ན་འབད་མ་བཏུབ་ག་ཅི་ཨིན་ན། ད་དཔེར་ན་བཞག་སའི་ས་གོ་ཅིག་ལས་འབད་རུང་ས་གོ་སྦོམ་ཆུང་ག་དེམ་ཅིག་དགོཔ་ཨིན་ན། ཁོ་ལུ་ག་སྨོ་ཟེར་བ་ཅིན་ཁོ་ཕར་ཚུར་བཤལ་དགོ་པ་ལགས། ད་རོ་ཁྱི་ཅིག་ཨ་ནི་སྒྲོམ་ཆུང་ཀུ་ཅིག་ནང་བསྡམས་བཞག་པ་ཅིན་ཏེ་ཕར་ཚུར་ཚུར་མེད་པ་ཅིན་ཕན་བདེ་མེད་པ་ལགས། ཁོ་ལུ་སྟབས་བདེཝ། ཨ་ནི་འབད་ནི་འདི་གིས་པུ་ར་ཧིང་སངས་ས་ཡོད་ལགས། ང་བཅས་ཀྱི་ཨེ་ནི་མཱལ་ཝེལ་ཕེར་གའིཌ་ལའིན་ཟེར་མི་ནང་ད་དཔེར་ན་ནོར་འབད་བ་ཅིན་ལགས། ནོར་གཅིག་གིས་ཁྱིམ་བཟོ་བ་ཅིན་ཁོ་སྦོམ་ཆུང་ག་དེ་དགོཔ་ཨིན་ན། ཏེ་ཨ་ནི་ལས་ད་ང་བཅས་རའི་གི་གནམ་གཤིས་གནས་སྟངས་ར་འཁྲིལ་ཏེ་ད་མར་དྲོད་ས་འབད་བ་ཅིན་ག་དེ་སྦེ་བཟོ་དགོཔ་ཨིན་ན། གྱང་ས་འབད་བ་ཅིན་ག་དེ་སྦེ་བཟོ་དགོཔ་ཨིན་ན་ཁོ་ཚ་ཏོག་ཏོ་སྦེ་བཞག་ནི། ཨ་ནི་ཚུ་པུ་ར་ཧིང་སངས་ས་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ང་བཅས་ར་གིས་ད་རོགས་ར་ཅིག་འབད་རུང་འདྲ་སེམས་ཅན་གཞན་སྒོ་ནོར་སེམས་ཅན་གཞན་ཨིན་རུང་བདག་འཛིན་འབད་མི་ཚུ་ཏེ་ཨ་ནི་ཚུ་ལམ་ལུགས་ལུ་བརྟེན་ཏེ་མཛད་དགོ་ཟེར་ཞུ་ནི་ལགས། ད་ད་རིས་ཨ་ནི་ཅིག་ཞུ་དགོ་པས། ཏེ་ག་དེམ་ཅིག་སྦེ་ཏེ་རང་གི་སྦྱིན་བདག་ཡོད་པའི་གི་ད་རོ་ཁྱི་འདི་ཚུ་ཏེ་རང་གིས་ཐོ་བཀོད་རེ་མ་མཛད་སྨན་ཁབ་རེ་མ་རྐྱབ་གཤག་བཅོས་རེ་དེ་ཚེ་ཁར་མ་འབདཝ་བཟུམ་ཅིག་འབད་བ་ཅིན་ད་འདི་དང་བསྟུན་པའི་གི་ད་ཁྲིམས་ལུགས་དང་ཉེས་བྱ་འདི་ཚུ་ཡང་བཀལ་ནི་གི་ད་ཁྲིམས་ལུགས་ནང་ལུ་ག་དེ་སྦེ་ཡོད་ག། ད་ནཱ་ལས་ཕར་འདི་ཚུ་ཏེ་ད་མགྱོགས་པ་ར་ད་ང་བཅས་ར་ཁྲིམས་དང་དེ་ལས་ཉེས་བྱ་འདི་ཚུ་བཀལ་ནི་ཡོད་དེ་འབད་དེ་འབད་ཞུ་དེ་བཟུམ་ཏེ་ཁྲིམས་དང་འཁྲིལ་ཏེ་གི་སྦེ་ཕྱག་ལཱ་མ་མཛད་པ་ཅིན་ཉེས་བྱ་འདི་ཚུ་ད་ནཱ་ལས་ཕར་ཏེ་མགྱོགས་པ་ར་ཤ་ར་ར་བཀལ་ཏེ་ར་ཏེ་དེ་སྦེ་འབད་ནི་ཨིན་ཟེར་ཏེ་ལོ་རྒྱུས་ཚུ་ཡང་བཤདཔ་ཨིན་མས། འདི་ཚུ་ག་དེ་སྦེ་ཡོདཔ་ཨིན་ན་ཅིག་ལགས། ལགས། ད་ཨ་ནི་ཁྲིམས་ལུགས་འདི་སྐོར་ལས་ཞུཝ་ད་ཏེ་ང་བཅས་ཁྲིམས་ལུགས་འདི་མ་པ་མ་གཞི་ང་བཅས་ར་གི་སོ་ནམ་ལྷན་ཁག་ནང་ལས་འཁྲིལ་བ་ཅིན་ཏེ་ཁྱབ་བསྒྲགས་བཏང་ཡི་ལགས། ལགས། ཨ་ནི་ཁྲིམས་ལུགས་འདི་ལག་ལེན་འདི་ནམ་ལས་འཐབ་ནི་ཟེར་བ་ཅིན་ཏེ་དུས་ཚོད་ད་རེས་ཀྱི་ཟླཝ་མས་ལགས། ལགས། དབྱིན་ཟླ་11པའི་དབྱིན་ཚེས་11ལས་འགོ་བཙུགས་པས་ཟེར་ལགས། ལགས། 11th November ལས་ལགས། ལགས། ཨིན་རུང་ད་ལྟོ་ང་བཅས་ཀྱིས་ལག་ལེན་མ་འཐབ་ལགས། ག་ཅི་སྨོ་ཟེར་བ་ཅིན་དང་པ་ཅིག་ལུ་ང་བཅས་ཀྱི་ད་ལྟོ་ལས་རིམ་འདི་མཇུག་སྒང་ར་ཡོད་ལགས། ལགས། གཉིས་པ་ཟེརཝ་ད་ད་ཨ་ནི་ལག་ལེན་ཁྲིམས་ལུགས་འདི་ལག་ལེན་འཐབ་དགོ་པ་ཅིན་ཏེ་ང་བཅས་རའི་བཅའ་ཁྲིམས་ར་འཁྲིལ་ཏེ་ག་གིས་འཐབ་ན་པུ་ར་ང་བཅས་ད་ལྟོ་གྲོས་མཐུན་འབད་དགོ་ར་ཡོད་ཟེར་ཞུ་ནི་ལགས། ད་བཅའ་ཁྲིམས་ར་འཁྲིལ་བ་ཅིན་ཏེ་ས་གནས་གཞུང་གིས་འབད་དགོ་པས་ལགས། ད་ཁྲོམ་ཁ་ལུ་འབད་བ་ཅིན་ཉེས་བྱ་འདི་ཚུ་ག་དེ་སྦེ་ག་དེ་སྦེ་ར་ཡོད། ཏེ་ཉེས་བྱ་འདི་ད་ཨ་ནི་སྦེ་ཨིན་ལགས། གལ་སྲིད་ག་དེམ་ཅིག་སྦེ་ནཱ་ལུ་རོ་ཁྱི་ཅིག་ཡོད། ནཱ་གིས་ཐོ་བཀོད་མ་མཛད་པ་ཅིན་ཏེ་ང་བཅས་ཀྱིས་དང་པ་ཅིག་ལུ་ཁྲོང་ཁྲོ་ཁྲིམས་མི་བཀལ་ལགས། ཉེས་བྱ་མི་བཀལ་ལགས། ག་ཅི་སྨོ་ཟེར་བ་ཅིན་ནཱ་ལུ་དུས་ཚོད་ཅིག་བྱིན་འོང་ལགས། ད་དུས་ཚོད་བདུན་ཕྲག་གཅིག་གི་ནང་འཁོད་ཁྱོད་ཐོ་བཀོད་རྐྱབ་དགོ་སྨ་རེ་ཟེར་སྨོ་ལགས། གལ་སྲིད་ཨ་ནི་མ་རྐྱབ་པ་ཅིན་ལགས། དེ་ཉེས་བྱ་ཏི་རུ་1000ཕོག་པས་ལགས། 1000ཕོག་སྦེ་དེ་ལས་ང་བཅས་ཀྱིས་ཉིན་གྲངས་ལྔའི་ནང་འཁོད་ལུ་ཁྱོད་རྐྱབ་དགོ་སྨ་རེ་ཐོ་བཀོད་ཟེར། ད་ཨ་ནི་ནང་མ་རྐྱབ་པ་ཅིན་ཏེ་ཉིནམ་རེ་ད་རུང་ཏི་རུ་50རེ་རྒྱུག་སྟེ་ར་རྒྱུག་སྡོད་འོང་ལགས། ཨ་ནི་ཡོད་པས་ལགས། ཏེ་གཉིས་པ་ཟེརཝ་ད་ནཱ་གི་རོ་ཁྱི་ཅིག་ཐོ་བཀོད་རྐྱབ་རྐྱབ་མས་ལགས། ཐོ་བཀོད་རྐྱབ་ད་ནུག་པུ་ར་འབད་ད་ནུག། ཏེ་གལ་སྲིད་མར་ཕྱི་ཁར་རང་གི་ས་གོ་ནང་ལས་ཕྱིར་བཏང་བཞག་པ་ཅིན་ནཱ་ལུ་1000ཕོག་པས་ཟེར་ཞུ་ནི་ལགས། ཐེངས་པོ་རེ་བཟུམ་ད་ཚར་རེ་བཟུམ་ད་ཚར་རེ། ཨ་ནི་ང་བཅས་འབད་བ་ཅིན་ཉེས་བྱ་འདི་1000རེ། ཏེ་གལ་སྲིད་ནཱ་གི་རོ་ཁྱི་འདི་ད་ཕྱི་ཁ་ལུ་བཤལ་རྒྱུག་འབདཝ་ད་ཨིན་ཅི་མིན་ཅི་ཐགཔ་བཏགས་ཏེ་འཁྱིད་དགོ་པས་ལགས། ཐགཔ་བཏགས་ཏེ་གལ་སྲིད་ཐགཔ་མེད་པ་ཅིན་ནཱ་ལུ་ཉེས་བྱ་1000ཕོག་པས་ཟེར་ཞུ་ནི་ལགས། ད་ཅིག་ཁག་ཆེ་ཏོག་ཏོ་ལ་ལུ་གིས་ཆུང་ཀུ་ཀོ་འབདཝ་ད་རོ་ཁྱི་འདི་རང་སྟབས་བདེ་བདེ་དོ་ར་ཁྲིད་དེ་རོ་ཁྱི་བདག་འཛིན་འབདཝ་མས་པ་ལགས། ཡོདཔ་ཅིག་ལས་རང་གིས་བལྟ་མ་ཚུགས་པ་ལས་ཏེ་རོ་ཁྱི་འདི་བཀོ་བཞགཔ་མས་པ་ལགས། ད་གལ་སྲིད་ཨ་ནི་བཟུམ་བཀོ་མི་ཡོད་པ་ཅིན་ནཱ་ལུ་ཉེས་བྱ་སྦོམ་ཡོད་ལགས་ཨ་ནི། ཨ་ནི་ལས་ང་བཅས་ཀྱིས་5000ཕོག་པས་ཟེར་ཞུ་ནི་ལགས། གསུམ་པ་ཟེརཝ་ད་ལ་ལུ་གིས་རོ་ཁྱི་ཕྱི་ཁུ་གནམ་མེད་ས་མེད་ཚ་བལྟ་མ་ཚུགས་པ་ལས་ཏེ་ས་གོ་ཅིག་ཅིག་ནང་བསྐྱལ་འོང་པ་ལགས། ཨ་ནི་ང་བཅས་ཀྱིས་གལ་སྲིད་བདའ་སོང་པ་ཅིན་རོ་ཁྱི་རེ་རེ་ལུ་5000 5ཕོག་པས་ཟེར་ཞུ་ནི་ལགས། ཁག་ཆེ་ཤོས་འདི་ཨ་ནི་ལགས། ཏེ་ཅིག་ག་ཅི་ཁག་ཆེ་ཟེར་བ་ཅིན་ང་བཅས་ཀྱིས་ཨ་ནི་གཞུང་མིན་ལས་ཚོགས་ལེ་ཤ་འདུག་པ་ལགས། ཨ་ནི་ཚུ་ནང་ཁོང་རོ་ཁྱི་གསོ་སྟེ་ཡོད་ལགས། ཏེ་ཁོང་གིས་ཚུ་པུ་ར་ཐོ་བཀོད་རྐྱབ་དགོ་ལགས། པུ་ར་རྐྱབ་སྟེ་ཡོད་ལགས། ད་དཔེར་ན་འབད་བ་ཅིན་ནཱ་ང་བཅས་RSPCA ལོ་ལྕང་གསར་ལོ། དེ་ལས་Bhutan Animal Rescue Centre ཟེར་འདུག། ཕར་སྤ་རོ་འབད་བ་ཅིན་Maya Foundation ཟེར། ཨ་ནཱ་གི་རོ་ཁྱི་ཡོད་རུང་ཡོད་ཚད་ཅིག་ང་བཅས་ཀྱིས་ཐོ་བཀོད་རྐྱབ་སྟེ་ལགས། ད་ཨ་ནི་ཚུ་པུ་ར་ཁོང་གི་མི་སྦེ་གལ་སྲིད་ཁོང་གིས་ག་དེམ་ཅིག་སྦེ་མར་ཕྱི་ཁ་ལས་མར་བཏང་ཁོང་གིས་བདག་འཛིན་མ་འབད་བར་བདག་མེད་སྦེ་བཞག་པ་ཅིན་ནཱ་ལུ་སེམས་ཅན་རེ་ལུ་5000 5ཨིན་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ཁྲིམས་ལུགས་འདི་ཧིང་སངས་ས་སྦེ་ཡོད་ཟེར་ཞུ་ནི་ལགས། ད་ཐོ་བཀོད་རྐྱབ་ཐོག་ལས་ང་བཅས་ཀྱིས་ད་ཧང་ད་ལྟོ་ཚུན་ང་བཅས་ཀྱིས་རིན་མེད་གཏང་མ་སྦེ་ཐོ་བཀོད་རྐྱབ་ཅི་ལགས། མའི་ཀོ་རོ་ཅིབ་འདི་རིན་མེད་གཏང་མ་སྦེ་ཕུལ་ཡི་ལགས། ད་ད་རེས་ལས་འགོ་བཙུགས་ཏེ་ཏེ་ད་ང་བཅས་ཀྱིས་རིན་མེད་གཏང་མ་མེད་ཟེར་ཞུ་ནི་ལགས། ག་སྨོ་ཟེར་གོ་སྐབས་འདི་ང་བཅས་ལོ་གཅིག་བྱིན་ཡི་ལགས་ཐོ་བཀོད་རྐྱབ་ནི་གི། ད་ད་རེས་ལས་འབདཝ་ལས་ཏེ་གལ་སྲིད་ག་དེམ་ཅིག་སྦེ་ནཱ་གི་རོ་ཁྱི་ཅིག་ཐོ་བཀོད་རྐྱབ་དགོ་པ་ཅིན་ཐོ་བཀོད་རྐྱབ་ནི་ལུ་ཏི་རུ་100ཕོག་པས་ལགས། ཏེ་མའི་ཀོ་རོ་ཅིབ་ལུ་250ལགས། ཏེ་བསྡོམས་ཏེ་350ཕོག་ཟེར་ཞུ་ནི་ལགས། ད་རོ་ཁྱི་སྤྱང་ཀི་འདི་ཚུ་འབད་བ་ཅིན་ཏེ་ནཱ་བུ་གི་ཁ་ཐུག་ལས་ད་རིས་ཏེ་ལས་རིམ་མཛད་པའི་གི་ནམ་དུས་ལུ་གཤག་བཅོས་འདི་ཚུ་འབད་ཏེ་སྨན་ཁབ་འདི་ཚུ་བཙུགས་སྦེ་འབདཝ་ད་ལུ་གཤག་བཅོས་འདི་ཚུ་འབད་ཚརཝ་ཅིག་ར་དེ་ལས་འདི་ཚུ་ག་དེ་སྦེ་བདག་འཛིན་འཐབ་སྨོ་ལགས། ད་སྤྱང་ཀི་འབད་བའི་སྒང་ལས་ཏེ་འདི་ཚུ་འབད་ཚརཝ་ཅིག་ར་ཁྲོམ་ཁ་ནང་ར་བཀོ་བཞགཔ་ཨིན་ན་ཡང་ཅིན་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཏེ་ང་བཅས་ར་གཞུང་མིན་ཚོགས་པ་འདི་ཚུ་ལུ་སྤྲོད་དེ་གི་སྦེ་དེ་ལས་ཐོ་བཀོད་འདི་ཚུ་འབད་དེ་གི་སྦེ་ཁོང་འདི་ཚུ་ལུ་བདག་འཛིན་འབད་ནི་གི་སྤྲོདཔ་ཨིན་ན་ག་དེ་སྦེ་མཛདཔ་སྨོ་ལགས། དེ་མེན་པ་ཅིན་ང་བཅས་ར་ཁྲོམ་ཁ་ནང་ཡོད་མི་གི་སྤྱང་ཁྱི་འདི་ཚུ་ཁྲོམ་ཁ་ནང་ར་ལུས་ནི་མས་པ་ལགས། ད་ཨ་ནི་འདི་ད་ང་བཅས་ར་གི་ལས་རིམ་འདི་མ་པ་ད་ཅི་གོང་ལུ་ཞུ་དོ་བཟུམ་སྦེ་ཡོདཔ་ཅིག་56000ལྷག་སོང་ནུག་ལགས། ད་སྤྱང་འཁྱམ་འདི་འབད་བ་ཅིན་ཡོདཔ་ཅིག་50000ལྷགཔ་ཅིག་འབད་དོ་ནུག། ཨིན་རུང་འདི་ཚུ་ཡལ་མི་འགྱོ་ཟེར་ཞུ་ནི་ལགས། ད་ཐོན་འགྱོ་ར། ཏེ་ཁོང་ལུ་ལོ་ཚད་ཅིག་ཡོད། ད་ལོ་ཚད་འདི་ད་ང་བཅས་ཀྱི་སྒྲུབ་སྡེ་གི་ངོ་མ་འདི་ཐོན་དགོ་པ་ཅིན་ཤེས་དགོ་པ་ཅིན་ཏེ་ཡོདཔ་ཅིག་ལོ་8ར་10གྱི་ནང་འཁོད་ལུ་མཁྱེན་ཟེར་ཞུ་ནི་ལགས། ནི་གོ་ལས་རུང་ཁོང་རའི་གི་མི་སེར་ཚུ་རྒན་རྒས་བཞུགས་མི་ཚུ་ཏེ་ཤི་འབད་གོ་ལས་ཏེ་གྱངས་ཁ་འདི་མང་མང་། ཨིན་རུང་ད་རེས་ནངས་པ་ང་བཅས་རའི་གི་རོ་ཁྱི་ལ་ལུ་འདུག་ལགས། ང་བཅས་རའི་གི་མི་ལུ་སོ་བཏབ་མི། ཨ་ནི་ཚུ་འདི་ང་བཅས་ཀྱིས་བཟུང་ཞིནམ་ལས་ཏེ་ཨ་ནི་གཞུང་མིན་ཚོགས་པ་ཚུ་ལུ་བདག་འཛིན་འབད་གནང་ཟེར་ཁོང་ལུ་སྤྲོད་དོ་ལགས། ད་ང་དཔེ་སྦེ་ཞུ་གེ་ལགས། ཕར་སྤ་རོ་ལུ་ང་བཅས་ཀྱི་སྒྲུབ་སྡེ་འདི་ག་དེ་སྦེ་ཐོན་འོང་ཟེར་བ་ཅིན་སྤ་རོ་ལུ་ང་བཅས་སྤ་རོ་ཁྲོམ་ཚོང་འདུས་མས་ལགས། ཚོང་འདུས་ལུ་ཏེ་ད་ལྟོ་རོ་ཁྱི་ཅིག་མི་མཐོང་ལགས། ག་ཅི་སྨོ་ཟེར་བ་ཅིན་ཨ་ནཱ་གི་རོ་ཁྱི་ཡོདཔ་ཅིག་200ག་དེ་ཅིག་འདུག། ཏེ་ནཱ་ལམ་བདའ་སྟེ་ཡོདཔ་ཅིག་400ལྷགཔ་ཅིག་ཡང་ང་བཅས་ཀྱི་ས་གོ་ཅིག་ནང་བསྐྱལ་ཏེ་ཡོད་ཟེར་ཞུ་ནི་ལགས། ཁོང་ལུ་ལྟོ་ཡང་མ་བཏུབ་བཏུབ་སྦེ་བྱིན་དོ། ད་ས་གོ་འདི་ད་ལྟོ་ང་བཅས་རའི་གི་རྫོང་ཁག་གི་སྒོ་ནོར་གྱིས་བལྟ་སྟེ་ར་ཡོད་ཟེར་ཞུ་ནི་ལགས། ད་མཇུག་ལུ་རུང་ཨ་ནི་ཅིག་མི་སྡེ་ལས་ཚོགས་ཅིག་གིས་ལེན་དགོཔ་བཟུམ་ཅིག་འདུག་པ་ལགས། ད་ཨ་ནི་འབདཝ་ད་སྤ་རོ་ཚོང་འདུས་ཀྱི་གནས་སྟངས་ཅིག་ང་ཞུ་གེ་ལགས། ད་ད་ལྟོ་ཕར་གྱི་མི་ཚུ་གནམ་མེད་ས་མེད་སེམས་དགའ། དང་པ་ཅིག་ལུ་ཕྱི་རུ་ཉལཝ་ད་ཏེ་རོ་ཁྱི་སྐད་རྐྱབ་ནི་མེད། གཉིས་པ་སོངམ་ད་ཕར་ཚུར་རྒྱུན་འབྲེལ་འཐབ་རུང་ཏེ་འཚོལ་དགོཔ་ར་ནེམ་ག་ཅི་མིན་ནུག་ལགས། རོ་ཁྱི་གིས་སོ་བཏང་ལོ་ག་ཅི་ལོ་ཟེར་མིན་ནུག། གསུམ་པ་སོངམ་ད་ཁག་ཆེ་ཤོས་འདི་ང་བཅས་རའི་གི་ཕྱགས་སྙིགས་འཛིན་སྐྱོང་ལུ་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་ལགས། རོ་ཁྱི་མེདཔ་ལས་ཏེ་ཕྱགས་སྙིགས་འདི་ཕར་ཕྱི་ཁར་བཞག་ད་རུང་དཀྲོག་མི་མིན་ནུག་ལགས། ཏེ་རོ་ཁྱི་ཡོདཔ་ལས་རོ་ཁྱི་གིས་ནི་ནཱ་ཟ་ནི་ཅིག་འོང་མནོ་སློང་ཕྱགས་སྙིགས་ཚུ་ཕར་ཚུར་གཏོར། ཨ་ནི་གིས། བཞི་པ་སོངམ་ད་རོ་ཁྱི་ལས་བརྟེན་ཏེ་གིས་ཏེ་ཁོང་གི་ཆབ་གསང་ལགས། ཨ་ནི་གི་གཙང་སྦྲ་ཅིག་ལེགས་ཤོམ་འགྱོ་སྟེ་ཏེ་ང་བཅས་རའི་གི་མ་འོངས་པ་ལུ་ད་ལོ་10 12 དེ་ཅིག་རྒྱབ་ལས་ཏེ་ཨ་ནི་སྤ་རོ་ཚོང་འདུས་ཀྱི་གནས་སྟངས་འགྱུར་འོང་ཟེར་ཞུ་ནི་ལགས། ག་ཏེ་ཨིན་རུང་ང་བཅས་ར་འཚོལ་དགོཔ་ར་ཨ་ལུ་ག་ཏེ་གཏོང་ད་རུང་གང་ག་རྒན་རྒས་ག་ཏེ་གཏོང་ད་རུང་རོ་ཁྱི་གིས་སོ་བཏང་ཟེར་ཨ་ནི་གི་ང་བཅས་ཚ་གྱང་ལང་ར་མི་དགོ་ཟེར་ཞུ་ནི་ལགས། ད་ཅི་ཨ་ནི་ཨིན་མས་ལགས། ད་སྤྱིར་བཏང་མ་པ་ང་བཅས་ར་ཏེ་སྒོ་ནོར་སེམས་ཅན་ཚུ་གི་དོན་ལས་ཏེ་སྒོ་ནོར་གྱི་ཏེ་བཅའ་ཁྲིམས་ནང་ལུ་ཏེ་སྤྱིར་བཏང་སེམས་ཅན་ག་ར་ཚུདཔ་སྦེ་ཡོདཔ་ཨིན་མས་ལགས། དེ་འབདཝ་ད་ལུ་ད་རིས་དམིགས་བསལ་དུ་ཏེ་ང་བཅས་ར་ཏེ་རོ་ཁྱི་གི་ཏེ་རྒྱལ་ཡོངས་ཀྱི་གནས་ཚད་ནང་ལུ་གྲངས་རྩིས་དང་དེ་ལས་འཛིན་སྐྱོང་གི་ཏེ་དེ་ལས་ཆེད་ནི་གི་བཀག་འཛིན་འབད་ནི་གི་ལས་རིམ་འདི་ཚུ་འགོ་འདྲེན་འཐབ་སྦེ་འབདཝ་ད་ལུ་ཏེ་རོ་ཁྱི་གི་རྐྱངམ་གཅིག་གི་དོན་ལས་སྦེ་ར་སོ་སོ་སྦེ་ཏེ་ནཱ་ལུ་ཏེ་ནཱ་བུ་གི་ཁ་ཐུག་ལས་ཏེ་བཅའ་ཁྲིམས་འདྲཝ་བཟུམ་ཅིག་སྦེ་ཏེ་སོ་སོ་སྦེ་ར་ད་ལྟོ་བཟོ་དོ་ག་ལགས། འདི་ཚུ་ག་དེ་སྦེ་འབད་དོ་ལགས། འབད་དོ་ལགས། ག་ཅི་སྨོ་ཟེར་བ་ཅིན་ད་ལྟོ་ང་བཅས་རོ་ཁྱི་གི་འདི་ཏེ་རོ་ཁྱི་ལས་བརྟེན་ཏེ་མཆོད་གནས་འདི་ཨིན་ལགས། ད་ཨ་ནི་མཆོད་གནས་འདི་ཏེ་ང་བཅས་བཀག་དགོ་པ་ཅིན་ཨིན་ཅི་མིན་ཅི་རོ་ཁྱི་གི་གྱངས་ཁ་འདི་མར་ཕབ་ར་ཕབ་དགོ་ཟེར་ཞུ་ནི་ལགས། དང་པ་ཅིག་ལུ་མར་ཕབ་དགོ། རོ་ཁྱི་མངམ་སྒང་ལས་ཏེ་ཕར་མཆོད་གནས་བཀལ་ནི་གི་ག་སྨོ་ཟེར་བ་ཅིན་ང་བཅས་མི་ནང་མཆོད་གནས་ཐོབ་ད་ལུ་བརྒྱ་ཆ་ལས་འབད་བ་ཅིན་99འདི་རོ་ཁྱི་ལས་བརྟེན་ཏེ་ཐོབ་ཨིན་ལགས། ཨ་ནི་འབད་ནི་ད་ཨ་ནི་ང་བཅས་རྒྱལ་ཁབ་ཀྱི་དམིགས་ཡུལ་རྐྱངམ་ཅིག་མེན་ལགས། ནི་འཛམ་གླིང་གི་དམིགས་ཡུལ་ཨིན་ལགས། Zero by 30 ཟེར། By 2030 སྨོ་ལགས། ང་བཅས་2030ནང་འཁོད་ལགས། ང་བཅས་ཀྱི་དམིགས་ཡུལ་འདི་འཛམ་གླིང་གི་དམིགས་ཡུལ་འདི་ཨ་ནི་རོ་ཁྱི་ལས་བརྟེན་ཏེ་མཆོད་གནས་བཀལ་མི་ནི་ཅིག་མེདཔ་བཟོ་ནི་ཨིན་མས་ལགས། རྩ་མེད་བཏང་ནི། ཨ་ནི་ཏེ་ཨ་ནི་འདི་དམིགས་ཡུལ་འདི་ང་བཅས་རའི་རྒྱལ་ཁབ་ཀྱི་དམིགས་ཡུལ་ལས་ཨིན་ལགས། ག་སྨོ་ཟེར་འཛམ་གླིང་གི་འབད་ནི་ནི། ཨ་ནི་འབད་ནི་ནི་གི་རོ་ཁྱི་གི་མཆོད་གནས་འདི་བཀག་དགོ་པ་ཅིན་དང་པ་ཅིག་ལུ་རོ་ཁྱི་གི་གྱངས་ཁ་འདི་མར་ཕབ་དགོ། གཉིས་པ་ཟེརཝ་ད་ཡོད་མི་ཚུ་ལུ་ཁབ་རྐྱབ་དགོ། ཁོང་མ་ཐོབ་བཟོ་དགོ་ལགས། ཨ་ནི་བཟོ་ད་པ་ཅིན་ཏེ་ང་བཅས་རའི་གི་རྒྱལ་ཁབ་ལས་མཆོད་གནས་མ་ཐོན་པ་ཅིན་མཆོད་གནས་མེད་རོ་ཁྱི་སོ་བཏབ་མི་མེད་འབད་བ་ཅིན་ཏེ་ང་བཅས་རའི་གི་དང་པ་ཅིག་ལུ་སྐྱིད་ཏོང་ཏོ་གཉིས་པ་སོ་སོ་གཞུང་ལུ་གནམ་མེད་ས་མེད་ཕན་ཐབས་ཡོད་ལགས། ད་ལྟོ་འབད་བ་ཅིན་ཁབ་རོ་ཁྱི་གི་སོ་བཏབ་ཅིག་ཁབ་རྐྱབ་མས་པ་ལགས། པོསཊ་ཨེགསི་པོ་ཞར་གྱི་ལགས། ཨ་ནི་གི་འགྲོ་སོང་ཡོདཔ་ཅིག་ཨུ་ཐུ་ཐུ་ཅིག་བཏང་སྟེ་ལགས་ལོ་རེ། ད་ཨ་ནི་ཅིག་ཞུ་དགོ་པས་ལགས། ཨ་ནི་འབྲེལ་ཏེ་གིས་སྦེ་ག་དེམ་ཅིག་སྦེ་ད་རོ་ཁྱི་གིས་ང་བཅས་ར་སོ་བཏབ་བཟུམ་ཅིག་འབད་བ་ཅིན་ད་མི་འདི་ཚུ་གིས་ལག་ལེན་གྱི་དང་མེད་སྦེ་བཞག་མས་པ་ལགས། ད་ཨ་ནི་འབདཝ་ད་ལུ་ཁབ་འདི་ཚུ་ག་དེ་སྦེ་དུས་ཚོད་ཁར་ལུ་ག་དེ་ག་དེ་སྦེ་ར་བཙུགས་དགོ་ག། ཨ་ནི་ཅིག་ང་བཅས་ར་མི་སེར་ཆ་ཁྱབ་ཀྱིས་མཁྱེན་དགོཔ་འདི་ཡང་ཁག་ཆེ་ཟེར་མནོ་ཡི་ལགས། ལགས་སོ། ད་ཨ་ནི་རོ་ཁྱི་གི་འདི་ང་བཅས་ཨ་ནི་སྦེ་ཨིན་ལགས། ད་གཞུང་གི་ཟད་འགྲོ་ཨ་ཙི་བཀག་ནི་གི་དོན་ལས་ལགས། ཏེ་པུ་ར་ར་རོ་ཁྱི་གིས་སོ་བཏབ་ཅིག་ཁབ་རྐྱབ་དོ་བ་ཅིན་ཏེ་མནོ་མནོ་འཛུལ་ནི་ཡོད་པ་ལགས། ད་ནཱ་ང་བཅས་རའི་དཔེ་འབད་བ་ཅིན་ཐིམ་ཕུག་མས་ལགས། ད་རང་གི་རོ་ཁྱི་གིས་རང་གུ་སོ་བཏབ་དོ་བ་ཅིན་ནི་ལུ་གནམ་མེད་ས་མེད་འཚོལ་དགོཔ་མིན་ནུག་པ་ལགས། རང་གི་རོ་ཁྱི་འདི་ཁབ་དང་པ་ཅིག་ལུ་ཁབ་རྐྱབ་རྐྱབ་ཨིན། གཉིས་པ་སོ་ད་རོ་ཁྱི་འདི་རང་གནས་པུ་ར་སྡོད་འོང་མས་ལགས། ཏེ་ཁོ་མཆོད་གནས་ཀྱི་ད་ང་བཅས་འབད་བ་ཅིན་རྟགས་མཚན་ཐོན་ཤི་དགོ་པ་ལགས། ཏེ་ཨ་ནི་འབད་བ་ཅིན་ཚང་ལྡན་ཁབ་རྐྱབ་དགོ་ལགས། ནི་མ་ཅིན་གནམ་མེད་ས་མེད་རྐྱབ་དགོཔ་མིན་ནུག་པ་ལགས། ད་མ་ང་བཅས་ར་ས་མཚམས་བདའ་སྟེ་འབད་བ་ཅིན་ཏེ་ཉེན་ཁ་འདི་ཅིག་ཅིག་སུ་འདི་མ་ཨིན་ཟེར་ཞུ་ནི་ལགས། ཨ་མ་ལུ་འབད་བ་ཅིན་ཏེ་གལ་སྲིད་སྤྱང་ཁྱི་གིས་སོ་བཏབ་དོ་བ་ཅིན་ཏེ་ཁབ་འདི་རྐྱབ་ར་རྐྱབ་དགོ་ཟེར་ཞུ་ནི་ལགས། ད་ཁབ་འདི་རུང་ནི་རུང་ཕར་གྱི་དྲུང་འཚོ་ར་ཁྲིད་འགྱོཝ་མས། ལ་ལུ་གིས་པོསཊ་ཨེགསི་པོ་ཞར་ཚར་ལྔ་ཡང་རྐྱབ་མས། ལ་ལུ་གིས་ཚར་བདུན་ཡང་རྐྱབ་མས། ཨ་ནི་རུང་ཏེ་རུང་མ་ཉེན་ཁ་ར་ཁྲིད་དེ་རུང་ཁོང་གིས་གསུངམ་མས་ལགས། ཨ་ནི་ར་ཁྲིད་དེ་རྐྱབ་དགོ་ཟེར་ཞུ་ནི། ལགས་ལགས། ད་མཇུག་ཅིག་ནང་ཏེ་དྲུང་འཚོ་གི་ཁ་ཐུག་ལས་སྦེ་ད་རིས་ང་བཅས་ར་རྒྱལ་ཡོངས་ཀྱི་ད་རོ་ཁྱི་གྲངས་རྩིས་འཛིན་སྐྱོང་དང་ཏེ་ཁྲིམས་ནི་བཀག་འཛིན་ལས་རིམ་ནང་ལུ་ཏེ་ནམ་དེ་ཅིག་ཁར་ལུ་བཟུམ་ཅིག་འབད་བ་ཅིན་ཏེ་ནཱ་བུ་གི་ཁ་ཐུག་ལས་ད་ང་བཅས་ར་རྒྱལ་ཁབ་ནང་ལུ་ཡོད་པའི་གི་ཏེ་རོ་ཁྱི་གི་ཏེ་གྲངས་རྩིས་འདི་ཚུ་ག་ར་ཏེ་ཐོབ་སྟེ་གིས་སྦེ་དེ་ལས་འདི་ཚུ་ག་ར་སྨན་བཅོས་འབད་ནི་འབད་རུང་ཨིན། ཏེ་གཤག་བཅོས་འབད་ནི་འབད་རུང་ཨིན། འདི་ཚུ་ཏེ་ལས་རིམ་ཅིག་བརྩམས་ཏེ་གིས་སྦེ་ཏེ་ནཱ་བུ་གི་ཁ་ཐུག་ལས་དུས་ཚོད་ཅིག་ག་དེམ་ཅིག་ནང་གི་ནང་ལུ་ཏེ་གྲུབ་ཚུགས་ནི་གི་དམིགས་ཡུལ་ཅིག་གིས་ཏེ་ག་མཇུག་ཅིག་ལགས། ལགས། ད་ང་བཅས་ཀྱི་ལས་རིམ་འདི་ཡོདཔ་ཅིག་མ་མཇུག་ར་ཐལ་སོ་ཟེར་ཞུ་ནི་ལགས། ད་ང་བཅས་འབད་བ་ཅིན་ཡར་ལས་མར་གོ་རིམ་སྦེ་ང་བཅས་ཀྱིས་ཧེ་མ་ར་སྦྱོང་བརྡར་གྱི་སྦེ་དེ་ནང་ལས་རྒྱལ་ཡོངས་ཀྱི་ང་བཅས་ཀྱི་རོ་ཁྱི་གི་གཤག་བཅོས་འབད་ཡི་ལགས། དེ་ནང་ལས་ལྷག་འཕྲོ་ལུས་མི་ཚུ་ང་བཅས་ཀྱིས་མོ་པིང་ཟེར། མོ་པིང་ཅིག་འབད་ཡི་ལགས། མོ་པིང་ཟེརཝ་ད་ཏེ་ནི་ནཱ་བདུན་ཕྲག་གཉིས་རྫོང་ཁག་རེ་རེ་ནང་བདུན་ཕྲག་གཉིས་གཉིས་སྦེ། ནི་ཚར་ད་ད་ལྟོ་གི་ལས་རིམ་འདི་ཀོམ་བིང་ཟེར་ཨིན་ལགས། ད་ལྷག་ལུས་མི་ཏེ་ད་ཨ་ནི་ཚུ་ཏེ་བཟུང་ར་མ་བཟུང་ཧེ་མ་ལགས། ད་ཨ་ནི་ཚུ་པུ་ར་ད་ལྟོ་ཨ་ནི་ཀྲོབ་ད་ནང་ཁབ་བཙུགས་སྦེ་རྐྱབ་དགོ་ལགས། ཨ་ནི་ང་བཅས་མི་རྒྱུ་ཏེ་རུང་ད་མ་ཟིན་མི་ད་ར་མི་བཟུང་ལགས། ཨ་ནི་ཚུ་ད་ཏེ་ཐོབ་པའི་ལཱ་ཁག་ཡོད་ཨིན་རུང་ཡོདཔ་ཅིག་རྫོང་ཁག་ཡོདཔ་ཅིག་ཨུ་ཐུ་ཐུ་ཅིག་ནང་ཚར་སོ་ཡི་ལགས། ད་ང་བཅས་ལྷག་འཕྲོ་ལུས་རུང་མ་ལུས་རུང་རྫོང་ཁག་བཞི་ཡོད་ལགས། བསམ་སྐྱིད་ཆུ་ཁ་མོང་སྒར་བསམ་རྫོང་ཁག་ལགས། ཏེ་པདྨ་དགའ་ཚལ་ད་ལྟོ་འབད་དགོ་ཡོད། དར་དཀར་ནང་འབད་དགོ་ཡོད། ཏེ་ཐིམ་ཕུག་ཏེ་ད་ལྟོ་ཐིམ་ཕུག་ནང་རོ་ཁྱི་མང་ནི་ནི་གི་ཨ་ཙི་རེ་ཨ་ཙི་རེ་འཐོན་ཏེ་ར་སྡོདཔ་མས་ལགས། ཐིམ་ཕུག་ཡང་ད་ལྟོ་འབད་དེ་ཡོད་ཟེར་ཞུ་ནི་ལགས། ད་ང་བཅས་ར་གི་མནོ་བསམ་ལུ་ར་འཁྲིལ་བ་ཅིན་ཏེ་ང་བཅས་དབྱིན་ཟླ་12པའི་གི་མཇུག་བསྡུ་ཁམས་ཅིག་ཁར་ང་བཅས་ལས་རིམ་འདི་ཏེ་མཇུག་བསྡུ་ཚུགསཔ་འབད་ནི་གི་ང་བཅས་འཆར་གཞི་ཨ་ནི་སྦེ་བརྩམས་ཏེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་ཡོདཔ་ཅིག་ང་བཅས་ར་གི་པེཊ་ཌོག་ཡོད་མི་ཚུ་པུ་ར་ཐོ་བཀོད་རྐྱབ་ཚར་ལགས། དེ་ནང་ལས་སྤྱང་འཁྱམས་ཏེ་ཡོད་མི་ཚུ་པུ་ར་གཤག་བཅོས་འབད་དེ་པུ་ར་སྨན་ཁབ་ཚུ་བཙུགས་དགོ་མི་བཙུགས་སྦེ་ཏེ་ཨ་ནི་འདི་ང་བཅས་ཀྱིས་དབྱིན་ཟླ་12པའི་ནང་མཇུག་བསྡུ་ནི་གི་མནོ་བསམ་བཏང་སྟེ་ཡོད་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་རྒྱལ་ཡོངས་ཀྱི་གནས་ཚད་ནང་ལུ་སྦེ་ཏེ་རྒྱལ་ཡོངས་རོ་ཁྱི་གྲངས་རྩིས་འཛིན་སྐྱོང་དང་ཏེ་ཁྲིམས་ནི་བཀག་འཛིན་ལས་རིམ་སྡེ་ཚན་ཚུ་གི་ཁ་ཐུག་ལས་སྦེ་ད་རིས་ཏེ་རྒྱལ་ཁབ་ནང་ལུ་ཏེ་ང་བཅས་ར་གི་རོ་ཁྱི་གི་གྱངས་ཁ་འདི་ཏེ་འཛིན་སྐྱོང་འབད་དེ་གིས་སྦེ་འདི་ཚུ་ད་ལྟོ་སྨན་བཅོས་ཀྱི་ལས་རིམ་གཤག་བཅོས་ཀྱི་ལས་རིམ་འདི་ཚུ་ཏེ་མ་བཏུབ་བཏུབ་སྦེ་མཛད་དེ་གིས་སྦེ་འདུག་ཟེར་ཞུ་ནི་ལགས། ཅིག་ད་རིས་ང་བཅས་ར་ནཱ་དྲུང་འཚོ་གིས་གསུངས་དོ་བཟུམ་སྦེ་ཏེ་ང་བཅས་ར་ཏེ་ཁྲིམས་ནི་འདི་ག་དེ་སྦེ་ཐོབ་སྨོ་ཟེར་བ་ཅིན་ཏེ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་99འདི་ཏེ་ང་བཅས་ར་ཏེ་རོ་ཁྱི་ལས་བརྟེན་ཏེ་གིས་སྦེ་ཐོབ་དོ། ཡོདཔ་ལས་བརྟེན་ཏེ་གིས་སྦེ་འདི་ཚུ་ང་བཅས་ར་གི་སྦྱིན་བདག་ཡོད་པའི་གི་ཏེ་རང་གིས་གཅེས་གཅེས་ཕངས་ཕངས་སྦེ་བཞག་པའི་གི་སེམས་ཅན་ད་རོ་ཁྱི་འདི་ཚུ་འབད་རུང་འདྲ། ཕྱི་ཁ་ལུ་སྤྱང་ཁྱི་འདི་ཚུ་ཏེ་སྤྱང་ཁྱི་འདི་ཚུ་མཐོང་སྟེ་གིས་སྦེ་འབད་རུང་འདྲ། འདི་ཚུ་ང་བཅས་ར་གིས་དུས་ཚོད་ཁར་ལུ་སྨན་ཁབ་འདི་ཚུ་བཙུགས་གཤག་བཅོས་འདི་ཚུ་མཛད་དེ་གིས་འབད་བ་ཅིན་ཏེ་ཁྲིམས་ནི་ལས་ཡང་ང་བཅས་ཀྱིས་བཀག་ཚུགས་ནི་གི་ཏེ་གོ་སྐབས་ལེ་ཤ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་འདི་ཚུ་ཏེ་ ཏེ་ང་བཅས་ར་མི་སེར་ཆ་ཁྱབ་ཀྱི་ཁ་ཐུག་ལས་སྦེ་ཏེ་ད་རིས་ང་བཅས་ར་གོ་བ་བརྡ་སྤྲོད་ཀྱི་ལས་རིམ་ནང་ལུ་ཏེ་འདི་ཚུ་ག་དེ་སྦེ་ར་མཛད་དགོ་ག་མ་བཏུབ་བཏུབ་སྦེ་ནཱ་ཏེ་དྲུང་འཚོ་གི་ཁ་ཐུག་ལས་སྦེ་གསུང་གནང་ཡི་ཟེར་ཞུ་ནི་ལགས། འདི་ཚུ་དེ་སྦེ་ར་གསན་གནང་ཟེར་ཞུ་ནི། ཏེ་ད་རིས་ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲུག་གི་ལཱ་གཡོག་དང་ལས་མི་བཅའ་ཁྲིམས་དང་འཁྲིལ་སྤྱི་ཟླ་12པའི་ནང་རྒྱལ་ཁབ་ནང་འཁོད་ཀྱི་ལས་སྡེ་ཁག་གི་ལས་གཡོག་པའི་ཁ་གསལ་ཚུ་ཨེམ་པོ་ལོ་ཡར་ཨེམ་པོ་ལོ་ཡི་སིས་ཊེམ་གྱི་ཐོག་ལུ་བསྡུ་ལེན་འབད་ནི་ཨིནམ་ལས་དེའི་སྐབས་འབྲེལ་ཡོད་ལས་སྡེ་ཚུ་གིས་ལྷན་ཁག་གི་འགོ་དཔོན་ཚུ་ལུ་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཧཱ་ཁྲོམ་ནང་སའི་ཇོ་བདག་དང་བཙུགས་སྡེ་ཚུ་གིས་སྤྱི་ལོ་2022ལོའི་རང་སོའི་ས་ཁྲལ་དང་འདས་པའི་ལོའི་ནང་ས་ཁྲལ་མ་བཏབ་པར་ཡོད་མི་ཚུ་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་ཡོངས་འབྲེལ་བོལསི་གི་ཐོག་ལས་བཏབ་དགོ་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17646745ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་24ལས་ནཱ་ལེནྡྲ་རྡོ་རྗེ་གདན་ཆུ་མོ་གངྒཱ་ཝཱ་ར་ཎ་སི་ཡངས་པ་ཅན་མ་ཎི་ཀ་རན་ཚ་ཆུ་དེ་ལས་མཚོ་པདྨ་བརྩིས་ཏེ་གནས་ཁག་14དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་17637657གྱི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཉན་ཤུལ་སྦེ་ཉན་ཤུལ་སྦེ་འབྲོག་སེབ་ཚེ་སྲོག་ཉན་ཤུལ་སྦེ། འབྲོག་སེབ་ཁ་ཆེམས་ཉན་ཤུལ་སྦེ། ངན་སོང་དོན་ལུ་ཉན་ཤུལ་སྦེ། འབྲོག་སེབ་ཁ་ཆེམས་ཚེ་སྲོག་ནི། ངན་སོང་དོན་ལུ་ཉན་ཤུལ་སྦེ། དབྱངས་ཅན་བུ་འབྲིང་རིམ་སློབ་གྲྭ་གོང་མ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2023ལོའི་དོན་ལུ་གནས་འཕྲིན་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་www.yhss.edu.bt ནང་ལུ་གཟིགས་གནང་ཟེར་མས། སོ་ནམ་དང་ནགས་ཚལ་ལྷན་ཁག་གིས་གསལ་བསྒྲགས་འབད་མི་ནང་གསར་སྤང་རྫོང་ཁག་དགེ་ལེགས་ཕུག་རྒེད་འོག་ལུ་ཡོད་པའི་ཕགཔ་གསོ་སྐྱོང་ཁང་གསུམ་ནང་ལུ་ཨེཕ་རི་ཀན་སུའིན་ཕི་བར་ཐོན་ཡོདཔ་ཨིན་མས། ཨེཕ་རི་ཀན་སུའིན་ཕི་བར་འདི་འཇམ་ཏོང་ཏོ་སྦེ་ལྦུ་བའི་ཕག་པའི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་འབྱུང་ནིའི་ཉེན་ཁ་ཡོད་ཟེར་ཨིནམ་ད་ནད་གཞི་ཐོབ་ཡོད་པའི་ཕགཔ་དང་དེའི་ཐོན་སྐྱེད་དེ་ལས་གསོ་སྐྱོང་ཁང་གི་ཅ་ཆས་ཚུ་ལུ་འབོ་འོང་ཟེར་ཨིན་མས། ཏེ་ད་ལྟོ་ནད་གཞི་འདི་གི་སྨན་བཅོས་དང་ཁབ་ཚུ་མེདཔ་ལས་ཕགཔ་གསོ་སྐྱོང་འཐབ་མི་ཚུ་གི་དཔལ་འབྱོར་ལུ་ཐོ་ཕོག་ནི་ཨིནམ་ལས་སོ་ནམ་དང་ནགས་ཚལ་ལྷན་ཁག་གིས་རྒྱ་གར་རྒྱལ་ཁབ་ལས་ཕགཔ་དང་དེའི་ཐོན་སྐྱེད་ཚུ་ནང་འདྲེན་འཐབ་མི་ཆོག་ནི་ཨིན་པའི་ཁྱབ་བསྒྲགས་འབད་དེ་ར་ཡོད་རུང་ཁྲིམས་འགལ་གྱི་ཐོག་ལས་ནང་འདྲེན་འཐབ་དོ་ཡོདཔ་ཨིན་མས། དེ་འབདཝ་ལས་ཁྱབ་བསྒྲགས་འབད་བའི་ཉིནམ་འདི་ལས་རྒྱ་གར་རྒྱལ་ཁབ་ལས་ཕགཔ་དང་དེའི་ཐོན་སྐྱེད་ཚུ་ནང་འདྲེན་འཐབ་ནི་བཀག་ཆ་འབད་ཡོད་མི་ལུ་འབྲེལ་ཡོད་ཡོངས་ཀྱིས་ངེས་པར་དུ་གནས་དགོ་ཟེར་ཨིན་མས། དེ་མ་ཚད་ཕགཔ་གསོ་སྐྱོང་འཐབ་མི་ཚུ་གིས་ཕགཔ་གསོ་སྐྱོང་ཁང་ནང་གཙང་སྦྲ་བསྟེན་དགོ་པའི་ཁར་ཕག་པའི་ལྟོ་ཚུ་ཡང་ལེགས་ཤོམ་སྦེ་བཙོ་སྟེ་བྱིན་དགོ་ཟེར་ཨིན་མས། གལ་སྲིད་ཕགཔ་ཚུ་ན་ནི་དང་ཤི་རྐྱེན་རེ་བྱུང་པ་ཅིན་1555དང་1244གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། དེ་དང་གཅིག་ཁར་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མ་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། BDD ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་གི་སྤྱི་ཚེས་12ལས་ཉིནམ་10གྱི་རིང་གནམ་གྲུ་དང་འགྲུལ་འཁོར་གྱི་ཐོག་ལས་ནེ་པཱལ་དང་སྤྱི་ཟླ་12པའི་གི་སྤྱི་ཚེས་25ལས་ཉིནམ་17གྱི་རིང་ཏིང་ཀྲམ་20000སྦེ་རྒྱ་གར་རྡོ་རྗེ་གདན་དང་མཚོ་པདྨ་བརྩིས་ཏེ་གནས་ཁག་21ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་རྡོ་རྗེ་གདན་ལུ་སྤྱི་ཟླ་12པའི་གི་ཟླ་མཇུག་ལུ་ཏཱ་ལའི་བླ་མ་གི་བྱང་ཆུབ་སེམས་འགྲེལ་སྒྲོལམ་21དང་ཐུགས་རྗེ་ཆེན་པོ་གི་བཀའ་དབང་གནང་ས་ལུ་གནས་སྐོར་འཁྱིད་ནི་ཟེར་མས། ཁ་གསལ་གྱི་དོན་ལུ་17334744དང་77838666ནང་ལུ་འབྲེལ་བ་མཛད་གནང་ཟེར་མས། བཀྲ་ཤིས་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་རྫོང་ཁ་ཚེས་བཅུ་ཐེངས་248པ་དེ་སྤྱི་ཟླ་12པའི་གི་སྤྱི་ཚེས་1ལས་4ཚུན་གནང་ནི་ཨིནམ་ལས་ཚེས་བཅུ་གི་སྐབས་ལུ་རྫོང་ཁག་གི་མངའ་འོག་ལུ་ཡོད་པའི་ལས་སྡེ་དང་གཙུག་སྡེ་གཞུང་དང་སྒེར་སློབ་གྲྭ་ཁག་ཚུ་སྤྱི་ཟླ་12པའི་གི་སྤྱི་ཚེས་2ལས་4ཚུན་ངལ་གསོ་སྦེ་བཞག་གནང་ནི་ཨིན་ཟེར་མས། དེ་འབདཝ་ལས་དད་ཅན་གྱི་མི་སེར་ཚུ་ཚེས་བཅུ་མཇལ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12པའི་གི་སྤྱི་ཚེས་25ལས་སྤྱི་ཟླ་དང་པའི་གི་སྤྱི་ཚེས་6ཚུན་ཉིནམ་13གྱི་རིང་འགྲུལ་འཁོར་བཱས་ནང་ལུ་སྦེ་འཐུས་ཉུལ་ཀྲམ་19500རེ་སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་176དང་776དང་7761135གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་དང་བརྡ་དོན་འཕྲུལ་རིག་བརྡ་དོན་འཕྲུལ་རིག་གི་ནང་ལུ་བཟོ་རིག་དེ་ལས་ཀམ་པིའུ་ཊར་ཨེཔ་ལི་ཀེ་ཤཱན་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་མི་སྟོབས་སྡེ་ཚན་ནང་ལུ་སྤྱི་ཟླ་12པའི་གི་སྤྱི་ཚེས་16གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོ་ཟེར་ཞུ་ནི། ཏེ་ཞུ་ཡིག་བཙུགས་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་12པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ན་www.bbs.bt གི་ཐོག་ལས་འབྲེལ་བ་འཐབ་གནང་ཟེར་མས། ང་བཅས་ར་འབྲུག་མི་བསོད་ནམས་སྤྱི་མཐུན་ལས་གྲུབ་པའི་ཡིད་བཞིན་གྱི་ནོར་བུ་མགུ་ཏོ་གི་ཕམ་དཔག་བསམ་རི་བོའི་སྡོང་པོ་མི་དབང་མངའ་བདག་རིན་པོ་ཆེའི་ཞབས་ལས་འཕྲལ་ཁམས་ཅིག་ཁར་སྤྱི་ཚོགས་ནང་ལུ་བཀའ་སློབ་གསེར་གྱི་ཐིགས་པ་གནང་མི་ནང་ང་བཅས་རའི་རྒྱལ་ཁབ་འདི་སྤྱི་དང་མ་འདྲ་མི་འདི་ཡང་གུ་རུ་རིན་པོ་ཆེ་དང་ཞབས་དྲུང་རིན་པོ་ཆེ་རྣམ་གཉིས་ཀྱིས་བྱིན་གྱིས་བརླབས་པའི་གནས་རྩ་ཅན་ཅིག་ཨིནམ་ལས་འབྲུག་པའི་མི་སེར་ཚུ་གཞན་དང་མ་འདྲཝ་སྦེ་སྡོད་དགོ་པ་ཅིན་འབད་བརྩོན་ཚུ་ཡང་ཁྱད་དུ་འཕགསཔ་སྦེ་དགོ་ཟེར་གསུངས་གནང་ཡི། དེ་མ་ཚད་འབྲུག་རྒྱལ་ཁབ་འདི་རོགས་རྒྱལ་ཁབ་སྦོམ་གཉིས་ཀྱི་བར་ན་ཆགས་ཏེ་ཡོདཔ་ད་གནས་སྟངས་འགྱུར་འགྱོ་བའི་དུས་ཚོད་འདི་ཁར་འབྲུག་རྒྱལ་ཁབ་འདི་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་གནས་དགོ་པ་ཅིན་འབྲུག་མི་ཚུ་གིས་རང་གི་རྒྱལ་ཁབ་འདི་གཞན་དང་མ་འདྲཝ་སྦེ་བཟོ་ནི་ནང་ལུ་བརྩོན་ཤུགས་ཚུ་བསྐྱེད་དགོཔ་སྦེ་གསུངས་གནང་ཡི། མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་བཞེད་དང་བསྟུན་དུས་ཅི་རྒྱལ་ཡོངས་དུས་ཆེན་གྱི་དོན་ལུ་སྒྱུ་རྩལ་འགྲན་བསྡུར་འགོ་འདྲེན་འཐབ་དོ་ཡོདཔ་ད་སྤྲོ་བ་ཡོད་མི་ཚུ་གིས་སྤྱི་དང་མ་འདྲ་བའི་རྒྱལ་ཁབ་ཟེར་མི་འདི་ག་བཟུམ་ཅིག་ཨིན་ན་རང་སོའི་བསམ་བློ་ཚུ་སྒྱུ་རྩལ་གྱི་ཐོག་ལུ་བཀོད་ནི་གི་གོ་སྐབས་ཡོད་ཟེར་ཨིན་མས། སྒྱུ་རྩལ་འགྲན་བསྡུར་ནང་ལུ་དྲག་ཤོས་ཐོབ་མི་10གིས་སྒྱུ་རྩལ་ཚུ་DHI ཨི་ནོ་ཊེཀ་གི་རྒྱབ་སྐྱོར་གྱི་ཐོག་ལས་ནོན་ཕན་ཇི་བཱལ་ཊོ་ཀན་ལུ་འགྱུར་ནི་ཨིནམ་མ་ཚད་སྒྱུ་རྩལ་མཁནམ་ཚུ་ལུ་ཤུལ་ལས་ཡང་རྒྱབ་སྐྱོར་ཐོབ་ནི་ནང་ལྷན་ཐབས་འབྱུང་འོང་ཟེར་ཨིན་མས། དེ་འབདཝ་ལས་བཅའ་མར་གཏོགས་མི་ཚུ་གིས་རང་སོའི་སྒྱུ་རྩལ་ཚུ་གློག་འཕྲིན་ཁ་བྱང་art@nd.bt ནང་ལུ་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་བཏང་དགོ་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་ཧེ་མ་གི་གནས་སྐོར་ཁེག་ཡོད་པའི་གི་ཉམས་མྱོང་དང་འཁྲིལ་ཏེ་གིས་སྦེ་དོ་རུང་ཉིནམ་18ཀྱི་རིང་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་གི་གནས་ཁག་སོ་སོ་ཚུ་ནང་ལུ་གནས་སྐོར་འཁྱིད་ནི་དང་འབྲེལ་ཏཱ་ལའི་བླ་མ་གིས་བྱང་ཆུབ་སེམས་འགྲེལ་གྱི་སྒོ་ལས་ཆོས་བཤད་གནང་ས་དང་བོདྷ་ག་ཡ་ལུ་སྒྲོལམ་21གི་དབང་གནང་ས་ལུ་འཁྱིད་ནི་གི་ལས་རིམ་ཡོདཔ་ད་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཡོདཔ་ལས་བྱོན་ནི་གི་ཐུགས་འདོད་རེ་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་བཟོ་རིག་འགོ་དཔོན་གོངམ་གཅིག་གི་ས་སྟོང་ཡོད་ཟེར་མི་ཁ་ཚིག་བརྒལ་ལན་དང་གོ་གནས་ས་གོ་ཚུ་གི་སྐོར་ལས་འབྲུག་རྒྱལ་འཛིན་གཙུག་ལག་སློབ་སྡེ་ཡི་ཡོངས་འབྲེལ་ནང་ལུ་འཁོད་དེ་ཡོད་ཟེར་མི་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་སྤྱི་ཟླ་12པའི་གི་སྤྱི་ཚེས་13ཕྱི་རུ་ཆུ་ཚོད་5གི་ནང་འཁོད་ཡོངས་འབྲེལ་འཆར་སྒོ་http://ims.rub.edu.bt གི་ནང་ལུ་བཏང་དགོ་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་336523གྱི་ཐོག་ལས་འབྲེལ་བ་འཐབ་གནང་ཟེར་མས། ཅེ་ཅེ། ང་བཅས་གཉིས་ཨེཌ་ཝེན་ཅར་ནང་འགྱོ་ན། འགྱོ་ནི་ཨ་རྒས། This is how our solar system looks like. ང་བཅས་སོ་ལར་སིསི་ཊེམ་ནང་འགྱོ་གེ་སྨོ། འགྱོ་གེ། Planets revolving around the sun. གནམ་སྟོང་མི་བུ་ལུ་ང་བཅས་ཉིམ་འདི་འོད་དང་དྲོད་ཆེ་བ་ལུ་སྨོ་ཤིག། དེ་ལས་ང་བཅས་ར་པ་ལེ་ནེཊསི་ཡོད་མི་ནི་ཨ་རྟག་ར་ཉིམ་སྐོར་རྐྱབ་རྐྱབ་ས་འདི་འོང་། ཁྱོད་ཀྱིས་ཤེས་ག། ལོ་ས་ཡ་ས་ཡ་གི་ཧེ་མ་ལུ་ང་བཅས་འཛམ་བུ་གླིང་ནང་ཌའི་ནོ་སོར་སྡོད་སྡོདཔ་ཨིན། ཁྱོད་ཨ་ཕ་ད་ཌའི་ནོ་སོར་ད་ཌའི་ནོ་སོར། འདྲོག་མ་དགོ་འདྲོག་མ་དགོ། ད་འབདན་ང་བཅས་གནམ། པ་ཨ་རྒས་ད་རིས་གནམ་མེད་ས་མེད་སྤྲོ་ཐོན། ཨིན་ན་ཏེ་སྤྲོ་ཐོན། ཏེ་ནངས་པ་ང་བཅས་གཉིས་རེལ་ནང་འགྱོ་གེ་བཏུབ་ག། བཏུབ་ཨ་རྒས། ཉིན་ལྟར་བཞིན་དུ་དགའ་སྤྲོ་དང་བཅས་པའི་སྒོ་ལས་མི་ཚེ་ནང་ཕན་ཐོགས་པའི་ཡོན་ཏན་ལྷབ་སྦྱང་འབད་ནི་འདི་རྒྱང་མཐོང་གསུམ་པ་ལས་ཐོབ་ཚུགསཔ་ཨིན། ཡོན་ཏན་གསརཔ་སྦྱང་བརྩོན་འབད་ནི། འཇིག་རྟེན་དབང་ཕྱུག་ཐུགས་རྗེའི་རླབས་ཕྲེང་། རྒྱལ་ཀུན་མཁྱེན་བརྩེ་འདབ་སྟོང་རྒྱས་པ་ལ། ཕན་བདེའི་དྲི་བསུང་ཅི་ཡང་སྤྲོ་བའི་ངག་དབང་རྣམ་འདྲེན་ཞབས་ལ་གསོལ་བ་འདེབས། མཁྱེན་པས་མ་རིག་མུན་པའི་ཚོགས་འཇོམས་ཤིང་། བརྩེ་བས་གཞན་དོན་གཡེལ་བ་མི་འདོར་བ། ནུས་པའི་བདུད་དཔུང་འཇོམས་མཛད་ལྷ་ཡི་ལྷ། ངག་དབང་རྣམ་འདྲེན་ཞབས་ལ་གསོལ་བ་འདེབས། ཁམས་གསུམ་སེམས་ཅན་འཁོར་བ་ལས་སྒྲོལ་ཕྱིར། འཆི་མེད་རྡོ་རྗེའི་གོ་མཆོག་རབ་བརྙེས་ནས། ཕྲིན་ལས་རྣམ་བཞིས་འགྲོ་བའི་དོན་མཛད་པའི། ཇི་སྲིད་འཚོ་ཞིང་གཞེས་པར་གྱུར་ཅིག་ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ། ཨ་ཡུར་ཛྙཱ་ན་སིདྡྷི་ཧཱུྃ། ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ། ཨ་ཡུར་ཛྙཱ་ན་སིདྡྷི་ཧཱུྃ། ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ། ཨ་ཡུར་ཛྙཱ་ན་སིདྡྷི་ཧཱུྃ། ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ། ཨ་ཡུར་ཛྙཱ་ན་སིདྡྷི་ཧཱུྃ། ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ། ཨ་ཡུར་ཛྙཱ་ན་སིདྡྷི་ཧཱུྃ། ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ། ཨ་ཡུར་ཛྙཱ་ན་སིདྡྷི་ཧཱུྃ། ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ། ཨ་ཡུར་ཛྙཱ་ན་སིདྡྷི་ཧཱུྃ། ཨོཾ་ཨ་གུ་རུ་ འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་འབྲུག་རྒྱལ་བཞི་པ་མཆོག་དང་མི་དབང་རྒྱལ་ཡུམ་ལྷན་རྒྱས་ཏེ་དེ་ལས་མི་དབང་རྒྱལ་པོའི་སྲས་དང་སྲསམོ་ཚུ་གིས་ད་རིས་སྤུ་ན་ཁ་ལུ་མི་འཁྲུགས་པའི་ལྷ་ཁང་གསརཔ་བཞེངས་ཏེ་ཡོད་མི་གི་ཏེ་རབ་གནས་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། འབྲུག་པའི་ཀ་ར་ཏི་སྡེ་ཚན་གྱིས་ཁ་ཙ་ཁ་ཉིནམ་ཤྲི་ལངྐ་ལུ་ཏེ་འགོ་འདྲེན་འཐབ་མི་ལྷོ་ཨེ་ཤི་ཡན་ཀ་ར་ཏི་འགྲན་བསྡུར་ནང་ལས་ལིག་གི་རྟགས་མ་གསུམ་ཐོབ་ནུག། ད་གནས་ཚུལ་ཁ་གསལ། མི་དབང་འབྲུག་རྒྱལ་བཞི་པ་མཆོག་དང་མི་དབང་རྒྱལ་ཡུམ་ལྷན་རྒྱས་ཏེ་དེ་ལས་མི་དབང་རྒྱལ་པོའི་སྲས་དང་སྲསམོ་ཚུ་གིས་ད་རིས་སྤུ་ན་ཁ་ལུ་ཏེ་མི་འཁྲུགས་པའི་ལྷ་ཁང་གསརཔ་བཞེངས་ཏེ་ཡོད་མི་གི་རབ་གནས་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡི། མི་འཁྲུགས་ལྷ་ཁང་གི་རབ་གནས་ཀྱི་གསུང་ཆོག་ཚུ་ཡང་སྐྱབས་རྗེ་རྗེ་མཁན་རིན་པོ་ཆེ་གིས་དབུ་བཞུགས་མཛད་དེ་སྦེ་གནང་ནུག། རབ་གནས་རྟེན་འབྲེལ་འདི་ཁར་བློན་ཆེན་བློ་གྲོས་ཚེ་རིང་དང་རྒྱལ་ཡོངས་ཚོགས་སྡེ་གི་ཁྲི་འཛིན་དེ་ལས་ཁྲིམས་སྤྱི་བློན་པོ་དང་གཞུང་གི་ཆེ་མཐོའི་དཔོན་ཁག་ཚུ་གིས་གྲལ་ཁར་གཏོགས་ཡོདཔ་ཨིན། ཐོག་གཅིག་འབད་མི་རང་ལུགས་བཟོ་བཀོད་ཀྱི་མི་འཁྲུགས་ལྷ་ཁང་འདི་ཁུ་རུ་ཐང་ལུ་བཞེངས་ཏེ་སྦེ་ཡོདཔ་ཨིན་མས། དེ་ཡང་མ་དངུལ་ཚུ་ཡུམ་འཕྲིན་ལས་ཆོས་སྒྲོན་གྱིས་གནང་སྟེ་བཞེངས་ཡོདཔ་ད་ལྷ་ཁང་འདི་ནང་ལུ་རྒྱལ་བ་མི་འཁྲུགས་པའི་གི་ནང་རྟེན་ཚུ་ཡོདཔ་ཨིན་མས། ལྷ་ཁང་འདི་བཞེངས་ཚར་ས་ལུ་ལོ་གཉིས་དེ་ཅིག་གི་རྩིས་འགོར་ནུག། ད་ལས་ཕར་ལྷ་ཁང་འདི་གཤིན་པོའི་དགེ་རྩ་སྒྲུབ་ས་གི་མི་སྡེ་ཞབས་ཏོག་ལྟེ་བ་ཅིག་སྦེ་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་ཆོས་དབྱངས་རྡོ་རྗེ་གི་སྙན་ཞུ་འདི་ཚེ་དབང་གིས་སྦེ་བསྡུ་ལེན་འབདཝ་ཨིན། འབྲུག་རྒྱལ་ཁབ་འདི་ད་ལས་ཕར་འཛམ་གླིང་སྤྱི་ཚོགས་ཀྱི་རྒྱལ་ཁབ་གཅིག་ལས་གཅིག་བརྒྱུད་པའི་འགོ་ཁྲིད་ཅན་གྱི་ཏེ་ངན་ལས་བཀག་ཐབས་ཀྱི་མཐུན་གྲོས་ཀྱི་འཐུས་མི་སྦེ་འཛུལ་ནི་ཨིན་པས། དེ་ད་རེས་རྒྱལ་ཡོངས་ཚོགས་འདུ་གིས་ཏེ་མཐུན་གྲོས་འདི་དང་དེའི་དཔྱད་གཞིའི་འགན་འཛིན་ཚུ་ཆ་འཇོག་གནང་སྟེ་ཡོད་ནི་འདི་གིས་ཨིན་པས། ཏེ་མཐུན་གྲོས་འདི་གིས་སྐྱེ་བོ་ཉེས་ཚོང་དང་རྒྱལ་ཁབ་གཅིག་ལས་གཅིག་བརྒྱུད་པའི་འགོ་ཁྲིད་ཅན་གྱི་ཏེ་ངན་ལས་ཚུ་བཀག་ནི་ལུ་ཏེ་རྒྱལ་ཡོངས་ཀྱི་ཐབས་ལམ་དང་ཏེ་རྒྱལ་སྤྱིའི་མཉམ་འབྲེལ་ཚུ་རྒྱ་སྐྱེད་བཏང་ཚུགས་ནི་ཨིན་མས། རྒྱལ་ཡོངས་ཚོགས་འདུ་དང་རྒྱལ་ཡོངས་ཚོགས་སྡེ་གིས་མཐུན་གྲོས་འདི་དང་དཔྱད་གཞིའི་འགན་འཛིན་ཚུ་ཆ་འཇོག་གནང་བའི་སྐབས་གནད་དོན་ཁག་གསུམ་གུ་དགག་བྱ་བཀོད་དེ་ཡོདཔ་ཨིན་མས། དེ་ཚུ་ཡང་ཉེས་ཅན་ཚུ་རྒྱལ་ཁབ་གཅིག་ལས་གཅིག་ལུ་སྤྲོད་ནི་དང་རྩོད་གཞི་ཚུ་རྒྱལ་སྤྱིའི་ཁྲིམས་ཁང་ནང་བཏང་ནི་གི་གནད་དོན་ཚུ་གུ་ལུ་ཨིན་མས། ཏེ་པོ་སྤྲོད་ལེན་ཟེར་ང་བཅས་ཨ་ནི་རྫོང་ཁ་ནང་འབད་བ་ཅིན་ཨ་ནེ་སྦེ་མས། ཨིང་སྐད་ནང་འབད་བ་ཅིན་ཨེགསི་ཊེ་ཌི་ཤཱན་ནང་ལུ་དེ་ལུ་ང་བཅས་དགག་བྱ་ཡོདཔ་སྦེ་ཨ་ནེ་སྦེ་བཙུགས་དེས་ཟེར་ཞུ་ནི་ཨིན། དེ་ལས་མཐུན་གྲོས་ཀྱི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་དོན་ཚན་35པའི་གི་དོན་ཚན་ནང་གསེས་དོན་ཚན་གཉིས་པ་ལུ་གུ་ར་འབད་རུང་ཌིས་པིའུཊ་ཐོནམ་འདྲཝ་ཅིག་འབད་བ་ཅིན་ཏེ་རྒྱལ་སྤྱི་གི་ཏེ་ཁྲིམས་ཀྱི་འདུན་ས་ཨིན་ཊར་ནེ་ཤ་ནཱལ་ཀོརཊ་ནང་རྩོད་རྙོག་ཚུ་ནང་སེལ་དགོཔ་ཨིན་མས་པ། དེ་ཚུ་ལུ་ཡང་ང་བཅས་དགག་བྱ་བཀོད་ནུག་ཟེར་ཞུ་ནི་ཨིན་ལགས། ད་ཨ་ནི་ཏེ་International Court of Justice གི་ད་ཨ་ནི་དེ་འགན་འཛིན་དང་དེ་ནང་ང་བཅས་དགག་བྱ་བཀོད་ནུག། རྒྱལ་ཡོངས་ཚོགས་འདུ་གིས་ཧེ་མའི་ཚོགས་ཐེངས་ཀྱི་སྐབས་དགག་བྱ་ཚུ་བཀོད་ཞིནམ་ལས་རྒྱལ་ཡོངས་ཚོགས་སྡེ་ལུ་བཏང་ནུག། དེ་ཕྱི་འབྲེལ་ལས་དོན་ཚོགས་ཆུང་གི་ཁྲི་འཛིན་གྱིས་ཞུ་མི་ནང་རྒྱལ་ཡོངས་ཚོགས་སྡེ་ལུ་བཏང་ཡོད་པའི་མཐུན་གྲོས་དང་འགན་འཛིན་འདི་ནང་བསྒྱུར་བཅོས་གནམ་མེད་ས་མེད་མིན་འདུག་ཟེར་ཨིན་མས། ཏེ་མར་འབྲུག་གི་རྒྱལ་ཡོངས་ཚོགས་འདུ་ནང་ལུ་ཕུལ་ཡི་ཟེར་ཞུ་ནི་ལགས། ཏེ་ཁོང་འབྲུག་གི་རྒྱལ་ཡོངས་ཚོགས་སྡེ་གི་ནང་ལུ་འབད་རུང་ར་ཏེ་ཁྲིམས་བཟོ་གི་བྱ་སྒོའི་རིམ་པ་ལྟར་དུ་འབད་ཞིནམ་ལས་ཁོང་གི་ཁ་ཐུག་ལས་ཞིབ་འཚོལ་གནང་ས་ལས་གནང་གསུང་གྲོས་གནང་ས་ལས་གནང་སྟེ་གིས་སྦེ་མཇུག་མཐའ་མཇུག་ལུ་ཏེ་དེ་སྦེ་ད་རེས་ཀྱི་ཚོགས་སྡེ་ཚོགས་ཐེངས་30པའི་གི་ནང་ལུ་ཏེ་ཆ་འཇོག་མཛད་དེ་གིས་སྦེ་ཏེ་ང་བཅས་ར་ནཱ་ལས་ཕུལ་མི་འདི་ཚུ་ཡང་ག་ར་ངོས་ལེན་གནང་ད་ནུག་ཟེར་ཞུ་ནི་ལགས། ད་རེས་ཚོགས་ཁང་ནང་འཐུས་མི་42ཡོད་མི་ག་ར་གིས་མཐུན་གྲོས་འདི་ལུ་རྒྱབ་སྐྱོར་ཕུལ་ཡི། ད་ལས་ཕར་མཐུན་གྲོས་འདི་བཀའ་འཁྲོལ་གྱི་དོན་ལས་མི་དབང་མངའ་བདག་རིན་པོ་ཆེ་ལུ་ཕུལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། སྤྱི་ལོ་2017ལུ་ཁྱིམ་དང་མི་རློབས་ཀྱི་ཏེ་གྲངས་རྩིས་འགོ་འདྲེན་འཐབ་མི་གི་སྙན་ཞུ་དང་འཁྲིལཝ་ད་ལུ་འབྲུག་གི་མི་རློབས་བརྒྱ་ཆ་2ལྷགཔ་ཅིག་དབང་པོ་སྐྱོན་ཅན་ཡོདཔ་ཨིན་པས། ཏེ་ཁོང་ཆ་ཁྱབ་ཀྱི་དོན་ལུ་ལཱ་འབད་སའི་ས་གོ་གི་ཏེ་གནས་སྟངས་སྟབས་བདེ་ཏོག་ཏོ་བཟོ་ནིའི་ཐད་ལུ་འབད་དགོཔ་བྱ་དགོཔ་ལེ་ཤ་ར་ཡོདཔ་ཨིན་པས། དེ་འབདཝ་ལས་རྒྱལ་གཞུང་རྩིས་ཞིབ་དབང་འཛིན་གྱིས་འཕྲལ་ཁམས་ཅིག་ཁར་རྩི་རང་ལུ་ཡོད་པའི་ཁྱད་རིག་གོང་འཕེལ་ལྟེ་བ་འདི་དབང་པོ་ལུ་ཐོ་ཕོག་མི་ཚུ་གི་གནས་སྟངས་དང་མཐུནམ་སྦེ་བཟོ་ནུག། ཁྱད་རིག་གོང་འཕེལ་ལྟེ་བ་འདི་སྦྱོང་བརྡར་ལྟེ་བ་ཅིག་ཨིནམ་ད་འདི་ནང་ཉལ་ཁང་དང་ཟ་ཁང་གློག་རིག་ཁང་དེ་ལས་ཆབ་གསང་ཚུ་དབང་པོ་ལུ་ཐོ་ཕོག་མི་ཚུ་གིས་ཡང་ སྟབས་བདེ་ཏོག་ཏོ་སྦེ་ལག་ལེན་འཐབ་ཚུགསཔ་སྦེ་བཟོ་ཡོདཔ་ཨིན་མས། དེ་མ་ཚད་ལྟེ་བ་འདི་ནང་ལགཔ་བཤེར་ས་ཡང་བཟོ་ཡོདཔ་མ་ཚད་ཐེངས་བཞི་ཚུ་ཡང་བཅོ་ཁ་རྐྱབ་ནུག། ཏེ་རྒྱལ་གཞུང་རྩིས་ཞིབ་དབང་འཛིན་ནང་ལཱ་འབད་མི་རྐང་ཁྲི་འཁོར་ལོ་ཅནམ་ལག་ལེན་འཐབ་དགོ་མི་ཅིག་གིས་མཐུན་རྐྱེན་གསརཔ་ལས་བརྟེན་སྟབས་བདེ་ཏོག་ཏོ་འདུག་ཟེར་བཤད་ཅི། ཏེ་ཧེ་མ་འབད་བ་ཅིན་འདི་ཏེ་ང་བཅས་ཨ་ནི་བཟུམ་སྦྱོང་བརྡར་རེ་ཞལ་འཛོམས་ནང་ལས་གོ་སྐབས་ཐོབ་རུང་ར་བཅའ་མར་གཏོགས་མི་ཚུགས་པས་ལགས། དེ་བཟུམ་མཐུན་རྐྱེན་མེད་ལགས། ད་དེ་བཟུམ་མའི་མཐུན་རྐྱེན་ཅིག་བཙུགས་གནང་སྟེ་གནམ་མེད་ས་མེད་ཕན་འདི་ཐོགས་ར་ཐོགས་ཟེར་ཞུ། རྐྱབ་པའི་སྒང་ལས་ད་ང་འབྲེལ་གཏོགས་འདི་ལས་མེད་དེ། ཨ་ནི་ང་ར་གིས་ད་ང་ཆ་རོགས་ག་ཡང་མེད་པར་ང་ར་རྐྱངམ་གཅིག་གིས་འབད་ཚུགས། ཆབ་གསང་འགྱོ་ནི་འབད་རུང་ར་ཕར་དང་ཚུར་ག་ཅི་འབད་རུང་འགྱོ་ནི་འབད་རུང་ར་ཨ་ནི་འགྱོ་ཚུགས་ཟེར་ཞུ་ནི། རྒྱལ་གཞུང་རྩིས་ཞིབ་དབང་འཛིན་གྱིས་འབད་བ་ཅིན་ལྟེ་བ་འདི་གཞན་མི་ཡིག་ཚང་ཚུ་གིས་ཡང་ལཱ་འབད་མི་ཚུ་ལུ་སྦྱོང་བརྡར་ཚུ་བྱིན་ནི་དང་ཞལ་འཛོམས་ཀྱི་དོན་ལུ་ལག་ལེན་འཐབ་དོ་ཡོདཔ་ལས་ལོག་ཉམས་བཅོས་འབད་ནི་སྦེ་ཐག་བཅད་ཡི་ཟེར་ཨིན་མས། ཅིག་སྤྱིར་བཏང་སྦྱོང་བརྡར་འབད་བའི་ཞོར་ཁར་ལུ་འདི་ནང་ལུ་ཁོང་རེ་རེ་ནེམ་ཅིག་ཏེ་དབང་པོ་སྐྱོན་ཅན་ཡོད་ལམ་འགྱོ་མ་ཚུགས་པའི་མིག་མ་མཐོང་ཡོད་འབད་བ་ཅིན་ཏེ་འདི་ཚུ་ལུ་ང་བཅས་ཀྱིས་རྒྱབ་སྐྱོར་འབད་ཚུགས་པ་ལས་བརྟེན་ཏེ་གཅིག་ཁར་སྦེ་སྦྱོང་བརྡར་སྤེལ་ཁང་ཅིག་སོ་སོ་སྦེ་བཟོ། སྦྱོང་བརྡར་ཁང་ཅིག་སོ་སོ་ཅིག་སྦེ་བཟོ་སྦེ་ཏེ་གཞན་མི་གཅིག་ཁར་གཅིག་ཁར་སྦེ་ལགས། ཁོང་ར་རྐྱངམ་གཅིག་སོ་སོ་སྦེ་མེན་པར་ཞིནམ་ལས་མཉམ་འབྲེལ་སྦེ་གཅིག་ཁར་སྦེ་སྦྱོང་བརྡར་ཕུལ་ཚུགས་པའི་གི་རེ་བ་ཨིན་ཟེར་ཞུ་ནི། ལྟེ་བ་ལོག་ཉམས་བཅོས་འབད་ནིའི་དོན་ལུ་ཟད་འགྲོ་དངུལ་ཀྲམ་ས་ཡ་གསུམ་དང་འབུམ་བརྒྱད་གནས་ཡོདཔ་ད་དེ་ཡང་ཨོསི་ཊེ་ལི་ཡན་གོང་འཕེལ་ལས་སྡེ་གིས་མ་དངུལ་རྒྱབ་སྐྱོར་འབད་ཡོདཔ་ཨིན་མས། That we are focusing here in Bhutan in particular on women. ང་བཅས་ཀྱིས་འབྲུག་རྒྱལ་ཁབ་ནང་ཨམ་སྲུ་དང་ཨ་ལུ་དེ་ལས་ད་ལྟོ་གི་གནས་སྟངས་ནང་བཟུམ་སྦེ་དབང་པོ་སྐྱོན་ཅན་ཚུ་ལུ་གཙོ་རིམ་བཟུངམ་ཨིན། དེ་འབདཝ་ལས་ང་བཅས་ཀྱིས་རྒྱལ་གཞུང་རྩིས་ཞིབ་དབང་འཛིན་གྱི་ཞུ་བ་ལུ་ངོས་ལེན་འབད་ཡི། To make it accessible for persons with disabilities. རྒྱལ་གཞུང་རྩིས་ཞིབ་དབང་འཛིན་གྱིས་གཞན་མི་ཡིག་ཚང་ཚུ་ལུ་ཡང་ལྟེ་བ་འདི་བཟུམ་སྦེ་སྟབས་བདེ་ཏོག་ཏོ་བཟོ་དགོཔ་སྦེ་སླབ་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་རིན་ཆེན་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། སང་ཕོད་ལས་གཞལམ་སྒང་རྫོང་ཁག་ནང་འཁོར་རྒེད་འོག་ནང་ལུ་ཡོད་པའི་ཏཱ་ལི་རྒྱ་སྐྱེད་སློབ་ཁང་འདི་སྒོ་བསྡམ་ནི་ཨིནམ་ད་དེ་ཤེས་རིག་འགོ་དཔོན་ཚུ་དང་འཁྲིལ་བ་ཅིན་ཨ་ལུ་གསརཔ་འཛུལ་མི་གི་གྱངས་ཁ་མར་ཕབ་འགྱོ་ནི་འདི་གིས་ཨིནམ་སྦེ་བཤད་ཅི། དེ་ལུ་ཏེ་རྒྱ་སྐྱེད་སློབ་ཁང་འདི་ནང་དཔེ་ཆ་ལྷབ་པའི་སྒང་ཡོད་མི་ཨ་ལུའི་ཕམ་ཚུ་དབུགས་སྐམ་སྟེ་ཡོདཔ་ཨིན་པས། ཏཱ་ལི་རྒྱ་སྐྱེད་སློབ་གྲྭ་ཁང་འདི་སྒོ་བསྡམ་མི་ལུ་སློབ་ཕྲུག་གི་ཕམ་ཚུ་རྩེད་མོ་ལངས་ཡོདཔ་ད་དེ་ཡང་ད་ལས་ཕར་ཁོང་གི་ཨ་ལུ་ཆ་ཁྱབ་གཡུས་ཁ་ལས་ཀི་ལོ་མི་ཊར་20དེ་ཅིག་གི་ས་ཁར་ཨིན་མི་བུ་ལི་སློབ་གྲྭ་ལྟེ་བ་ནང་བཏང་དགོ་ནི་འདི་གིས་ཨིན་མས། ཏེ་བུ་ལི་སློབ་གྲྭ་འདི་ཐག་རིང་ས་འབདཝ་ལས་ཁོང་ཆ་ཁྱབ་ཨ་ལུ་ཆད་པར་ལྷོད་མི་ཚུགས་ནི་མས་ཟེར་ཚ་གྱང་ལངས་ཡོདཔ་མ་ཚད་ཁོང་གི་ཨ་ལུ་ཚུ་ལུ་བྱམས་སྐྱོང་ཡང་ཁྱིམ་ནང་ཐོབ་དོ་བཟུམ་ཅིག་མི་ཐོབ་ནི་མས་ཟེར་ཨིན་མས། ཏེ་བུ་ལི་གི་སློབ་གྲྭ་ནང་བཙུགསཔ་ད་འདི་ལམ་ཐག་རིང་ང་བཅས་ཕམ་འདི་ཚུ་ལྟ་བར་མི་ལྷོད་ལགས། ཏེ་ལྟ་བར་མ་ལྷོད་པའི་སྒང་ལས་ཨ་ལུ་འདི་ཚུ་གི་གནས་སྟངས་འདི་ག་དེ་སྦེ་སྡོད་དོ་ག་ང་བཅས་ཀྱིས་ཞུ་མི་ཤེས་པས་སྨོ་ལགས། མ་པ་གཞུང་གི་ཁ་ཐུག་ལས་འདི་གསུངམ་མས་ལགས། ཨ་ལུ་བལྟ་མི་ཡོད་ཟེར། གོ་ལ་འཁྱུ་མི་ཡོད་ཟེར། གོ་ལ་གྱོན་བྱིན་མི་ཡོད་ཟེར། ཨིན་རུང་ཡང་ང་བཅས་ཕམ་བཟུམ་ཅིག་འདི་ཁོང་གིས་ཆ་བཞག་མི་ཚུགས་ཟེར་ང་བཅས་སེམས་ཁར་འདི་ཨ་ནི་སྦེ་དོགས་པ་ཡོད་ལགས། ང་བཅས་ར་གི་ག་ར་ང་བཅས་ར་ཕམ་དང་ཨ་ལུ་གི་བར་ན་ལུ་ཨ་ནི་བསྟུན་གྲོས་འབད་འབད་དོ་ལགས། ད་ཕར་འགྱོ་ཞིནམ་ལས་འདི་ཨ་ལུ་འདི་ཚུ་དགོ་མི་འདི་ཚུ་འདི་ང་བཅས་ནང་སླབ་མི་ཤེས་ལགས། ཏེ་ང་བཅས་ཀྱིས་ནི་ཨ་ལུ་འདི་ཚུ་དགོཔ་ཨིནམ་མི་ཤེས་ལགས། དེ་ལས་སློབ་དཔོན་འདི་ཚུ་ནང་ཞུ་མི་ཤེས་འབདཝ་ད་ལུ་འདི་ཨ་ཙི་ཅིག་དཀའ་ངལ་འདི་སྦོམ་སྦེ་ར་འདུག་ཟེར་ཞུ་ནི་ལགས། མ་པ་བཞག་པ་ཅིན་འདི་ཁེ་ཕན་འོང་ནི་མེན་མེན་ན་ལགས། ཨ་ལུ་འདི་ཚུ་ཆུང་ཀུ་ཅིག་འབད་དེ་ལས་ད་རུང་ཕར་ཆུང་ཀུ་ནང་ལས་ར་བོར་ཌར་འདི་བཙུགསཔ་ད་འདི་མ་པ་བལྟ་མི་འདི་ཨིན་འདི་ཡོདཔ་འོང་ག་ལགས། ཨིན་འདི་ཨིན་འདི་འབད་རུང་ར་ང་བཅས་ཨ་པ་དང་ཨའི་འདི་ཨ་ཙི་ཅིག་ཚ་གྱང་ལང་ནི་མས་ལགས། ཆུང་ཀུ་ནང་ལས་ར་བོར་ཌར་ནང་བཙུགསཔ་ད་འདི། ཏེ་གཞུང་གིས་ཕར་ལུ་སྐྱིད་མཁར་ལུ་སློབ་གྲྭ་ཆུང་ཀ་ཆུང་བ་ཅིག་སྒོ་ཕྱེ་ཞིནམ་ལས་འདི་ད་སྐྱིད་མཁར་གྱི་ཨ་ལུ་འདི་ཕར་ལུས། དེ་ལས་བུ་ལི་ལུ་སེན་ཊྲལ་སི་ཀུལ་འགོ་བཙུགས་པས་ཟེར་ད་ཁོ་གི་ཨ་ལུ་འདི་ཚུ་ཕར་བུ་ལི་འབག། ཨ་ནི་སྦེ་འབདཝ་ད་ལུ་ང་བཅས་ནཱ་ཏཱ་ལི་ལུ་ཨ་ལུ་མེདཔ་ད་ལྟོ་ཨ་ལུ་གི་དཀའ་ངལ་ཐོན་མི་འདི་འདི་མེན་ན་ཟེར་མནོཝ་མས་ལགས། གཞན་འདི་ཅིག་འདི་ཨ་ནི་སྤྱི་འོག་གསུམ་བསྡོམས་སྦེ་ཏེ་ཨ་ལུ་སློབ་གྲྭ་འདི་ནང་ར་བཞགཔ་འདྲཝ་ཅིག་འབད་བ་ཅིན་འདི་དེམ་ཅིག་དཀའ་ངལ་ཐོན་དགོཔ་མེད། གཞུང་ལུ་ཡང་བཀོད་རྒྱ་དགོཔ་མེད། མི་སེར་ལུ་ཡང་བརྡབ་གསིག་ཐོན་དགོཔ་མེད། ཏེ་གཞལམ་སྒང་གི་ཤེས་རིག་འགོ་དཔོན་ཚུ་གིས་སླབ་མི་ནང་རྒྱ་སྐྱེད་སློབ་ཁང་འདི་ནང་སློབ་ཕྲུག་བརྒྱད་ལས་མེད་ཟེར་ཨིནམ་ད་དེ་ཡང་ཤེས་རིག་ལྷན་ཁག་གིས་བཟོ་ཡོད་མི་ཨ་ལུའི་གྱངས་ཁ་གི་ཚད་བ་ཉུང་སོངམ་ལས་སྒོ་བསྡམ་དགོ་པས་ཟེར་ཨིན་མས། ཏེ་ཤེས་རིག་ལྷན་ཁག་གི་སྒྲིག་གཞི་དང་འཁྲིལཝ་ད་རྒྱ་སྐྱེད་སློབ་གྲྭ་ཁང་ཚུ་ནང་ཉུང་ཤོས་ར་ཨ་ལུ་10འོང་དགོ་ནི་ཨིན་མས། ཏེ་རྒྱ་སྐྱེད་སློབ་གྲྭ་ཁང་འདི་སང་ཕོད་ལས་བུ་ལི་སློབ་གྲྭ་ལྟེ་བ་དང་གཅིག་ཁར་བསྡམ་ནི་ཨིན་མས། ཏེ་ཨིན་ནི་འདི་ཕམ་འདི་ཚུ་གི་ཁ་ཐུག་ལས་ཏེ་ང་བཅས་ར་ཡང་ཨ་ལུ་གི་ཕམ་ཅིག་འབདཝ་ལས་བརྟེན་ཏེ་ཏེ་ཨ་ལུ་ཆུང་ཀུ་འདི་འདི་བཟུམ་སྦེ་བཏངམ་ད་ལུ་ཏེ་ཨ་ཙི་ཅིག་ད་ཚ་གྱང་འདི་སྦོམ་སྦེ་ར་ཏེ་འོང་ཟེར་ཞུ་ནི་ལགས། ཨིན་རུང་ར་ཏེ་ང་བཅས་ཀྱི་སློབ་གྲྭ་ཏེ་བུ་ལི་བཟུམ་ཅིག་འབད་བ་ཅིན་ཏེ་བུཚ་བདག་འཛིན་འཐབ་མི་ཏེ་བུམོ་བདག་འཛིན་འཐབ་མི་སོ་སོ་སྦེ་ཨ་ལུ་ཆུང་ཀུ་བདག་འཛིན་འཐབ་མི་སོ་སོ་སྦེ་ཡོདཔ་སྦེ་འབདཝ་ད་ལུ་ཏེ་ཁོང་གིས་ད་བདག་འཛིན་འདི་མ་བཏུབ་བཏུབ་སྦེ་ཏེ་འབད་ཚུགས། ཏེ་འདི་མཐའ་མ་ལུ་ཏེ་སློབ་དཔོན་ལངམ་སྦེ་ཨིན་ནི་འདི་གིས་ཏེ་ཕར་ལུ་འདི་ཏེ་སྤུས་ཚད་འདི་ཏེ་ང་བཅས་ཀྱིས་བལྟ་སྟེ་འབད་རུང་ར་ཨ་ཙི་ཅིག་ཏེ་སྤུས་ཚད་འདི་ཏེ་སློབ་དཔོན་ལངམ་སྦེ་ཡོད་ས་ལུ་ར་ཏེ་སྤུས་ཚད་འདི་ལེགས་ཤོམ་ཡོདཔ་བཟུམ་སྦེ་ང་བཅས་ཀྱིས་དེ་སྦེ་མཇལ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ཁེ་ཕན་འདི་ཏེ་གནམ་མེད་ས་མེད་ས་དང་གནམ་གྱི་ཁེ་ཕན་ཏེ་ཁྱད་པར་སྦོམ་སྦེ་ར་ཏེ་ཆགས་ཏེ་འདུག་ཟེར་ཞུ་ནི་ལགས། ཏེ་གཡུས་ཁའི་མི་དག་པ་ཅིག་དང་འཁྲིལ་བ་ཅིན་ད་རེས་ཨ་ལུ་ཉུང་སུ་སྦེ་སྐྱེ་མི་དེ་ཡང་སྤྱི་ལོ་1990གོ་གྲངས་ལུ་གསོ་བའི་ལྷན་ཁག་གིས་བཟའ་ཚང་འཆར་གཞི་གི་སྐོར་ལས་གོ་བརྡ་སྤེལ་ནི་དེ་གིས་འོང་ནི་བཟུམ་ཅིག་འདུག་ཟེར་ཨིནམ་ད། དེ་གིས་སྦེ་ད་རེས་ནངས་པ་སློབ་གྲྭ་ནང་ཨ་ལུ་འཛུལ་མི་གྱངས་ཁ་དེ་མར་ཕབ་འགྱོཝ་མས་ཟེར་བཤད་ཅི། ཏེ་རྫོང་ཁག་དེ་ནང་ཡོད་པའི་རྒྱ་སྐྱེད་སློབ་ཁང་གཞན་མི་གསུམ་ཡང་སྒོ་བསྡམ་ནི་བཟུམ་ཅིག་ཡོདཔ་ཨིན་མས། ཏེ་གཞལམ་སྒང་ལུ་རྒྱ་སྐྱེད་སློབ་གྲྭ་ཁག་10བརྩིས་ཏེ་སློབ་གྲྭ་30དང་དེ་ཚུ་ནང་སློབ་ཕྲུག་4300ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་ཕུརཔ་གིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་ཕུན་ཚོགས་ཐང་རྒེད་འོག་དུང་དཀར་གླིང་སྤྱི་འོག་ནང་ལུ་གློག་མེའི་ཀཝ་དང་ཏེ་གློག་ཐག་ཚུ་ཉེན་ཁ་ཅན་སྦེ་སྤྲིང་སྟེ་ཡོདཔ་ལས་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་པས། ཏེ་མི་ཚུ་གིས་འབད་བ་ཅིན་རླུང་མ་འཕུ་བའི་སྐབས་གློག་ཐག་ཚུ་གདོང་མ་ཤིང་གུ་རེག་སྟེ་མེ་ཟིམ་ཚུ་ཐོན་དོ་ཡོདཔ་ལས་ཏེ་མི་ལུ་ཉེན་ཁ་འདུག་ཟེར་བཤད་ཅི། དེ་འབདཝ་ལས་འབྲུག་གློག་མེ་ལས་འཛིན་གྱིས་གློག་མེའི་ཀཝ་དང་གློག་ཐག་ཚུ་ས་གནས་གཞན་ཁ་ལས་སྤྲིང་དགོཔ་འདུག་ཟེར་ཨིན་པས། ལོ་20དེ་ཅིག་གི་ཧེ་མ་གདོང་མ་གི་ཤིང་ཚུ་ཆུང་ཀུ་སྦེ་སྡོད་ཡོདཔ་ལས་པདྨ་གཡང་སྐྱིད་དང་ཁོ་གི་ཁྱིམ་ཚང་ཚུ་གིས་གློག་མེའི་ཀཝ་དང་གློག་ཐག་ཚུ་ལས་ཉེན་ཁ་དེ་ཅིག་ཐོན་ནི་ཨིནམ་ཧ་མ་གོ་བས། ད་རེས་གདོང་མ་གི་ཤིང་ཚུ་གློག་མེའི་ཀཝ་བ་རིངམ་ཐལ་ཏེ་ཡོདཔ་ལས་མེ་རྐྱེན་འབྱུང་ནིའི་ཉེན་ཁ་དང་གདོང་མ་བཏོག་པའི་སྐབས་ལུ་མི་ཚུ་ལུ་གནོད་ནིའི་ཉེན་ཁ་ཡང་ཡོདཔ་ཨིན་མས། མི་ཚུ་གིས་འབྲུག་གློག་མེ་ལས་འཛིན་ལུ་གློག་མེའི་ཀཝ་དང་གློག་ཐག་ཚུ་ས་གནས་གཞན་ཁ་ལུ་སྤོ་དགོཔ་སྦེ་ཞུ་ཡིག་ཚར་ལེ་ཤ་ཅིག་ར་བཙུགས་ནུག། ཌི་སི་མལ་50བ་དེ་གི་འོ་ནང་ག་ཐ། ས་ཆ་འདི་ཌི་སི་མལ་50ཨིན། ཏེ་འདི་ཁར་གློག་མེ་གི་ཀཝ་ཅིག་ཡོད། གདོང་མ་གི་ཤིང་ཚུ་གློག་མེ་གི་ཀཝ་རིང་ནི་འདི་གིས་སྟབས་མི་བདེ། ཏེ་རླུང་མ་འཕུཝ་ད་གདོང་མ་གི་ཤིང་ཚུ་འགྱེལ་ཏེ་ཏེ་ཀཝ་ཚུ་མེདཔ་བཏང་ནི་དང་ཏེ་མི་ལུ་ཡང་ཉེན་ཁ་གནམ་མེད་ས་མེད་འདུག། གནམ་བྱཱར་འདི་ཧེང་སྐལ་ར་སྟབས་མི་བདེ། གདོང་མ་གི་ཤིང་ཚུ་རིངམ་འབདཝ་ལས་འགྱེལ་ཏེ་གློག་ཐག་གུ་རེག་མི་ཚུ་ལུ་གློག་རྒྱུན་ཕོག་ནི་གི་ཉེན་ཁ་འདུག། ཧེ་མ་གློག་མེ་བཙུགས་པའི་གི་སྐབས་དེ་བཟུམ་མའི་གི་སྟབས་མ་བདེཝ་ཐོན་ནི་ཨིནམ་ཧ་མ་གོ། ངེ་གི་ཚ་གྱང་ཆེ་ཤོས་འདི་ར་ཏེ་ཆརཔ་རྐྱབ་རླུང་མ་འཕུ་བའི་སྐབས་གློག་མེའི་ཀཝ་དང་གློག་ཐག་ཚུ་གིས་མི་དང་རྒྱུ་དངོས་ཚུ་ལུ་གནོདཔ་མི་རྐྱབ་ག་ཟེར་ཨིན། བསམ་གྲུབ་ལྗོངས་མཁར་ལུ་ཡོད་པའི་འབྲུག་གློག་མེ་ལས་འཛིན་གྱི་འགོ་དཔོན་ཚུ་གིས་སླབ་མི་ནང་གློག་མེའི་ཀཝ་དང་གློག་ཐག་ཚུ་ས་གནས་གཞན་ཁ་ལས་སྤྲིང་ནིའི་འཆར་གཞི་ཡོད་རུང་ནད་ཡམས་འདི་གིས་ནཱ་ལུས་སོ་ཡི་ཟེར་ཨིན་མས། ཨིན་རུང་ལཱ་ཚུ་ཁག་འབགཔ་ཅིག་ལུ་སྤྲོད་དེ་ཡོདཔ་ལས་མགྱོགས་པ་ར་འགོ་བཙུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་རིན་ཆེན་རྡོ་རྗེ་གིས་བསྡུ་ལེན་འབདཝ་ཨིན། ས་མུ་ཟེར་མི་ལས་སྡེ་གི་བཀོད་ཁྱབ་གཙོ་འཛིན་འགོ་དཔོན་དང་ལས་སྡེ་འགོ་བཙུགས་མི་ཉི་མ་བཟངམོ་གིས་ཏེ་ཁ་ཙ་ལོན་ཌོན་ལུ་འགོ་འདྲེན་འཐབ་སྟེ་ཡོད་མི་ཚོང་འབྲེལ་གྱི་རའིསི་ཨ་ཝརཌསི་ཐོབ་ཡོདཔ་ཨིན་པས། ཏེ་མོ་གིས་བརྡ་བརྒྱུད་དང་རྒྱང་བསྒྲགས་དེ་ལས་འཕྲུལ་རིག་ལས་སྡེ་གི་དབྱེ་ཁག་ནང་ལུ་ཚོང་ལཱ་འཐབ་མི་ཨམ་སྲུ་དྲག་ཤོས་སྦེ་ཐོན་ཡོདཔ་ཨིན་པས། ཏེ་དབྱེ་ཁག་འདི་གི་མཐའ་དཔྱད་ནང་འཛམ་གླིང་ནང་འཁོད་ལས་ཏེ་ཨམ་སྲུའི་འགོ་ཁྲིདཔ་ཚུ་བརྩིས་ཏེ་སྦེ་ཨམ་སྲུ་བདུན་ལྷོད་ཡོད་མི་གི་གྲས་ལས་གཅིག་ཉི་མ་བཟངམོ་ཨིན་པས། རའིསི་ཨ་ཝརཌསི་གི་ཏེ་དུས་སྟོན་འདི་ཡང་རྒྱང་བསྒྲགས་དང་འཕྲུལ་རིག་གི་ཏེ་ཞབས་ཏོག་ལས་སྡེ་ནང་ཨམ་སྲུའི་འགོ་ཁྲིདཔ་ཚུ་གིས་ཁྱད་རིག་དང་གྲུབ་འབྲས་བཏོན་ཏེ་ཡོད་མི་ཚུ་ཏེ་བརྩི་སྲུང་འབད་སའི་ས་གོ་ཅིག་ཨིན་པས། འབྲུག་པའི་ཀ་ར་ཏི་སྡེ་ཚན་གྱིས་ཏེ་ཁ་ཙ་ཁ་ཉིནམ་ཤྲི་ལང་ཀ་ལུ་འགོ་འདྲེན་འཐབ་མི་ལྷོ་ཨེ་ཤི་ཡན་ཀ་ར་ཏི་འགྲན་བསྡུར་གྱི་ནང་ལས་ལི་གི་རྟགས་མ་གསུམ་ཐོབ་ནུག། ཏེ་ཚེ་རིང་ཕུན་ཚོགས་ཀྱིས་མཐའ་དཔྱད་འོག་མའི་ནང་པ་ཀི་སི་ཐན་ལས་ཕམ་ཡོདཔ་ད་གཞན་མི་རྟགས་མ་གཉིསཔོ་འདི་ཏེ་པདྨ་རྡོ་རྗེ་གིས་དབྱེ་ཁག་གཉིས་ནང་ལུ་དོ་འགྲན་འབད་དེ་ཐོབ་ནུག། ཏེ་འགྲན་བསྡུར་འདི་ནང་འབྲུག་དང་རྒྱ་གར་དེ་བཟུམ་སྦེ་ཤྲི་ལང་ཀ་དང་པ་ཀི་སི་ཐན་དེ་ལས་བང་ལ་དེཤ་ལས་ཀ་ར་ཏི་རྐྱབ་མི་200དེ་ཅིག་གིས་གྲལ་ཁར་གཏོགས་ཡོདཔ་ཨིན་པས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། མི་དབང་འབྲུག་རྒྱལ་བཞི་པ་མཆོག་དང་མི་དབང་རྒྱལ་ཡུམ་ལྷན་རྒྱས་ཏེ་དེ་ལས་མི་དབང་རྒྱལ་པོའི་སྲས་དང་སྲསམོ་ཚུ་གིས་ད་རིས་སྤུ་ན་ཁ་ལུ་མི་འཁྲུགས་པའི་ལྷ་ཁང་གསརཔ་བཞེངས་ཏེ་ཡོད་མི་གི་རབ་གནས་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། འབྲུག་པའི་ཀ་ར་ཏི་སྡེ་ཚན་གྱིས་ཁ་ཙ་ཁ་ཉིནམ་ཤྲི་ལང་ཀ་ལུ་སྦེ་འགོ་འདྲེན་འཐབ་མི་ལྷོ་ཨེ་ཤི་ཡན་ཀ་ར་ཏི་འགྲན་བསྡུར་ནང་ལས་ལི་གི་རྟགས་མ་གསུམ་ཐོབ་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ཉིམ་ཤར་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་10པའི་ཚེས་9གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ག་ནི་ཡང་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་བཟུམ་སྦེ་གནངས་ཚེ་རང་ཟླ་10པའི་ཚེས་10ཆད་པའི་ཚེས་11ཏེ་གཟའ་ཉིམ་ལུ་ཡང་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་གསོན་གཤིན་གྱི་མོ་རྩིས་བཏབ་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་གནངས་ཚེ་ཉིནམ་འདི་ཁར་མཁའ་འགྲོའི་རྒྱུ་ལམ་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་ལྡན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་དང་ལས་རིམ་གྱི་ནང་ལུ་ཏེ་རྒྱལ་ཡོངས་ཚོགས་འདུ་ནང་ལུ་འབྲུག་གི་ཞི་བའི་ཉལ་ཁྲི་དཔྱད་ཡིག་2022ཅན་མའི་སྐོར་ལུ་ཏེ་གསུང་གྲོས་གནང་ཡོད་མི་གི་ཐོག་ལུ་ཏེ་རྒྱལ་ཡོངས་ཚོགས་འདུ་གི་འཐུས་མི་ཚུ་དང་གཅིག་ཁར་ལུ་ཏེ་གྲོས་བསྡུར་གྱི་ལས་རིམ་ཅིག་རྒྱང་བསྒྲགས་ཞུ་འོང་ཟེར་ཞུ་ནི། བཀའ་དྲིན་ཆེ་ལགས། ང་བཅས་ར་འབྲུག་མི་བསོད་ནམས་སྤྱི་མཐུན་ལས་གྲུབ་པའི་ཡིད་བཞིན་གྱི་ནོར་བུ་མགུ་ཏོ་གི་ཕམ་དཔག་བསམ་རེ་བའི་སྡོང་པོ་མི་དབང་མངའ་བདག་རིན་པོ་ཆེའི་ཞབས་ལས་འཕྲལ་ཁམས་ཅིག་ཁར་སྤྱི་ཚོགས་ནང་ལུ་བཀའ་སློབ་གསེར་གྱི་ཐིགས་པ་གནང་མི་ནང་ང་བཅས་རའི་རྒྱལ་ཁབ་འདི་སྤྱི་དང་མ་འདྲ་མི་འདི་ཡང་གུ་རུ་རིན་པོ་ཆེ་དང་ཞབས་དྲུང་རིན་པོ་ཆེ་རྣམ་གཉིས་ཀྱིས་བྱིན་གྱིས་བརླབས་པའི་གནས་རྩ་ཅན་ཅིག་ཨིནམ་ལས་འབྲུག་པའི་མི་སེར་ཚུ་གཞན་དང་མ་འདྲཝ་སྦེ་སྡོད་དགོ་པ་ཅིན་འབད་བརྩོན་ཚུ་ཡང་ཁྱད་དུ་འཕགསཔ་སྦེ་དགོ་ཟེར་གསུངས་གནང་ཡི། དེ་མ་ཚད་འབྲུག་རྒྱལ་ཁབ་འདི་རོགས་རྒྱལ་ཁབ་སྦོམ་གཉིས་ཀྱི་བར་ན་ཆགས་ཏེ་ཡོདཔ་ད་གནས་སྟངས་འགྱུར་འགྱོ་བའི་དུས་ཚོད་འདི་ཁར་འབྲུག་རྒྱལ་ཁབ་འདི་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་གནས་དགོ་པ་ཅིན་འབྲུག་མི་ཚུ་གིས་རང་གི་རྒྱལ་ཁབ་འདི་གཞན་དང་མ་འདྲཝ་སྦེ་བཟོ་ནི་ནང་ལུ་བརྩོན་ཤུགས་ཚུ་བསྐྱེད་དགོཔ་སྦེ་གསུངས་གནང་ཡི། མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་བཞེད་དང་བསྟུན་དུས་ཅི་རྒྱལ་ཡོངས་དུས་ཆེན་གྱི་དོན་ལུ་སྒྱུ་རྩལ་འགྲན་བསྡུར་འགོ་འདྲེན་འཐབ་དོ་ཡོདཔ་ད་སྤྲོ་བ་ཡོད་མི་ཚུ་གིས་སྤྱི་དང་མ་འདྲ་བའི་རྒྱལ་ཁབ་ཟེར་མི་འདི་ག་བཟུམ་ཅིག་ཨིན་ན་རང་སོའི་བསམ་བློ་ཚུ་སྒྱུ་རྩལ་གྱི་ཐོག་ལུ་བཀོད་ནི་གི་གོ་སྐབས་ཡོད་ཟེར་ཨིན་མས། སྒྱུ་རྩལ་འགྲན་བསྡུར་ནང་ལུ་དྲག་ཤོས་ཐོབ་མི་10གྱིས་སྒྱུ་རྩལ་ཚུ་DHI ཨི་ནོ་ཊེཀ་གི་རྒྱབ་སྐྱོར་གྱི་ཐོག་ལས་Non Fungible Token ལུ་འགྱུར་ནི་ཨིནམ་མ་ཚད་སྒྱུ་རྩལ་མཁནམ་ཚུ་ལུ་ཤུལ་ལས་ཡང་རྒྱབ་སྐྱོར་ཐོབ་ནི་ནང་ལྷན་ཐབས་འབྱུང་འོང་ཟེར་ཨིན་མས། དེ་འབདཝ་ལས་བཅའ་མར་གཏོགས་མི་ཚུ་གིས་རང་སོའི་སྒྱུ་རྩལ་ཚུ་གློག་འཕྲིན་ཁ་བྱང་art@nd.bt ནང་ལུ་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་བཏང་དགོ་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་ཧེ་མ་གི་གནས་སྐོར་ཁྱད་ཡོད་པའི་གི་ཉམས་མྱོང་དང་འཁྲིལ་ཏེ་གིས་སྦེ་དོ་རུང་ཉིནམ་18ཀྱི་རིང་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་གི་གནས་ཁག་སོ་སོ་ཚུ་ནང་ལུ་གནས་སྐོར་འཁྱིད་ནི་དང་འབྲེལ་ཏཱ་ལའི་བླ་མ་གི་བྱང་ཆུབ་སེམས་འགྲེལ་གྱི་སྒོ་ལས་ཆོས་བཤད་གནང་ས་དང་བོདྷ་ག་ཡ་ལུ་སྒྲོལ་མ་21གི་དབང་གནང་ས་ལུ་འཁྱིད་ནི་གི་ལས་རིམ་ཡོདཔ་ད་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཡོདཔ་ལས་བྱོན་ནི་གི་ཐུགས་འདོད་རེ་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་བཟོ་རིག་འགོ་དཔོན་གོངམ་ཅིག་གི་ས་སྟོང་ཡོད་ཟེར་མི་ཁ་ཚིག་འགན་ལེན་དང་གོ་གནས་ས་གོ་ཚུ་གི་སྐོར་ལས་འབྲུག་རྒྱལ་འཛིན་གཙུག་ལག་སློབ་སྡེ་ཡི་ཡོངས་འབྲེལ་ནང་ལུ་འཁོད་དེ་ཡོད་ཟེར་མི་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་སྤྱི་ཟླ་12པའི་གི་སྤྱི་ཚེས་13ཕྱི་རུ་ཆུ་ཚོད་5གི་ནང་འཁོད་ཡོངས་འབྲེལ་འཆར་སྒོ་http://ims.rub.edu.bt གི་ནང་ལུ་བཏང་དགོ་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་336523གྱི་ཐོག་ལས་འབྲེལ་བ་འཐབ་གནང་ཟེར་མས། ཅེ་ཅེ། ང་བཅས་གཉིས་ཨེཌ་ཝེན་ཅར་ནང་འགྱོ་ན། འགྱོ་ནི་ཨ་རྒས། This is how our solar system looks like. ང་བཅས་སོ་ལར་སིས་ཊེམ་ནང་འགྱོ་གེ་སྨོ། འགྱོ་གེ། Planets revolving around the sun. གནམ་དྭངས་མའི་སྦུག་ལུ་ང་བཅས་ཉིམ་འདི་ཡོད་དོ་དྲོད་ཆེ་བ་ལུ་སྨོ་ཤིག། དེ་ལས་ང་བཅས་ར་པ་ལེ་ནེཊསི་ཡོད་མི་ནི་ཨ་རྟག་ར་ཉིམ་སྐོར་རྐྱབ་རྐྱབ་ས་འདི་འོང་། ཁྱོད་ཀྱིས་ཤེས་ག། ལོ་ས་ཡ་ས་ཡ་གི་ཧེ་མ་ལུ་ང་བཅས་འཛམ་བུ་གླིང་ནང་ཌའི་ནོ་སོར་སྡོད་སྡོདཔ་ཨིན། ཁྱོད་ཀྱིས་ཨ་ཕ་ད་ཌའི་ནོ་སོར་ད་ཌའི་ནོ་སོར། འདྲོག་མི་དགོ་འདྲོག་མི་དགོ། ད་འབདན་ང་བཅས་གནམ་གྲུ་ནང་འགྱོ་གེ་སྨོ། བཏུབ་པ་གེ། ཨ་ནི་གནམ་གྲུ་འདི་འགོ་དང་པ་ག་གིས་བཟོ་བཟོཝ་ཨིན་ན་ཤེས་ག། མི་ཤེས་ཨ་རྒས། རའིཊ་བྷ་ར་དར་ཟེར་མི་འདི་གིས་བཟོ་བཟོཝ་མས། ཨིན་ན་ཨ་རྒས། ཡ་ག་ཅི་འབད་ཨ་རྒས། མར་ཁུ་རྫོགས་སོ་ནུག། དེ་འབདཝ་ད་འདྲོག་མི་དགོ་ཨ་རྒས་ཡོད་པ། པ་ཨ་རྒས་ད་རིས་གནམ་མེད་ས་མེད་སྤྲོ་ཐོན། ཨིན་ན། ཏེ་སྤྲོ་ཐོན་ཏེ་ནངས་པ་ང་བཅས་གཉིས་རེལ་ནང་འགྱོ་གེ་བཏུབ་ག། བཏུབ་ཨ་རྒས། ཉིན་ལྟར་བཞིན་དུ་དགའ་སྤྲོ་དང་བཅས་པའི་སྒོ་ལས་མི་ཚེ་ནང་ཕན་ཐོགས་པའི་ཡོན་ཏན་ལྷབ་སྦྱང་འབད་ནི་འདི་རྒྱང་མཐོང་གསུམ་པ་ལས་ཐོབ་ཚུགསཔ་ཨིན། ཡོན་ཏན་གསརཔ་སྦྱང་བརྩོན་འབད་ནི། ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲུག་གི་ལཱ་གཡོག་དང་ལས་མི་བཅའ་ཁྲིམས་དང་འཁྲིལ་སྤྱི་ཟླ་12པའི་ནང་རྒྱལ་ཁབ་ནང་འཁོད་ཀྱི་ལས་སྡེ་ཁག་གི་ལས་གཡོག་པའི་ཁ་གསལ་ཚུ་Employer Employee System གི་ཐོག་ལུ་བསྡུ་ལེན་འབད་ནི་ཨིནམ་ལས་དེའི་སྐབས་འབྲེལ་ཡོད་ལས་སྡེ་ཚུ་གིས་ལྷན་ཁག་གི་འགོ་དཔོན་ཚུ་ལུ་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཧཱ་ཁྲོམ་ནང་སའི་ཇོ་བདག་དང་བཙུགས་སྡེ་ཚུ་གིས་སྤྱི་ལོ་2022ལོའི་རང་སོའི་ས་ཁྲལ་དང་འདས་པའི་ལོའི་ནང་ས་ཁྲལ་མ་བཏབ་པར་ཡོད་མི་ཚུ་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་ཡོངས་འབྲེལ་བོལསི་གི་ཐོག་ལས་བཏབ་དགོ་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17646745ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་24ལས་ནཱ་ལེནྡྲ་རྡོ་རྗེ་གདན་ཆུ་མོ་གངྒཱ་ཝཱ་ར་ཎ་སི་ཡངས་པ་ཅན་མ་ཎི་ཀ་རན་ཚ་ཆུ་དེ་ལས་མཚོ་པདྨ་བརྩིས་ཏེ་གནས་ཁག་14དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་17637657གི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། དབྱངས་ཅན་ཕུག་འབྲིང་རིམ་སློབ་གྲྭ་གོང་མ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2023ལོའི་དོན་ལུ་གནས་འཕྲིན་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་www.yhss.edu.bt ནང་ལུ་གཟིགས་གནང་ཟེར་མས། སོ་ནམ་དང་ནགས་ཚལ་ལྷན་ཁག་གིས་གསལ་བསྒྲགས་འབད་མི་ནང་གསར་སྤང་རྫོང་ཁག་དགེ་ལེགས་ཕུག་རྒེད་འོག་ལུ་ཡོད་པའི་ཕགཔ་གསོ་སྐྱོང་ཁང་གསུམ་ནང་ལུ་African Swine Fever ཐོན་ཡོདཔ་ཨིན་མས། African Swine Fever འདི་འཇམ་ཏོང་ཏོ་སྦེ་འབུ་བའི་ཕག་པའི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་འབྱུང་ནིའི་ཉེན་ཁ་ཡོད་ཟེར་ཨིནམ་ད་ནད་གཞི་ཐོབ་ཡོད་པའི་ཕགཔ་དང་དེའི་ཐོན་སྐྱེད་དེ་ལས་གསོ་སྐྱོང་ཁང་གི་ཅ་ཆས་ཚུ་ལུ་འབོ་འོང་ཟེར་ཨིན་མས། ཏེ་ད་ལྟོ་ནད་གཞི་འདི་གི་སྨན་བཅོས་དང་ཁབ་ཚུ་མེདཔ་ལས་ཕགཔ་གསོ་སྐྱོང་འཐབ་མི་ཚུ་གི་དཔལ་འབྱོར་ལུ་ཐོ་ཕོག་ནི་ཨིནམ་ལས་སོ་ནམ་དང་ནགས་ཚལ་ལྷན་ཁག་གིས་རྒྱ་གར་རྒྱལ་ཁབ་ལས་ཕགཔ་དང་དེའི་ཐོན་སྐྱེད་ཚུ་ནང་འདྲེན་འཐབ་མི་ཆོག་ནི་ཨིན་པའི་ཁྱབ་བསྒྲགས་འབད་དེ་ར་ཡོད་རུང་ཁྲིམས་འགལ་གྱི་ཐོག་ལས་ནང་འདྲེན་འཐབ་དོ་ཡོདཔ་ཨིན་མས། དེ་འབདཝ་ལས་ཁྱབ་བསྒྲགས་འབད་བའི་ཉིནམ་འདི་ལས་རྒྱ་གར་རྒྱལ་ཁབ་ལས་ཕགཔ་དང་དེའི་ཐོན་སྐྱེད་ཚུ་ནང་འདྲེན་འཐབ་ནི་བཀག་ཆ་འབད་ཡོད་མི་ལུ་འབྲེལ་ཡོད་ཡོངས་ཀྱིས་ངེས་པར་དུ་གནས་དགོ་ཟེར་ཨིན་མས། དེ་མ་ཚད་ཕགཔ་གསོ་སྐྱོང་འཐབ་མི་ཚུ་གིས་ཕགཔ་གསོ་སྐྱོང་ཁང་ནང་གཙང་སྦྲ་བསྟེན་དགོ་པའི་ཁར་ཕག་པའི་ལྟོ་ཚུ་ཡང་ལེགས་ཤོམ་སྦེ་བཙོ་སྟེ་བྱིན་དགོ་ཟེར་ཨིན་མས། གལ་སྲིད་ཕགཔ་ཚུ་ན་ནི་དང་ཤི་རྐྱེན་རེ་བྱུང་པ་ཅིན་1555དང་1244གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། དེ་དང་གཅིག་ཁར་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མ་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། BDD ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་གི་སྤྱི་ཚེས་12ལས་ཉིནམ་10གྱི་རིང་གནམ་གྲུ་དང་འགྲུལ་འཁོར་གྱི་ཐོག་ལས་ནེ་པཱལ་དང་སྤྱི་ཟླ་12པའི་གི་སྤྱི་ཚེས་25ལས་ཉིནམ་17གྱི་རིང་ཐུན་གྱི་ཀྲམ་20000སྦེ་རྒྱ་གར་རྡོ་རྗེ་གདན་དང་མཚོ་པདྨ་བརྩིས་ཏེ་གནས་ཁག་21ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་རྡོ་རྗེ་གདན་ལུ་སྤྱི་ཟླ་12པའི་གི་ཟླ་མཇུག་ལུ་ཏཱ་ལའི་བླ་མ་གིས་བྱང་ཆུབ་སེམས་འགྲེལ་སྒྲོལམ་21དང་ཐུགས་རྗེ་ཆེན་པོ་གི་བཀའ་དབང་གནང་ས་ལུ་གནས་སྐོར་འཁྱིད་ནི་ཟེར་མས། ཁ་གསལ་གྱི་དོན་ལུ་17334744དང་77838666ནང་ལུ་འབྲེལ་བ་མཛད་གནང་ཟེར་མས། བཀྲ་ཤིས་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་རྫོང་ཁག་ཚེས་བཅུ་ཐེངས་248པ་དེ་སྤྱི་ཟླ་12པའི་གི་སྤྱི་ཚེས་1ལས་4ཚུན་གནང་ནི་ཨིནམ་ལས་ཚེས་བཅུ་གི་སྐབས་ལུ་རྫོང་ཁག་གི་མངའ་འོག་ལུ་ཡོད་པའི་ལས་སྡེ་དང་གཙུག་སྡེ་གཞུང་དང་སྒེར་སློབ་གྲྭ་ཁག་ཚུ་སྤྱི་ཟླ་12པའི་གི་སྤྱི་ཚེས་2ལས་4ཚུན་ངལ་གསོ་སྦེ་བཞག་གནང་ནི་ཨིན་ཟེར་མས། དེ་འབདཝ་ལས་དད་ཅན་གྱི་མི་སེར་ཚུ་ཚེས་བཅུ་མཇལ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12པའི་གི་སྤྱི་ཚེས་25ལས་སྤྱི་ཟླ་དང་པའི་གི་སྤྱི་ཚེས་6ཚུན་ཉིནམ་13གྱི་རིང་འགྲུལ་འཁོར་བཱསི་ནང་ལུ་སྦེ་ཐུན་ཉུལ་ཀྲམ་19500རེ་སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་17601135དང་776011135གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་དང་བརྡ་དོན་འཕྲུལ་རིག་བརྡ་དོན་འཕྲུལ་རིག་གི་ནང་ལུ་བཟོ་རིག་དེ་ལས་ཀམ་པིའུ་ཊར་ཨེཔ་ལི་ཀེ་ཤཱན་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་མི་སྟོབས་སྡེ་ཚན་ནང་ལུ་སྤྱི་ཟླ་12པའི་གི་སྤྱི་ཚེས་16གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོ་ཟེར་ཞུ་ནི། ཏེ་ཞུ་ཡིག་བཙུགས་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་12པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2236000 དང་ཡང་ན་www.bbs.bt གི་ཐོག་ལས་འབྲེལ་བ་འཐབ་གནང་ཟེར་མས། ང་བཅས་ར་འབྲུག་མི་བསོད་ནམས་སྤྱི་མཐུན་ལས་གྲུབ་པའི་ཡིད་བཞིན་གྱི་ནོར་བུ་མགུ་ཏོ་གི་ཕམ་དཔག་བསམ་རེ་བའི་སྡོང་པོ་མི་དབང་མངའ་བདག་རིན་པོ་ཆེའི་ཞབས་ལས་འཕྲལ་ཁམས་ཅིག་ཁར་སྤྱི་ཚོགས་ནང་ལུ་བཀའ་སློབ་གསེར་གྱི་ཐིགས་པ་གནང་མི་ནང་ང་བཅས་རའི་རྒྱལ་ཁབ་འདི་སྤྱི་དང་མ་འདྲ་མི་ སྐུ་གཟུགས་བཟང་པོ། ནཱ་ལས་མར་ལུ་ང་བཅས་ཀྱི་རྒྱང་བསྒྲགས་ལས་རིམ་ཅིག་གྲོས་བསྡུར་གྱི་ལས་རིམ་ཅིག་ཕུལ་ནི་འབད་དོ་ཞུ་གེ་ལགས། ཏེ་ད་རིས་ཀྱི་གྲོས་བསྡུར་གྱི་ལས་རིམ་འདི་མ་པ་ག་ར་མཁྱེན་ས་དང་གཟིགས་ས་ཨིན། ང་བཅས་ར་ད་རེས་སྐབས་ཅིག་ང་བཅས་ཀྱི་ལས་རིམ་ག་ཅི་ར་འགོ་འདྲེན་འཐབ་སྟེ་འབད་རུང་ང་བཅས་ར་རྒྱལ་ཡོངས་ཚོགས་འདུ་དང་ཚོགས་སྡེ་གི་ཏེ་ཚོགས་ཁང་ཕན་ཚུན་གཉིས་ཀྱི་ནང་ལུ་གསུང་གྲོས་གནང་མི་ཚུ་གུ་གཞི་བཞག་ཞིནམ་ལས་ར་ཏེ་གནད་དོན་འདི་ཚུ་གདམ་ཁ་རྐྱབ་སྟེ་འབད་ར་ཏེ་ཕྱི་རུ་ང་བཅས་ཀྱི་ནང་མར་ལུ་ཏེ་གྲོས་བསྡུར་འབད་དེ་འབད་ར་ཏེ་ད་རྒྱང་བསྒྲགས་ཞུ་ཡི་ག་ར་ཡོད། ད་རེས་བཟུམ་ཅིག་འབད་རུང་ཏེ་ད་རྒྱལ་ཡོངས་ཚོགས་འདུ་གི་ཚོགས་ཁང་ནང་ལུ་གསུང་གྲོས་གནང་སྟེ་ཡོད་པའི་གི་དོན་ཚན་ཅིག་ང་བཅས་ནང་མར་ལུ་གདམ་ཁ་རྐྱབ་སྟེ་སྦེ་ཕུལ་ནི་ཨིན་མི་གི་དོན་ཚན་འདི་ག་ཅི་གདམ་ཁ་རྐྱབ་ཅི་གོ་ཞུ་དོ་འབད་བ་ཅིན་ང་བཅས་ར་འབྲུག་གི་ཞི་གཡོག་གི་ཉི་ཁྲི་གི་དཔྱད་ཡིག་2022ཅན་མ་ཟེར་མི་ཅིག་ཏེ་ད་རྒྱལ་ཡོངས་ཚོགས་སྡེ་གི་ཚོགས་ཁང་ནང་ལུ་ད་གནམ་བྱཱར་གྱི་ཚོགས་བཞུགས་ཀྱི་སྐབས་ལུ་ལགས། ཏེ་ད་ཨིན་ཚེས་འདི་འབདཝ་འདྲཝ་ཅིག་འབད་བ་ཅིན་དབྱིན་ཟླ་6པའི་གི་ཨིན་ཚེས་15དང་17ཚུན་ཚོད་ཀྱི་རིང་ལུ་ཏེ་རྒྱལ་ཡོངས་ཚོགས་སྡེ་གི་ཚོགས་ཁང་ནང་ལུ་ཏེ་སྒེར་གྱི་འཐུས་མིའི་དཔྱད་ཡིག་ཅིག་སྦེ་བཙུགས་ཞིནམ་ལས་གསུང་གྲོས་གནང་། ཏེ་གསུང་གྲོས་གནང་ཚར་བའི་རྗེས་སུ་ལུ་ཏེ་རྒྱལ་ཡོངས་ཚོགས་སྡེ་གི་ཚོགས་ཁང་ནང་ལུ་ཕུལ་ཞིནམ་ལས་ཏེ་ཉིནམ་གཅིག་གཉིས་ཅིག་ཧེ་མ་ལུ་གསུང་གྲོས་གནང་སྟེ་གི་སྦེ་ཏེ་ཨིན་ན་ལུ་ཏེ་ད་ཆ་འཇོག་གནང་ཞིནམ་ལས་ལོག་སྟེ་མར་རྒྱལ་ཡོངས་ཚོགས་སྡེ་ནང་ལུ་ཕུལ་ནི་མས་ལགས། ཏེ་རྒྱལ་ཡོངས་ཚོགས་སྡེ་ནང་ལུ་ཕུལ་ཞིནམ་ལས་ཏེ་ཡར་ལས་ཏེ་དེ་ནང་ལུ་འཕྲི་སྣོན་མཛད་དེ་ད་དེ་ཚུ་ཡོད་མི་ཚུ་རྒྱལ་ཡོངས་ཚོགས་སྡེ་ཁ་ཐུག་ལས་ངོས་ལེན་ཡོདཔ་འདྲཝ་ཅིག་འབད་བ་ཅིན་ཏེ་དེ་ང་བཅས་ར་ཏེ་དཔྱད་ཡིག་སྦེ་ཏེ་ད་ཆ་འཇོག་གྲུབ་སྟེ་སྦེ་འགྱོ་ནི་མས། དེ་འབདཝ་ད་ལུ་ཏེ་ཆ་འཇོག་གྲུབ་ག་མི་གྲུབ་ག་དེ་རྒྱལ་ཡོངས་ཚོགས་འདུ་གིས་འཕྲི་སྣོན་མཛད་དེ་སྦེ་རྒྱལ་ཡོངས་ཚོགས་སྡེ་ལུ་ཕུལ་ཏེ་ཡོད་མི་དེ་ངོས་ལེན་ཡོད་ག་མེད་ག་ངོས་ལེན་མཛད་འོང་ག་མི་མཛད་ག་དེ་ལུ་རག་ལས་ནི་མས་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་སྦེ་གནད་དོན་འདི་ཏེ་ད་གནད་དོན་འདི་འབྲུག་གི་ཞི་གཡོག་གི་ཏེ་ཉི་ཁྲི་དཔྱད་ཡིག་2022ཅན་མ་ཟེར་ཨ་ནི་གུ་ལུ་གཞི་བཞག་སྟེ་སྦེ་ཕུལ་ནི་འབད་དོ། ད་དེ་གི་དོན་ལུ་ག་དང་ག་བྱོན་ཏེ་ཡོད་གོ་ཞུ་དོ་ཅིག་འབད་བ་ཅིན་ང་བཅས་ར་ཏེ་ང་བཅས་ར་མང་ཤོས་ཅིག་ར་དཔྱད་ཡིག་འདི་གསུང་གྲོས་གནང་མི་སྐབས་སུ་ལུ་ཏེ་ད་ང་རྒྱལ་ཡོངས་ཚོགས་སྡེ་འབད་རུང་འདྲ་ཚོགས་འདུ་འབད་རུང་འདྲ་དེ་ནང་ལུ་ཚོགས་ཆུང་ཚུ་བཟོ་ཞིནམ་ལས་ཚོགས་ཆུང་གི་བསྐྱར་ཞིབ་དང་དེ་ཚུ་འབད་ཞིནམ་ལས་ཏེ་དེ་གུ་གཞི་བཞག་སྟེ་སྦེ་གསུང་གྲོས་གནང་སྟེ་ཏེ་ད་རེས་ཀྱི་ཏེ་འབྲུག་གི་ཞི་གཡོག་གི་ཉི་ཁྲི་དཔྱད་ཡིག་2022ཅན་མ་འདི་འབདཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ཚོགས་ཆུང་ག་ལུ་འགན་ཁུར་ཕོག་ནུག་གོ་ཞུ་དོ་ཅིག་འབད་བ་ཅིན་ཏེ་འགྲོ་བ་མིའི་དབང་ཆ་དང་ཕྱི་འབྲེལ་ལས་འབྲེལ་ཚོགས་ཆུང་ལུ་ཏེ་ད་འགན་ཁུར་གནང་སྟེ་གི་སྦེ་ཁོང་ཁ་ཐུག་ལས་ཏེ་དེ་ནང་ལུ་གསུང་གྲོས་གནང་ཞིནམ་ལས་རྒྱལ་ཡོངས་ཚོགས་འདུ་ནང་ལུ་བཙུགས་ཞིནམ་ལས་ཏེ་དེ་ནང་ཕྱག་ལཱ་གནང་སྟེ་འདུག། དེ་འབདཝ་ལས་བརྟེན་ཏེ་སྦེ་ཏེ་ད་རེས་འགྲོ་བ་མིའི་དབང་ཆ་དང་ཕྱི་འབྲེལ་ལས་འབྲེལ་ཚོགས་ཆུང་གི་ནང་ལས་ཏེ་ཁྲི་འཛིན་རིག་འཛིན་རྒྱ་མཚོ་དང་དེ་ནས་དེ་བཟུམ་སྦེ་གཅིག་འདི་ཏེ་ད་ཚོགས་ཆུང་དེ་གི་འཐུས་མི་ཏེ་ད་ཆེ་ཆུང་གི་འཐུས་མི་ཨོ་རྒྱན་བསྟན་འཛིན་ཁོ་ར་གཉིས་ནང་ལུ་བཞུགས་ཏེ་ཏེ་ནཱ་འཐུས་མི་གཉིས་ཀྱིས་ཞལ་གྱིས་བཞེས་ཞིནམ་ལས་བྱོན་གནང་མི་ལུ་བཀའ་དྲིན་ཆེ་ཞུ་ནི་ལགས། དང་པ་ར་ང་ནཱ་ཚོགས་ཆུང་གི་ཁྲི་འཛིན་ཆེ་ཆུང་གི་འཐུས་མི་རིག་འཛིན་རྒྱ་མཚོ་ལུ་སྦེ་ཞུ་དགོ་ནི་མས། ད་འགོ་བཙུགས་ཐངས་ཅིག་གུ་ལུ་སྦེ་ཡར་གསུང་གྲོས་གནངམ་ད་གི་འགོ་བཙུགས་ཐངས་ཅིག་གུ་ལུ་མར་གཞི་བཞག་ཞིནམ་ལས་ད་རེས་ང་བཅས་གྲོས་བསྡུར་འདི་འབད་དགོ་ནི་མས་ལགས། ཨ་ནི་འབདཝ་ད་ལུ་ཨ་ནི་སྒེར་གྱི་འཐུས་མི་གི་དཔྱད་ཡིག་འདི་ད་ཅི་གནམ་བྱཱར་གྱི་ཚོགས་ཐེངས་ཀྱི་རྒྱལ་ཡོངས་ཚོགས་འདུ་ནང་ལུ་ཏེ་ད་རྒྱལ་ཡོངས་ཚོགས་སྡེ་ནང་ལུ་གསུང་གྲོས་གནང་སྟེ་གི་སྦེ་ཡོདཔ་ཅིག་ཟླ་ངོ་དྲུག་བདུན་དེ་ཅིག་གི་ཧེ་མ་ཏེ་མར་གསུང་གྲོས་གནང་ཞིནམ་ལས་རྒྱལ་ཡོངས་ཚོགས་འདུ་ནང་བཙུགས་ནུག་སྨོ་ཤིག་ལགས། རྒྱལ་ཡོངས་ཚོགས་འདུ་ནང་བཙུགས་འབདཝ་ད་ལུ་ཁ་ཙ་ཉིནམ་ཨ་ནི་དཔྱད་ཡིག་འདི་ང་བཅས་ར་འབྲུག་གི་ཞི་གཡོག་གི་ཉི་ཁྲི་གི་དཔྱད་ཡིག་2022ཅན་མ་འདི་རྒྱལ་ཡོངས་ཚོགས་སྡེ་ཚོགས་ཁང་ནང་ལྷོདཔ་ད་ལུ་ཡོདཔ་ཅིག་ཨིན་ན་ལུ་རྣམ་རྟོག་ལངས་སུ་བཟུམ་སྦེ་གསུང་གྲོས་གནང་དོ་བཟུམ་སྦེ་མཇལ་ཡི་ལགས། ཏེ་མང་ཤོས་ཅིག་ར་འཐུས་མི་མང་ཤོས་ཅིག་ར་དཔྱད་ཡིག་འདི་ཧ་མི་གོ་ཡ་ལོ། ཏེ་ད་དེ་གི་དོན་ཚན་འདི་ཚུ་ཏེ་ད་ཕར་འཕུལ་རྐྱབ་སྟེ་སྦེ་གསུང་གྲོས་གནང་དགོ་པའི་གནད་དོན་ཅིག་ཐོན་སོང་པ་སྨོ་ཤིག་ལགས། ཨ་ནི་འབདཝ་ད་ལུ་ཏེ་རྒྱལ་ཡོངས་ཚོགས་སྡེ་ནང་ལུ་ཟླ་ངོ་དྲུག་དེ་ཅིག་གི་ཧེ་མ་ལས་གསུང་གྲོས་གནང་སྟེ་སྦེ་རྒྱལ་ཡོངས་ཚོགས་འདུ་ནང་བཙུགས་ད་ནུག། རྒྱལ་ཡོངས་ཚོགས་སྡེ་ནང་ལུ་ཏེ་ང་བཅས་ར་ཚོགས་ཆུང་འདི་ཚུ་བཟོ་སྟེ་སྦེ་གསུང་གྲོས་གནང་དོ་ཟེར་བའི་གི་ལོ་རྒྱུས་འདི་ཚུ་ཏེ་ཤུལ་མ་གི་ཚོགས་ཐེངས་ཀྱི་དོན་ལུ་གྲ་སྒྲིག་འབད་དོ་ཟེར་གསུང་གྲོས་དེ་སྦེ་ར་གོཝ་མས་ལགས། ལོ་རྒྱུས་དེ་སྦེ་ར་གོཝ་མས། ཏེ་ཡར་རྒྱལ་ཡོངས་ཚོགས་འདུ་ནང་བཙུགས་ཏེ་སྦེ་གསུང་གྲོས་གནངམ་ད་ཏེ་ཧང་སྟོང་མ་ལྷོད་ལྷོད་པའི་གི་དཔྱད་ཡིག་བཟུམ་ཅིག་འབདཝ་ད་ལུ་ཏེ་ག་དེ་སྦེ་འགྱོ་འགྱོཝ་ཨིན་ན་མནོ་བའི་དོགས་པ་ཟཝ་མས་པ་ལགས། དེ་ཅིག་གསལ་གནང་དགོ་ནི་མས་དང་པ་ར་ལགས། དང་པ་ར་ནཱ་སློབ་དཔོན་འཆི་མེད་ཀྱི་ཁ་ཐུག་ལས་ང་བཅས་ལུ་ཨ་ནི་བཟུམ་མའི་གི་ཏེ་ད་གོ་བ་བརྡ་སྤྲོད་ཀྱི་ལས་རིམ་བཟུམ་ཅིག་ཨིན་པས་ལགས། ཨ་ནཱ་ལུ་ཏེ་ད་ང་བཅས་ནཱ་རྒྱང་བསྒྲགས་ཁྲི་ཁང་ནང་ལུ་འབོ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་རེས་རྒྱང་བསྒྲགས་དང་རྒྱང་མཐོང་གི་ཐོག་ལས་གཟིགས་བཞུགས་མི་ག་ར་ལུ་གསན་མི་དང་གཟིགས་བཞུགས་མི་ག་ར་ལུ་དང་པ་ར་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ ཏེ་ད་ལྟོ་ནཱ་གི་དྲི་བ་འདི་ང་བཅས་ར་ཨ་ནི་བཟུམ་མའི་གི་ཏེ་མར་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ཏེ་བཅའ་ཡིག་འདི་ཡར་འབྲུག་གི་རྒྱལ་ཡོངས་ཚོགས་འདུ་ལུ་ཕུལ་ཞིནམ་ལས་ཏེ་ཡར་ལུ་ཕེབས་པའི་གི་ཉིནམ་འདི་ཁ་ལས་ཏེ་ང་བཅས་ཕར་ཚོགས་ཁང་གི་ནང་ལུ་ཕུལ་འབདཝ་ད་ལུ་ཏེ་མང་ཤོས་ཅིག་རྣམ་རྟོག་ལང་ལངམ་བཟུམ་ཅིག་སྦེ་ཏེ་ནཱ་གི་དྲི་བ་འདི་ཨ་ནི་སྦེ་ཨིན་མས་པ་ལགས། ཏེ་མ་པ་འདི་གནམ་མེད་ས་མེད་རྣམ་རྟོག་ལང་ལངམ་ཅིག་སྦེ་འདི་ང་གིས་ཏེ་དེ་སྦེ་མ་མནོ་ཟེར་ཞུ་ནི་ལགས། མ་ཚོར་ཟེར་ཞུ་ནི་ལགས། ཏེ་གཙོ་བོ་གཙོ་བོ་ར་ང་བཅས་ར་ཡར་ལས་མར་ང་བཅས་ཚོགས་ཆུང་གི་ཁ་ཐུག་ལས་དང་པ་མཁྱེན་དགོཔ་འདི་ག་ཅི་འདུག་ཟེར་བ་ཅིན་ཏེ་ད་ཅི་ནཱ་གིས་ཞུ་གནང་དོ་བཟུམ་སྦེ་ར་ཨིན། དང་པ་མར་འདས་པའི་གི་ཚོགས་ཐེངས་ནང་ལུ་ཚོགས་ཐེངས་29པའི་གི་ནང་ལུ་ཁོང་གི་ཁ་ཐུག་ལས་མ་བཏུབ་བཏུབ་མཐིལ་ཕྱིན་སྦེ་ར་གསུང་གྲོས་གནང་སྟེ་གི་སྦེ་ཆ་འཇོག་གནང་སྟེ་གི་སྦེ་ཏེ་ང་བཅས་ཡར་ལུ་ཕུལ་གནང་ཡི་པ་ལགས། འབྲུག་གི་རྒྱལ་ཡོངས་ཚོགས་འདུ་ལུ་ལགས། ཏེ་ཚོགས་འདུ་ལུ་ཕུལ་བའི་སྒང་ལས་ཏེ་དེ་སྒང་ལས་ཏེ་ང་བཅས་ཡར་ཚོགས་མང་གི་ཁ་ཐུག་ལས་ཏེ་ད་འབྲུག་གི་རྒྱལ་ཡོངས་ཚོགས་འདུ་གི་ཁ་ཐུག་ལས་ང་བཅས་ཀྱི་ཚོགས་ཆུང་ལུ་གནང་ཡི་པ་ལགས། བསྐྱར་ཞིབ་འབད་ནི་གི་དོན་ལས་ལགས། ཏེ་ད་ཡིག་ཆ་འདི་ཚུ་བསྐྱར་ཞིབ་ང་བཅས་ཀྱི་ནཱ་ཚོགས་ཆུང་གི་ཁ་ཐུག་ལས་བསྐྱར་ཞིབ་འབད་འབདཝ་ད་ལུ་ཏེ་ཚོགས་མང་གི་ཁ་ཐུག་ལས་འཐུས་མི་ཚུ་གི་ཁ་ཐུག་ལས་ཁོང་ར་གིས་ར་གཟིགས་ཅི་ཟེར་ཞུ་ནི་ལགས། ལགས། ད་ཨ་ནི་འདི་གཙོ་བོ་ར་ང་བཅས་ར་ཏེ་མང་ཤོས་ཅིག་ང་བཅས་ཀྱི་གོ་བ་འདི་ཨ་ནི་བཟུམ་མའི་གི་ཁྲིམས་འདི་ཡོད་འབདཝ་ད་ལུ་ག་ཅི་ར་བརྩམས་ཏེ་གི་འབད་རུང་ར་ལགས། ཁྲིམས་ལ་ལུ་ཡིབ་ཐེངས་ཅིག་ནང་ང་བཅས་ཀྱིས་འདི་ལྟ་བུ་ར་ང་བཅས་འབྲེལ་བ་འཐབ་པའི་གི་ཁྲིམས་འོང་མས་པ་ལགས། དཔེར་ན་ནགས་ཚལ་གྱི་བཅའ་ཁྲིམས་ལོ་ཨ་ནི་བཟུམ་འོང་མས་པ་ལགས། ཨ་ནི་བཟུམ་ཁྲིམས་ཨིན་པ་ཅིན་ཏེ་མི་གིས་ཕར་སྟབས་བདེཝ་མ་བདེཝ་ག་ཅི་འདུག་ག་ག་ཅི་བཟུམ་ནང་ལུ་འབད་བ་ཅིན་ང་བཅས་ཀྱིས་ཁྲིམས་བརྩམ་དགོཔ་འདུག་ག་སྲིད་བྱུས་ཀྱིས་དགབ་མ་ཚུགསཔ་ག་ཅི་འདུག་ག་ཕྲང་ཕྲང་ར་ང་བཅས་མཁྱེན་མས་པ་ལགས། ད་ཞི་བའི་ཉལ་ཁྲི་བཅའ་ཡིག་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་འགོ་དང་པ་ཨིན་མས་ཟེར་ཞུ་ནི་ལགས། ཁྲིམས་འདི་ལགས། ལགས། གཉིས་པ་ཟེརཝ་ད་ལུ་འབྲུག་རྒྱལ་ཁབ་ནང་འགོ་དང་པ་ཨིན་པ་གིས་མ་ཚད་ཨ་ནི་བཟུམ་མའི་གི་ཏེ་ད་དཀརཔོ་གུ་གནགཔོ་བཀལ་ཏེ་གི་སྦེ་ཁྲིམས་སྦེ་བཟོ་བཟོ་བའི་གི་རྒྱལ་ཁབ་འདི་རྒྱལ་ཁབ་དག་པ་ཅིག་ལས་བརྒལ་མིན་འདུག་ལགས། འཛམ་གླིང་ནང་ལུ་ལགས། ཀོ་ཌི་ཕའིཌ་ལོ་ཟེར་སླབ་མས་པ་ལགས། ཏེ་གཞན་མི་མེད་མི་འདི་ཚུ་ག་དེ་སྦེ་མཛདཔ་སྨོ་ཟེར་བ་ཅིན་ཨ་ནི་བཟུམ་མའི་གི་གནས་སྟངས་ནང་ལུ་ཏེ་ཁོང་ག་ར་ཀོ་མཱན་ལོ་ཟེར་ལགས། ཨ་ནི་འདི་ལུ་བལྟ་བའི་ཟེར་མས་ལགས། ཀོ་མཱན་ལོ་ཟེར་བའི་སྒང་ལས་ཏེ་ཕར་སྒྲིག་སྒྲིགཔ་སྦེ་མིན་འདུག་པ་ལགས། ལགས། ཏེ་དེ་འབདཝ་ད་དང་ཕུ་གི་སྲོལ་ག་དེ་སྦེ་འབད་ནུག་ག་སྔོན་མ་གི་དྲང་དཔོན་འདི་ཚུ་གིས་ག་དེ་སྦེ་ཁྲིམས་ཆད་བཏང་མི་ཨིན་ན་ཨ་ནི་ཚུ་ག་ར་ལྷབ་སྟེ་གི་སྦེ་འབད་དགོ་ཟེར་མས་པ་ལགས། ཏེ་ང་བཅས་ནཱ་ཡང་ཨ་ནི་བཟུམ་མའི་གི་ཏེ་ང་བཅས་ཀྱིས་ཕར་ཚོགས་ཆུང་གི་འགོ་དང་པ་ཕར་ཕུལ་འབདཝ་ད་ལུ་ཏེ་ང་བཅས་ར་འཐུས་མི་འདི་ཚུ་ཏེ་ད་འབྲེལ་བ་ཡོད་པའི་གི་གཙུག་སྡེ་ཚུ་དང་མཉམ་ཁོང་མཇལ་འཕྲད་བྱུང་མ་ཚུགས་པ་ལགས། ཁོང་ག་ར་རང་སོའི་འདེམས་ཁོངས་ནང་ལུ་འཛུལ། ཏེ་ལོག་སྟེ་ནཱ་ཏེ་ར་ནཱ་ཚོགས་ཁང་ནང་ལུ་ཨ་ནི་བཟུམ་ང་བཅས་གསུང་གྲོས་གནང་ནི་ཟེརཝ་ད་ལུ་དུམ་གྲ་ཅིག་གོ་བ་ལེན་ནི་ནང་ལུ་ཏེ་དཀའ་སྡུག་ཅིག་འོང་ནི་མས་ཟེར། གོ་བ་ནང་འདི་གི་ནང་དེ་ཉིད་ལས་གོ་བ་འདི་གཅིག་མཚུངས་སྦེ་ལེན་དགོ་པས་ལགས། ང་བཅས་ཁ་ཐུག་ལས་ཁྲིམས་བཟོཝ་ད་ལུ་ཨ་ནི་བཟུམ་ཅིག་ཨིན་སྨ་རེ་ཟེར་མི་ཅིག་ལགས། ལགས། ཏེ་ཨ་ནི་གཅིག་མཚུངས་སྦེ་ལེན་ནི་གི་དོན་ལས་ཡ་ད་རིས་ང་བཅས་ཨ་ནི་སྦེ་བལྟ་འབདཝ་ད་ལུ་འགོ་བཙུགསཔ་ད་ར་ཏེ་གཞི་རྩ་འདི་དུམ་གྲ་ཅིག་ཧ་གོ་ནི་ལཱ་ཁག་འདུག་པ་ལགས། ལགས། ཏེ་ད་ལེའུ་དང་པ་སྙན་འཇེབས་ལས་འགོ་བཙུགས་ཏེ་ལེའུ་དང་པ་ཨིན་མས་པ་ལགས། སྦྱོར་མཇུག་ལགས། དང་ཚུ་ལགས། ལགས། ད་ལེའུ་གཉིས་པ་གི་ནང་ལུ་འདི་ག་ར་གཞི་རྩ་ཨིན་མས་པ་ལགས། ལགས་ལགས། ད་ཨ་ནི་ཁྲིམས་འདི་ག་དེ་སྦེ་མར་ལས་མར་ཧ་གོ་དགོཔ་ཨིན་ན་ལགས། ཨ་ནི་དུམ་གྲ་ཅིག་གོ་བ་ལེན་ནི་འདི་ཏེ་ཁོང་ཚོགས་མང་ལུ་རྐྱངམ་ཅིག་མེན་པར་ང་བཅས་ལུ་ཡང་དུམ་གྲ་ཅིག་བྱུང་ཡི་ཟེར་ཞུ་ནི་ལགས། ལགས་སྙན་མ་ལགས། ལགས། ད་ཨ་ནི་འབད་ནི་འདི་གིས་ཁོང་གི་ཁ་ཐུག་ལས་དྲི་བ་འདི་ང་བཅས་ཏེ་ད་ཕར་ལྷན་འཛོམས་ཚོགས་ཞིནམ་ལས་ལེགས་ཤོམ་སྦེ་གསུང་གྲོས་གནང་སྟེ་སྦེ་གོ་བ་ལེན་ཏེ་སྦེ་ལོག་བཙུགས་པ་ཅིན་ག་དེ་སྦེ་འཚམ་ག་ཟེར། དེ་ཁྲིམས་མཐུན་ཨིན་ཟེར་ཞུ་ནི་ལགས། ལགས་སོ། ཨ་ནི་འབད་ནི་འདི་གིས་ཏེ་འདི་གནམ་མེད་ས་མེད་མགུ་འཐོམ་རྣམ་རྟོག་ལངམ་སྦེ་འདི་མེན་ཟེར་ཞུ་ནི། ལགས་ལགས། བཀའ་དྲིན་ཆེ། ང་ཨ་ནི་གུ་རིགས་བསྒྲེས་ཏེ་ར་ཆེ་མཐོ་ཅན་གྱི་འཐུས་མི་ཨོ་རྒྱན་བསྟན་འཛིན་ལུ་ཞུ་ད་དགོ་ནི་མས་ལགས། མ་པ་ད་རྣམ་རྟོག་ལང་མི་འདི་ནཱ་བུ་མེན་པར་ང་བཅས་ལས་རིམ་གཟིགས་མི་ཚུ་ཡར་སོངམ་འོང་ནི་མས། ག་ཅི་སྨོ་ཟེར་བ་ཅིན་ཨ་ནི་ཡར་བཙུགས་པའི་གི་ཉིནམ་ལས་འགོ་བཙུགས་ཏེ་སྦེ་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་འཐུས་མི་མང་ཤོས་ཅིག་གིས་ར་ཏེ་གནམ་མེད་ས་མེད་ཅིག་ཏེ་ད་ཧ་གོ་མ་ཚུགས་པས། ཏེ་ཕར་འཕུལ་རྐྱབ་ཞིནམ་ལས་ཚོགས་ཆུང་ལུ་བཙུགས་ཞིནམ་ལས་ཏེ་གསུང་གྲོས་གནང་དགོ་པས་ཟེར་བའི་ལོ་རྒྱུས་འབདཝ་ད་ལུ་འཐུས་མི་ཟེར་མི་འདི་ཁྲིམས་བརྩམ་མི་མས་སྨོ་ཤིག་ལགས། ཁྲིམས་བཟོ་གི་ཏེ་ཆ་རྐྱེན་བཞེས་ཏེ་སྦེ་བཞེས་མི་མས། ཁྲིམས་བཟོ་མི་གིས་ར་དོན་ཚན་ཧ་མ་གོ་འགྱོ་བ་ཅིན་ལག་ལེན་འཐབ་མི་དང་དེ་གི་བྱེམ་ཕོག་མི་ཚུ་འདི་ག་དེམ་ཅིག་གིས་མགུ་འཐོམ་ནི་ན་ཟེར་བའི་གི་ཏེ་རྣམ་རྟོག་ཅིག་ལས་རིམ་གཟིགས་མི་ཚུ་ཟ་ཆི་འོང་ནི་མས། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ང་རའི་ད་ཅི་ཡང་འཐུས་མི་ཚུ་རྣམ་རྟོག་ལང་ཆི་ནུག་ཟེར་ཞུ་མི་འདི་ནཱ་བུ་དགོངསམ་མ་ཁྲེལ། དེ་འབདཝ་ད་ལས་རིམ་གཟིགས་མི་ཚུ་མགུ་འཐོམ་སྟེ་སྦེ་རྣམ་རྟོག་ལང་དགོ་པའི་རྒྱུ་མཚན་འདི་ད་ཅི་ཞུ་དོ་བཟུམ་སྦེ་ཞིནམ་ལས་ཁྲིམས་བརྩམ་མི་གིས་ར་དོན་ཚན་འདི་ཧ་མ་གོ་འགྱོ་བ་ཅིན་ལག་ལེན་འཐབ་མི་དང་མར་བསྟར་སྤྱོད་འབད་མི་ཚུ་ཏེ་ཁ་འབདཝ་ད་ལུ་ཏེ་ག་དེམ་ཅིག་གིས་མགུ་འཐོམ་ནི་ན་ཟེར་བའི་གི་ཏེ་རྣམ་རྟོག་ཅིག་ལང་སྟེ་སྦེ་ད་དྲི་བ་ཞུ་མི་འདི་དེ་གི་ལན་ཅིག་གསལ་གནང་ཤིག་ལགས། ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་མ་པ་སྤྱིར་བཏང་གི་རྒྱང་མཐོང་གཟིགས་མི་དང་རྒྱང་བསྒྲགས་ཉན་གསན་མི་ག་ར་ལུ་ཕྱི་རུ་དེ་ལས་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་མ་པ་ད་ཏེ་ང་བཅས་ར་ནཱ་གི་ཁ་ཐུག་ལས་གསུང་མི་འདི་བདེན་ཟེར་ཞུ་གེ་ལགས། རྣམ་རྟོག་ལང་པས་ཟེར་མི་འདི་ག་ཅི་སྨོ་ཟེར་བ་ཅིན་དུས་ཚོད་ང་བཅས་ར་གིས་གསུང་གྲོས་ཅིག་གནང་སྟེ་འགོ་བཙུགས་པའི་སྒང་ལས་ར་མི་རྗེ་ཚོགས་པའི་གི་ག་ནི་ར་གསུང་སྟེ་ར་འབད་རུང་ ཁྲིམས་ཟེར་མི་འདི་དམིགས་པ་ཨ་ནི་ལུ་བཀལ་ཏེ་ཨིན་སྨ་རེ་ཟེར་མཇུག་མཐའ་མཇུག་ལུ་ཨ་ནི་སྦེ་ང་བཅས་མི་སྡེ་ནང་ལུ་ཕན་ཐོགས་དགོ་སྨ་རེ་ཟེར་མི་ཅིག་ལགས། ད་ཨ་ནི་སྦེ་འབདཝ་ད་ལུ་ང་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན་ལགས། ཨ་ནི་ཁྲིམས་འདི་ཁྲིམས་གསརཔ་ཅིག་མེན་པ་ལགས། ཏེ་ང་བཅས་ནཱ་ཕྲང་སྟེ་ར་ཞུ་དགོ། ད་ལྟོ་ཚུན་ཚོད་ཀྱི་ནང་གསལ་ག་དེ་སྦེ་འདུག་ཟེརཝ་ད་ལུ་ལགས། ད་རེས་ཀྱི་སྤྱི་ཚོགས་ནང་རྐྱངམ་ཅིག་མེན་ལགས། ཏེ་ཁྲིམས་མང་ཤོས་ཅིག་ང་བཅས་ཕྱི་རྒྱལ་ཁབ་ཀྱི་ཁྲིམས་འདི་ཚུ་བལྟཝ་མས་ལགས། འཕྲལ་འཕྲལ་ང་བཅས་ར་ནང་ན་གི་འཐུས་མི་འདི་ཚུ་གིས་ར་ད་ཨ་ནི་གི་འཐུས་མི་སྒེར་གྱི་བཅས་ཀྱི་འཐུས་མི་གི་ཐད་ཁར་ལྷོདཔ་ད་ལུ་ཁོང་ར་ནཱ་རྒྱལ་ཡོངས་ཚོགས་སྡེ་གིས་ར་བརྩམས་གནང་ནུག་ཟེར་ཞུ་ནི་ལགས། གཞན་མི་ཁྲིམས་མང་ཤོས་ཅིག་མཁས་མཆོག་འདི་ཚུ་གིས་བརྩམས་མས་ལགས། མཁས་མཆོག་འདི་ཚུ་གིས་བརྩམས་པའི་སྒང་ལས་ཏེ་མང་ཤོས་ཆ་བཞག་ས་འདི་རྒྱལ་ཁབ་ཕྱི་ཁ་གི་ཁྲིམས་ཨིན་པས་ཟེར་ཞུ་ནི་ལགས། ཏེ་རྒྱལ་ཁབ་ཕྱི་ཁ་གི་ཁྲིམས་འབད་བའི་སྒང་ལས་ག་ར་ཨིང་སྐད་ནང་འོང་མས་པ་ལགས། དེ་ལས་ཨིང་སྐད་ནང་ལས་གོ་བ་ལེན་ཞིནམ་ལས་དེ་ལས་ང་བཅས་ཏེ་འབྲུག་པའི་གི་སྐད་ནང་ལུ་བསྒྱུར་མས་ལགས། ད་ཨ་ནི་འབདཝ་ད་ང་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན། ད་ཨ་ནི་འདི་འགོ་བཙུགསཔ་ད་ར་གཞི་རྩ་ལས་འགོ་བཙུགས་མས་པ་ལགས། ཏེ་ང་བཅས་ཀྱིས་ལྷབ་ཅིག་ཨིང་སྐད་འདི་ལྷབ་ཅིག་གོ་བ་ཧ་ལམ་ལེན་ཚུགས་པས་ལགས། ཏེ་དེ་འབདཝ་ད་ལུ་ཨ་ནི་ཨིང་སྐད་འདི་རྫོང་ཁ་ནང་བསྒྱུར་བཅོས་འབད་བའི་སྒང་ལས་ཏེ་ཨིང་སྐད་ནང་འབད་བ་ཅིན་equivalent words ཟེར་སླབ་མས་པ་ལགས། ཨ་ནི་ང་བཅས་རྫོང་ཁ་ནང་མིན་འདུག་པ་ལགས། ལ་ལུ་ནང་ལུ་ལགས། ཏེ་ལ་ལུ་ནང་ཡོད་རུང་ར་མིང་གི་རྣམ་གྲངས་འདི་ཧ་ལམ་འདྲ་སུ་འདྲ་སུ་འོང་མས་པ་ལགས། ཨ་ནི་འབད་ནི་འདི་གིས་དུམ་གྲ་ཅིག་ཏེ་ང་བཅས་ར་གོ་བ་གཅིག་མཚུངས་སྦེ་ལེན་ནི་འདི་ལུ་ལཱ་ཁག་འོང་ནི་ཨིན་པས་ཟེར། ཏེ་དེ་བ་འདི་ང་བཅས་ར་ཏེ་ད་ལེའུ་གཅིག་ར་ཨིན་པས་ཟེར། ཨ་ནི་ལེའུ་ནང་ལུ་བམ་ཚན་10འདུག་ལགས། ཨ་ནི་ལེའུ་གཉིས་པ་གི་ནང་ལུ་ལགས། གཞི་རྩ་འདི་ལགས། ཨ་ནི་ར་ཧ་གོ་བའི་སྒང་ལས་མར་ལས་མར་དོན་ཚན་འདི་ཤ་ར་ར་ཧ་གོཝ་མས་པ་ལགས། ཏེ་ང་བཅས་ཉིནམ་ཧ་ལམ་གསུམ་གྱི་རིང་ར་ང་བཅས་ཟུར་ཁ་ལུ་གསུང་གྲོས་གནང་ཡི་ལགས། ཟུར་ཁ་གསུང་གྲོས་གནང་ཡི་ཟེརཝ་ད་ལུ་དང་པ་ཁྲིམས་མཐུན་ཨིན་ན་མེན་ན་ཟེར་བ་ཅིན་ཁྲིམས་མཐུན་ཨིན་ཟེར་ཞུ་ནི་ལགས། རྒྱལ་ཁབ་ག་ཏེ་ཟེར་དེ་སྦེ་ཨིན་ལགས། གཉིས་པ་ཟེརཝ་ད་ལུ་ཕར་ཕྱི་ཁ་ལུ་ཆ་འཇོག་གྲུབ་ནི་ཨིན་ན་ཟེར་བ་ཅིན་འདི་མེན་ཟེར་ཞུ་ནི་ལགས། ནང་ན་ར་ལོག་སྟེ་རྩ་ཚན་རྩ་ཚན་སྦེ་ར་གསུང་གྲོས་གནང་དགོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཅི་ང་གོང་ལས་ཞུ་དོ་བཟུམ་སྦེ་ཨིན། ཏེ་ང་བཅས་ཉིནམ་གསུམ་གྱི་ནང་ལས་ཉིནམ་དང་པ་གི་ནང་ལས་ར་ཧ་ལམ་དུས་ཡུན་ཆུ་ཚོད་གསུམ་དེ་ཅིག་ཁ་ལས་ཨ་ནི་ལེའུ་འདི་ཚར་ཡི་པ་ལགས། ཚར་བའི་སྒང་ལས་དོན་ཚན་དོན་ཚན་གུ་ལྷོད་པའི་སྒང་ལས་ཏེ་མཉམ་རོགས་ཚུ་གི་ཁ་ཐུག་ལས་ད་ང་བཅས་ཕར་ནང་ན་གསུང་གྲོས་གནང་རུང་མ་འཐུས་མིན་འདུག་ཟེར། ནང་ད་གེ་ཟེར། ང་བཅས་ཧ་གོ་ཡི་ཟེར། དེ་ལས་གཅིག་ཤུལ་གཉིས་ཤུལ་སྦེ་ང་བཅས་ལུ་དྲི་བ་འདི་ཚུ་ཡང་ཚོགས་ཆུང་ལུ་བཀོད། ལགས། ཚོགས་ཆུང་གི་ཁ་ཐུག་ལས་ཤེས་ཤེསཔ་མཐོང་མཐོངམ་ཅིག་ཞུ། ཏེ་དེ་འབདཝ་ད་ལུ་ད་ཚར་གཅིག་དྲི་བ་འདི་ཕྱི་ཁ་ར་ང་བཅས་ཚར་གཅིག་བསྒྱུར་ར་བཏོན་ད་གེ། དེ་ལས་རྐྱངམ་ཅིག་ང་བཅས་ནང་ན་བཙུགས་གེ་ཟེར། མང་པོའི་སྦུག་ལས་ཞལ་འཆམ་སྟེ་སྦེ་ཏེ་ལགས། དེ་སྦེ་ར་ད་ལྷན་འཛོམས་ད་ཅི་ནང་ང་གིས་དང་པ་དྲི་བ་དང་པ་ཞུ་བའི་གི་ལན་འདི་ད་ལྟོ་ཐོབ་སོང་ནི་བཟུམ་ཅིག་འདུག་ལགས། ལགས། ཚོགས་ཆུང་ལུ་ང་བཅས་ཀྱི་ཏེ་ད་རྒྱལ་ཡོངས་ཚོགས་འདུ་དང་ཚོགས་སྡེ་གི་ཏེ་ཆེ་མཐོ་ཅན་གྱི་འཐུས་མི་ཚུ་དང་གཅིག་ཁར་ལུ་ཁྱེད་ད་རེས་ཀྱི་ཚོགས་འཛོམས་འདི་གྲོལ་ཞིནམ་ལས་ཤུལ་མ་གི་ཚོགས་འཛོམས་རེ་རེ་གི་དོན་ལུ་ག་ཅི་མཛད་དེ་སྦེ་བཞུགས་སྨོ་ཟེརཝ་ད་ལུ་ང་བཅས་ནང་འཁོད་ཚོགས་ཆུང་ཚུ་གིས་ཤུལ་མ་གི་ཏེ་ད་ཚོགས་འཛོམས་འབད་རུང་འདྲ་ཚོགས་བཞུགས་འདི་ཚུ་གི་དོན་ལུ་གྲ་སྒྲིག་མཛད་དོ་ཟེར་བའི་གི་ལོ་རྒྱུས་རེ་གསུང་ནི་འདུག་པ་ལགས། ད་ལྟོ་གི་གནད་དོན་ནང་ལྷོདཔ་ད་ལུ་ཏེ་ད་ཁྱེད་ར་ཚོགས་ཆུང་གི་ནང་དོ་ལུ་ར་གོ་བ་ལེན་མ་ཚུགས་པའི་གི་གནད་དོན་འདི་ཏེ་ལོགས་ཅིག་ལས་འབད་བ་ཅིན་ཤུལ་མ་གི་ཚོགས་བཞུགས་ཀྱི་དོན་ལུ་གྲ་སྒྲིག་མཛད་དོ་ཟེར་ཨ་ནི་བཟུམ་གྱི་བཅའ་ཁྲིམས་དང་བཅའ་ཡིག་ག་ཅི་ར་འབད་རུང་དེ་ཚུ་གྲ་སྒྲིག་མཛད་ནི་གི་དོན་ལུ་འབྲེལ་བ་ཡོད་པའི་ཚོགས་སྡེ་དང་དེ་ཚུ་འབྲེལ་བ་འཐབ་ནང་འཁོད་ནང་གསུང་གྲོས་གནང་ཞིནམ་ལས་ཤུལ་མ་གི་དོན་ལུ་གྲ་སྒྲིག་མཛད་དོ་ཟེར་གསུང་ནི་འདུག་པ་སྨོ་ཤིག་ལགས། ཏེ་ད་རེས་ཀྱི་ཐད་ཁར་འབདཝ་ད་ལུ་ཨ་ནི་གི་དུས་ཚོད་ཐོབ་མ་ཚུགས་པས་ན་ཟེར་བའི་གི་དྲི་བ་ཅིག་ད་ཅི་གོང་ལུ་ཞུ་ཞུཝ་ཨིན། འདི་ལན་ཏོག་ཏོ་གསུང་རུང་བཏུབ་པས་ལགས། ལགས་སོ། མ་པ་དུས་ཚོད་མ་ཐོབ་འདི་མེན་ཟེར་ཞུ་ནི་ལགས། ལགས། དུས་ཚོད་འདི་ང་བཅས་ཀྱིས་ཧ་ལམ་རན་ཏོག་ཏོ་སྦེ་ར་ཐོབ་ཅི་ཟེར་ཞུ་ནི་ལགས། ལགས། དེ་རུང་མར་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ཏེ་ད་ཁོང་གི་ཚོགས་ཐེངས་29པའི་གི་ནང་ལུ་གསུང་གྲོས་གནང་སྟེ་གི་སྦེ་ཡར་ལུ་ཕེབས་ཅི་པ་ལགས། ལགས། ཏེ་ཡར་ལུ་གཞན་སྡེ་བཞི་གི་ཨ་ནི་སྦེ་ཨིན་ལགས། ང་བཅས་ཀྱི་ལམ་ལུགས་དང་འཁྲིལ་བ་ཅིན་ལགས། ཏེ་ཡར་ལུ་ཕེབས་ཞིནམ་ལས་ཏེ་ཡར་གྱི་ང་བཅས་ར་གི་ད་ཚོགས་ཐེངས་ཅིག་ཚོགས་ཞིནམ་ལས་རྐྱངམ་ཅིག་ལྷག་ཐེངས་དང་པ་དང་གཉིས་པ་འདི་ཏེ་ད་ཚོགས་མང་ལུ་ཕུལ་དགོ་ཟེར་ཞུ་ནི་ལགས། སྤྱན་འབུལ་ཕུལ་དགོ་ཟེར་ཞུ་ནི་ལགས། ཨ་ནཱ་ལས་རྐྱངམ་ཅིག་ཚོགས་ཆུང་ལུ་གནང་མི་ལགས། ཏེ་ད་རེས་ཀྱི་ནང་ལུ་འབདཝ་ད་ལུ་དུས་ཚོད་འདི་མེད་པ་ལས་བརྟེན་ཏེ་གི་སྦེ་ཏེ་ང་བཅས་ཚོགས་ཆུང་ལུ་ག་དེ་སྦེ་གནང་ཡི་ཟེར་བ་ཅིན་ད་ཕར་ལྷག་ཐེངས་དང་པ་དང་གཉིས་པ་གུ་མ་འགྱོ་བའི་སྔོན་མ་ལས་ར་ཏེ་ཚོགས་ཆུང་ལུ་བསྐྱར་ཞིབ་འབད་ནི་གི་ཏེ་འགན་ཁུར་འདི་ཚོགས་ཁང་གི་ཆེན་མོ་གི་ནང་ལས་ང་བཅས་ལུ་གནང་ཡི་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་རོགས་འཐུས་མི་རང་རང་ས་གི་ཨ་ནི་ཤོག་གུ་འདི་ཐོབ་ཅི་པ་ལགས། ཏེ་ཐོབ་འབདཝ་ད་ལུ་ཁོང་ཁོ་ར་རང་རང་ས་གཟིགས་ཅི་ཟེར་ཞུ་ནི་ལགས། དེ་འབདཝ་ད་ལུ་གོ་བ་འདི་སོ་སོ་སྦེ་ལེན་སྲིད་ནི་མས་པ་ལགས། རང་རང་ས་ལྟ་བའི་སྒང་ལས་ལགས། ཏེ་ང་བཅས་ཚོགས་ཆུང་གིས་འགོ་དང་པ་ཨ་ནི་སྦེ་ཐོབ་ཅི་ང་བཅས་ཀྱིས་ལྟཝ་ད་འདི་ང་བཅས་དུམ་གྲ་ཅིག་ལཱ་ཁག་རྐྱབ་ཅི་ཟེར་ཞུ་ནི་ལགས། ད་ནཱ་ལས་ང་བཅས་ཀྱིས་ཏེ་རང་རང་ས་གི་ཁ་ཐུག་ལས་ང་བཅས་ག་ར་དུས་ཚོད་བཏོན་ཏེ་གི་སྦེ་ཏེ་ནཱ་ཐིམ་ཕུག་ལུ་ཚོགས་བཞུགས་ཚར་ལེ་ཤ་ཚོགས་ཅི་ལགས། དེ་ལས་འབྲེལ་བ་ཡོད་པའི་གི་གཙུག་སྡེ། འབྲེལ་བ་ཡོད་པའི་གི་གཙུག་སྡེ་ཟེརཝ་ད་ག་ར་འབྲེལ་བ་ཡོད་པའི་གཙུག་སྡེ་རྐྱངམ་ཅིག་ཕྱད་པ་གིས་མི་བཏུབ་པས་ལགས། ཏེ་ཁྲིམས་ཀྱི་ཉམས་མྱོང་ཡོད་མི་དུམ་གྲ་ཅིག་མཁས་མཆོག་ཡོད་མི་ལྟ་རྒྱ་མཐོང་རྒྱ་རྒྱལ་ཁབ་ཕྱི་ཁ་ལས་ཕར་ཨ་ནི་བཟུམ་མའི་གི་ཁྲིམས་དུམ་གྲ་རེ་མཁྱེན་མི་འདི་ཚུ་ཨ་ནི་ཚུ་ད་ཕྱད། ཏེ་ང་བཅས་ཀྱིས་དུམ་གྲ་ཅིག་ད་ང་བཅས་ཚོགས་མང་བ་ཚོགས་མང་ལས་ལྷག་སྟེ་གི་སྦེ་ང་བཅས་ཤེས་ཟེར་ཞུ་ནི་མེད་ལགས། ད་གུས་ཞབས་དང་བཅས་སྦེ་ཞུ་དགོ་པས། ཏེ་དེ་འབདཝ་ད་ལོག་ཅི་ལོག་ཅི་ལྟ་ནི་གི་གོ་སྐབས་འདི་ང་བཅས་ཐོབ་ཅི་པ་ལགས། ད་ནཱ་ལས་འབད་ཞིནམ་ལས་དེ་ལས་ང་བཅས་འབྲེལ་བ་ཡོད་པའི་གི་གཙུག་སྡེ་ཚུ་དང་གཅིག་ཁར་ དེ་ལས་ནགས་ཚལ་གྱི་སྲིད་བྱུས་ཅིག་འདུག་པ་ལགས། ཨ་ནི་འབད་ནི་དེ་གིས་ནཱ་ཚོགས་ཁང་ནང་འོངམ་ཅིག་ཚོགས་ཆུང་གིས་མཐོངམ་ཅིག་ང་བཅས་ཀྱིས་མཁྱེན་ཚུགས་ཟེར་ཞུ་ནི་ལགས། ཏེ་ད་རེས་ཨ་ནི་བཟུམ་མའི་གི་ཁྲིམས་ཐད་ཁར་ལྷོདཔ་ད་ལུ་སྔོན་མ་མིན་འདུག་པ་ལགས། ཞི་བའི་ཉེས་ཁྲིམས་བཅའ་ཡིག་ཟེར་མི་འདི་མིན་འདུག་པ་ལགས། ཏེ་དེ་འབདཝ་ད་ལུ་དུམ་གྲ་ཅིག་མེད་པར་འདུག་ག་ཟེར་བ་ཅིན་མེན་པས་ལགས། ད་ཨ་ནི་གི་འདི་ཚུ་ཡང་ག་ར་ཆ་ཤས་ཁ་གཏོགས་ཏེ་སྦེ་ཨིན་མས་པ་ལགས། ཨ་ནི་གི་ཞི་བའི་ཉེས་ཁྲིམས་ཀྱི་འདི་ཚུ་ལགས། ད་ཨ་ནི་འབད་ནི་དེ་གིས་ད་རེས་ཀྱི་དམིགས་པ་ཅིག་ངོ་མ་ར་ཁོང་འབྲུག་གི་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་བརྩམས་མི་འདི་ཨ་ནི་ཚུ་ག་ར་ཁ་གཏོགས་ཏེ་ཡོད་མི་འདི་ཚུ་ཕྱོགས་སྒྲིག་འབད་ནི་གི་དོན་ལས་ཨིན་པས་ལགས། གཅིག་ནང་བཟོ་ནི་སྦེ་བཟོ་ནི་གི་དོན་ལས་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ང་གིས་ད་ཅི་ནཱ་མཉམ་རོགས་ཀྱིས་ཞུ་མི་ཁ་སྐོང་སྦེ་ཞུ་བ་ཅིན་ལགས། ད་ཨ་ནི་འདི་ཧ་གོ་ར་མ་གོ་བ་སྦེ་ང་བཅས་ཀྱིས་ཆ་འཇོག་མཛད་དོ་ཟེར་མི་འདི་མི་བདེན་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ར་ང་བཅས་ཏེ་ལྷན་སྡེ་གཞུང་ལྷན་སྡེ་གསུམ་སྦེ་ཡོད་མི་འདི་ར་ཨ་ནི་ཟེར་ཞུ་ནི་ལགས། གཅིག་གིས་ཁྲིམས་བརྩམས། གཅིག་གིས་གོ་བ་དོན་འགྲེལ་འབད། གཅིག་གིས་བསྟར་སྤྱོད་འབད། ལགས་སོ་ལགས་སོ། འཛིན་སྐྱོང་གི་ཁ་ཐུག་ལས་བསྟར་སྤྱོད་འབད། ཏེ་དྲང་ཁྲིམས་ཀྱི་ཁ་ཐུག་ལས་གོ་བ་དོན་འགྲེལ་འབད་མི་འདི་ར་ཨ་ནི་ཟེར་ཞུ་ནི་ལགས། ལགས། ད་ལྟོ་ནཱ་ང་བཅས་ཀྱི་དུས་ཚོད་ཚང་སོང་ནུག་ལགས། ད་ང་བཅས་ཀྱིས་གནས་ཚུལ་གྱི་བར་མཚམས་ཅིག་ལེན་གེ། ད་ལྟོ་ང་ལུ་དགོ་མི་གི་དྲི་བ་འདི་ཁྲིམས་འདི་ཨུ་ཚུགས་རུ་མི་རུ་བཏང་སྟེ་གིས་སྦེ་གནམ་མེད་ས་མེད་ཨུ་ཚུགས་བསྐྱེད་དེ་གིས་སྦེ་ཆ་འཇོག་གྲུབ་དགོ་པའི་གི་དུས་ཚོད་ཅིག་ད་རེས་ཀྱི་ནང་ལུ་ལྷོད་སོང་པས་ན་ཟེར་བའི་གི་དྲི་བ་ཅིག་ཞུ་ཡི། འདི་ད་ལྟོ་ནཱ་གིས་ཧེ་མ་གི་རྒྱབ་ཁུངས་བཀལ་ཏེ་གིས་སྦེ་ཞུ་ལས་བརྟེན་ཏེ་གིས་སྦེ་འདི་གི་ལན་ཅིག་ད་ལྟོ་ནཱ་གིས་གསུང་ནི་གོ་སྐབས་ང་ར་ཕུལ་མ་ཚུགས་ལགས། ཕུལ་མ་ཚུགས་ནུག། དེ་འབད་དེ་འབད་རུང་ད་ང་བཅས་ཀྱིས་ལས་རིམ་འདི་འཕྲོ་མཐུད་དེ་སྦེ་ཕུལ་བའི་སྐབས་སུ་ལུ་འདི་ནང་ལུ་འགོ་འདི་ལས་བཙུགས་ཞིནམ་ལས་ཏེ་ད་ང་བཅས་ནཱ་མར་ལུ་འཕྲོ་མཐུད་དེ་སྦེ་ཏེ་ཁྲིམས་ཀྱི་གཞི་རྩ་དམིགས་དོན་ག་ཅི་ཨིན་ན་འདི་ཚུ་གུ་ལུ་ད་མར་གྲོས་བསྡུར་འབད་ནི་གི་གོ་སྐབས་ཅིག་དང་ནཱ་བུ་གིས་གསུང་ནི་གོ་སྐབས་ཕུལ་གེ། ད་ལྟོ་ཚུན་ཚོད་ཀྱི་རིང་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་བཀའ་དྲིན་ཆེ་ལགས། ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲུག་གི་ལཱ་གཡོག་དང་ལས་མི་བཅའ་ཁྲིམས་དང་འཁྲིལ་སྤྱི་ཟླ་12པའི་ནང་རྒྱལ་ཁབ་ནང་འཁོད་ཀྱི་ལས་སྡེ་ཁག་གི་ལས་གཡོག་པའི་ཁ་གསལ་ཚུ་ཨེམ་པོལོ་ཡར་ཨེམ་པོལོ་ཡི་སིས་ཊེམ་གྱི་ཐོག་ལུ་བསྡུ་ལེན་འབད་ནི་ཨིནམ་ལས་དེའི་སྐབས་འབྲེལ་ཡོད་ལས་སྡེ་ཚུ་གིས་ལྷན་ཁག་གི་འགོ་དཔོན་ཚུ་ལུ་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཧཱ་ཁྲོམ་ནང་སའི་ཇོ་བདག་དང་བཙུགས་སྡེ་ཚུ་གིས་སྤྱི་ལོ་2022ལོའི་རང་སོའི་ས་ཁྲལ་དང་འདས་པའི་ལོའི་ནང་ས་ཁྲལ་མ་བཏབ་པར་ཡོད་མི་ཚུ་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་ཡོངས་འབྲེལ་བོལསི་གི་ཐོག་ལས་བཏབ་དགོ་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17646745ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་24ལས་ནཱ་ལེནྡྲ་རྡོ་རྗེ་གདན་ཆུ་མོ་གངྒཱ་ཝཱ་ར་ཎ་སི་ཡངས་པ་ཅན་མ་ཎི་ཀ་རན་ཚ་ཆུ་དེ་ལས་མཚོ་པདྨ་བརྩིས་ཏེ་གནས་ཁག་14དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་17637657གྱི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཉན་ཤུལ་སྦེ་ཉན་ཤུལ་སྦེ་འགྲོ་སའི་ཚེ་སོ་ཉན་ཤུལ་སྦེ། འགྲོ་སའི་ཁ་ཆེམས་ཉན་ཤུལ་སྦེ། ངན་སོང་དོན་ལུ་ཉན་ཤུལ་སྦེ། འགྲོ་སའི་ཁ་ཆེམས་ཚེ་སོ་ཉན། ངན་སོང་དོན་ལུ་ཉན་ཤུལ་སྦེ། དབྱངས་ཅན་ཕུག་འབྲིང་རིམ་སློབ་གྲྭ་གོང་མ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2023ལོའི་དོན་ལུ་གནས་འཕྲིན་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་www.yhss.edu.bt ནང་ལུ་གཟིགས་གནང་ཟེར་མས། སོ་ནམ་དང་ནགས་ཚལ་ལྷན་ཁག་གིས་གསལ་བསྒྲགས་འབད་མི་ནང་གསར་སྤང་རྫོང་ཁག་དགེ་ལེགས་ཕུག་རྒེད་འོག་ལུ་ཡོད་པའི་ཕག་གསོ་སྐྱོང་ཁང་གསུམ་ནང་ལུ་ཨེཕ་རི་ཀན་སུའིན་ཕི་བར་ཐོན་ཡོདཔ་ཨིན་མས། ཨེཕ་རི་ཀན་སུའིན་ཕི་བར་འདི་འཇམ་ཏོང་ཏོ་སྦེ་འབུ་བའི་ཕགཔ་གི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་འབྱུང་ནིའི་ཉེན་ཁ་ཡོད་ཟེར་ཨིནམ་ད་ནད་གཞི་ཐོབ་ཡོད་པའི་ཕགཔ་དང་དེའི་ཐོན་སྐྱེད་དེ་ལས་གསོ་སྐྱོང་ཁང་གི་ཅ་ཆས་ཚུ་ལུ་འབོ་འོང་ཟེར་ཨིན་མས། ཏེ་ད་ལྟོ་ནད་གཞི་འདི་གི་སྨན་བཅོས་དང་ཁབ་ཚུ་མེདཔ་ལས་ཕགཔ་གསོ་སྐྱོང་འཐབ་མི་ཚུ་གི་དཔལ་འབྱོར་ལུ་ཐོ་ཕོག་ནི་ཨིནམ་ལས་སོ་ནམ་དང་ནགས་ཚལ་ལྷན་ཁག་གིས་རྒྱ་གར་རྒྱལ་ཁབ་ལས་ཕགཔ་དང་དེའི་ཐོན་སྐྱེད་ཚུ་ནང་འདྲེན་འཐབ་མི་ཆོག་ནི་ཨིན་པའི་ཁྱབ་བསྒྲགས་འབད་དེ་ར་ཡོད་རུང་ཁྲིམས་འགལ་གྱི་ཐོག་ལས་ནང་འདྲེན་འཐབ་དོ་ཡོདཔ་ཨིན་མས། དེ་འབདཝ་ལས་ཁྱབ་བསྒྲགས་འབད་བའི་ཉིནམ་འདི་ལས་རྒྱ་གར་རྒྱལ་ཁབ་ལས་ཕགཔ་དང་དེའི་ཐོན་སྐྱེད་ཚུ་ནང་འདྲེན་འཐབ་ནི་བཀག་ཆ་འབད་ཡོད་མི་ལུ་འབྲེལ་ཡོད་ཡོངས་ཀྱིས་ངེས་པར་དུ་གནས་དགོ་ཟེར་ཨིན་མས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཀི་ལི་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་འབྲུག་རྒྱལ་བཞི་པ་མཆོག་དང་མི་དབང་རྒྱལ་ཡུམ་ལྷན་རྒྱས་ཏེ་དེ་ལས་མི་དབང་རྒྱལ་པོའི་སྲས་དང་སྲསམོ་ཚུ་གིས་ད་རིས་སྤུ་ན་ཁ་ལུ་མི་འཁྲུགས་པའི་ལྷ་ཁང་གསརཔ་བཞེངས་ཏེ་ཡོད་མི་གི་རབ་གནས་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། ཨམ་སྲུ་ཚུ་གིས་འབད་བ་ཅིན་ཏེ་ཨ་ལུ་སྐྱེ་མི་གི་ཏེ་ཚད་གཞི་མར་ཕབ་འགྱོ་མི་དེ་ཡང་ཏེ་འཚོ་བ་སྐྱོང་ནི་གི་འགྲོ་སོང་ཡར་སེང་འགྱོ་ནི་དེ་གིས་ཨིན་པས་ཟེར་ཨིན་པས། འབྲུག་པའི་ཀ་ར་ཏི་སྡེ་ཚན་གྱིས་ཁ་ཙ་ཁ་ཉིནམ་ཤྲི་ལང་ཀ་ལུ་ཏེ་འགོ་འདྲེན་འཐབ་མི་ལྷོ་ཨེ་ཤི་ཡན་ཀ་ར་ཏི་འགྲན་བསྡུར་གྱི་ནང་ལས་ལིག་གི་རྟགས་མ་གསུམ་ཐོབ་ནུག། ད་གནས་ཚུལ་ཁ་གསལ། མི་དབང་འབྲུག་རྒྱལ་བཞི་པ་མཆོག་དང་མི་དབང་རྒྱལ་ཡུམ་ལྷན་རྒྱས་ཏེ་དེ་ལས་མི་དབང་རྒྱལ་པོའི་སྲས་དང་སྲསམོ་ཚུ་གིས་ད་རིས་སྤུ་ན་ཁ་ལུ་མི་འཁྲུགས་པའི་ལྷ་ཁང་གསརཔ་བཞེངས་ཏེ་ཡོད་མི་གི་རབ་གནས་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། མི་འཁྲུགས་ལྷ་ཁང་གི་རབ་གནས་ཀྱི་གསུང་ཆོག་ཚུ་ཡང་སྐྱབས་རྗེ་རྗེ་མཁན་རིན་པོ་ཆེ་གིས་དབུ་བཞུགས་མཛད་དེ་སྦེ་གནང་ནུག། རབ་གནས་རྟེན་འབྲེལ་འདི་ཁར་བློན་ཆེན་བློ་གྲོས་ཚེ་རིང་དང་རྒྱལ་ཡོངས་ཚོགས་སྡེ་གི་ཁྲི་འཛིན་དེ་ལས་ཁྲིམས་སྤྱི་བློན་པོ་དང་གཞུང་གི་ཆེ་མཐོའི་དཔོན་ཁག་ཚུ་གིས་གྲལ་ཁར་གཏོགས་ཡོདཔ་ཨིན། ཐོག་གཅིག་འབད་མི་རང་ལུགས་བཟོ་བཀོད་ཀྱི་མི་འཁྲུགས་ལྷ་ཁང་འདི་ཁུ་རུ་ཐང་ལུ་བཞེངས་ཏེ་སྦེ་ཡོདཔ་ཨིན་མས། དེ་ཡང་མ་དངུལ་ཚུ་ཡུམ་འཕྲིན་ལས་ཆོས་སྒྲོན་གྱིས་གནང་སྟེ་བཞེངས་ཡོདཔ་ད་ལྷ་ཁང་འདི་ནང་ལུ་རྒྱལ་བ་མི་འཁྲུགས་པའི་གི་ནང་རྟེན་ཚུ་ཡོདཔ་ཨིན་མས། ལྷ་ཁང་འདི་བཞེངས་ཚར་ས་ལུ་ལོ་གཉིས་དེ་ཅིག་གི་རྩིས་འགོར་ནུག། ད་ལས་ཕར་ལྷ་ཁང་འདི་གཤིན་པོའི་དགེ་རྩ་སྒྲུབ་ས་གི་མི་སྡེ་ཞབས་ཏོག་ལྟེ་བ་ཅིག་སྦེ་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་ཆོས་དབྱངས་རྡོ་རྗེ་གི་སྙན་ཞུ་འདི་ཚེ་དབང་གིས་སྦེ་བསྡུ་ལེན་འབདཝ་ཨིན། འབྲུག་རྒྱལ་ཁབ་འདི་ད་རེས་ཕར་འཛམ་གླིང་སྤྱི་ཚོགས་ཀྱི་རྒྱལ་ཁབ་གཅིག་ལས་གཅིག་བརྒྱུད་པའི་ཏེ་འགོ་ཁྲིད་ཅན་གྱི་ངན་ལས་བཀག་ཐབས་ཀྱི་ཏེ་མཐུན་གྲོས་ཀྱི་འཐུས་མི་སྦེ་འཛུལ་ནི་ཨིན་པས། དེ་ཏེ་ད་རེས་རྒྱལ་ཡོངས་ཚོགས་འདུ་གིས་མཐུན་གྲོས་འདི་དང་དེའི་དཔྱད་གཞིའི་འགན་འཛིན་ཚུ་ཆ་འཇོག་གནང་ཡོད་ནི་དེ་གིས་ཨིན་པས། ཏེ་མཐུན་གྲོས་འདི་གིས་སྐྱེ་བོ་ཉེས་ཚོང་དང་རྒྱལ་ཁབ་གཅིག་ལས་གཅིག་བརྒྱུད་པའི་འགོ་ཁྲིད་ཅན་གྱི་ཏེ་ངན་ལས་ཚུ་བཀག་ནི་གི་རྒྱལ་ཡོངས་ཀྱི་ཏེ་ཐབས་ལམ་དང་རྒྱལ་སྤྱིའི་མཉམ་འབྲེལ་ཚུ་རྒྱ་སྐྱེད་བཏང་ཚུགས་ནི་ཨིན་པས། རྒྱལ་ཡོངས་ཚོགས་འདུ་དང་རྒྱལ་ཡོངས་ཚོགས་སྡེ་གིས་མཐུན་གྲོས་འདི་དང་དཔྱད་གཞིའི་འགན་འཛིན་ཚུ་ཆ་འཇོག་གནང་བའི་སྐབས་གནད་དོན་ཁག་གསུམ་གུ་དགག་བྱ་བཀོད་དེ་ཡོདཔ་ཨིན་མས། དེ་ཚུ་ཡང་ཉེས་ཅན་ཚུ་རྒྱལ་ཁབ་གཅིག་ལས་གཅིག་ལུ་སྤྲོད་ནི་དང་རྩོད་གཞི་ཚུ་རྒྱལ་སྤྱིའི་ཁྲིམས་ཁང་ནང་བཏང་ནི་གི་གནད་དོན་ཚུ་གུ་ལུ་ཨིན་མས། ཏེ་སྤོ་སྤྲོད་ལེན་ཟེར་ང་བཅས་ཨ་ནི་རྫོང་ཁ་ནང་འབད་བ་ཅིན་ཨ་ནེ་སྦེ་མས། ཨིང་སྐད་ནང་འབད་བ་ཅིན་ཨེགསི་ཊེ་ཌི་ཤཱན་ནང་ལུ་དེ་ལུ་ང་བཅས་དགག་བྱ་ཡོདཔ་སྦེ་ཨ་ནེ་སྦེ་བཙུགས་དེས་ཟེར་ཞུ་ནི་ཨིན། དེ་ལས་མཐུན་གྲོས་ཀྱི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་དོན་ཚན་35པའི་གི་ནང་གསེས་དོན་ཚན་གཉིས་པ་ལུ་གུ་ར་འབད་རུང་ཌིས་པིའུཊ་ཁྲིམས་འདྲཝ་ཅིག་འབད་བ་ཅིན་ཏེ་རྒྱལ་སྤྱི་གི་ཏེ་ཁྲིམས་ཀྱི་འདུན་ས་ཨིན་ཊར་ནེ་ཤ་ནཱལ་ཀོརཊ་ནང་རྩོད་རྙོག་ཚུ་ནཱ་སེལ་དགོཔ་ཨིན་མས་པ། དེ་ཚུ་ལུ་ཡང་ང་བཅས་དགག་བྱ་བཀོད་ནུག་ཟེར་ཞུ་ནི་ཨིན་ལགས། ད་ཨ་ནི་International Court of Justice གི་ད་ཨ་ནི་དེ་འགན་འཛིན་ལགས་དེ་ནང་ང་བཅས་དགག་བྱ་བཀོད་ནུག། རྒྱལ་ཡོངས་ཚོགས་འདུ་གིས་ཧེ་མའི་ཚོགས་ཐེངས་ཀྱི་སྐབས་དགག་བྱ་ཚུ་བཀོད་ཞིནམ་ལས་རྒྱལ་ཡོངས་ཚོགས་འདུ་ལུ་བཏང་ནུག། དེ་ཕྱི་འབྲེལ་ལས་དོན་ཚོགས་ཆུང་གི་ཁྲི་འཛིན་གྱིས་ཞུ་མི་ནང་རྒྱལ་ཡོངས་ཚོགས་སྡེ་ལུ་བཏང་ཡོད་པའི་མཐུན་གྲོས་དང་འགན་འཛིན་དེ་ནང་བསྒྱུར་བཅོས་གནམ་མེད་ས་མེད་མིན་འདུག་ཟེར་ཨིན་མས། ཏེ་མར་འབྲུག་གི་རྒྱལ་ཡོངས་ཚོགས་འདུ་ནང་ལུ་ཕུལ་ཡི་ཟེར་ཞུ་ནི་ལགས། ཏེ་ཁོང་འབྲུག་གི་རྒྱལ་ཡོངས་ཚོགས་འདུ་གི་ནང་ལུ་འབད་རུང་ར་ཏེ་ཁྲིམས་བཟོ་གི་བྱ་སྒོའི་རིམ་པ་ལྟར་དུ་འབད་ཞིནམ་ལས་ཁོང་གི་ཁ་ཐུག་ལས་ཞིབ་འཚོལ་གནང་ས་ལས་གནང་གསུང་གྲོས་གནང་ས་ལས་གནང་སྟེ་གིས་སྦེ་མཇུག་མཐའ་མཇུག་ལུ་ཏེ་དེ་སྦེ་ད་རེས་ཀྱི་ཚོགས་སྡེ་ཚོགས་ཐེངས་30པའི་གི་ནང་ལུ་ཏེ་ཆ་འཇོག་མཛད་དེ་གིས་སྦེ་ཏེ་ང་བཅས་ར་ནཱ་ལས་ཕུལ་མི་འདི་ཚུ་ཡང་ག་ར་ངོས་ལེན་གནང་ད་ནུག་ཟེར་ཞུ་ནི་ལགས། ད་རེས་ཚོགས་ཁང་ནང་འཐུས་མི་42ཡོད་མི་ག་ར་གིས་མཐུན་གྲོས་དེ་ལུ་རྒྱབ་སྐྱོར་ཕུལ་ཡི། ད་ལས་ཕར་མཐུན་གྲོས་དེ་བཀའ་འཁྲོལ་གྱི་དོན་ལས་མི་དབང་མངའ་བདག་རིན་པོ་ཆེ་ལུ་ཕུལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། མི་རློབས་འབུམ་བདུན་ལྷགཔ་ཅིག་ལས་བརྒལ་མེད་མི་གི་རྒྱལ་ཁབ་ནང་ལུ་ཨ་ལུ་སྐྱེ་མི་གི་ཚད་གཞི་མར་ཕབ་འགྱོ་མི་དེ་ཚ་གྱང་ཆེ་ཤོས་ཅིག་ཨིན་རུང་ཏེ་དེ་བ་ལྷག་པའི་བཟའ་ཚང་ཚུ་ལུ་ཨ་ལུ་རྐང་ཐང་དྲང་ནི་གི་ཏེ་ཟད་འགྲོ་འགྱོ་མི་དེ་ཚ་གྱང་སྦོམ་ཤོས་ཅིག་ཨིན་པས། ཏེ་ཧེ་མའི་ལོ་15དེ་ཅིག་ནང་འབྲུག་ལུ་ཏེ་ཨ་ལུ་སྐྱེ་མི་གི་ཚད་གཞི་དེ་བརྒྱ་ཆ་ཕྱེད་དང་གསུམ་འབད་ས་ལས་བརྒྱ་ཆ་1.7ལུ་མར་ཕབ་སོང་ནུག། ཏེ་དེ་ཡང་རྒྱལ་ཡོངས་རྩིས་དཔྱད་བཀོད་འཛིན་དང་འཁྲིལཝ་ད་མི་རློབས་རྒྱུན་གཏན་སྦེ་ཏེ་བཞག་དགོ་པའི་ཚད་གཞི་གཉིས་དང་ཚག་གཅིག་ལས་བརྒལ་གཅིག་ལས་ཏེ་དམའ་བས་ཟེར་ཨིན་མས། ཏེ་མ་གཞི་མི་རློབས་དེ་རྒྱུན་གཏན་སྦེ་བཞག་དགོ་པ་ཅིན་སྤྱི་སྙོམས་ལུ་ཨམ་སྲུ་ཚུ་གིས་ཏེ་ཨ་ལུ་གཉིས་གཉིས་སྐྱེ་དགོཔ་ཨིན་མས། ཆོས་ཉིད་དབང་མོ་འདི་ཐིམ་ཕུག་ལུ་ཨ་ལུའི་ཕམ་ཨིནམ་མ་ཚད་ཡིག་ཚང་ནང་ལཱ་འབད་མི་ཅིག་ཡང་ཨིན་མས། གཞན་མོ་ར་ལོ་ཨ་ནེམ་ཅིག་ཁར་ཨ་ལུ་སྐྱེ་ནི་མནོ་བསམ་མེད་རུང་ཕམ་ཚུ་གིས་མོ་ལུ་ཨ་ལུ་སྐྱེ་དགོ་པའི་ཨུ་ཚུགས་བསྐྱེད་དེ་ཡོདཔ་ཨིན་མས། ད་རེས་མོ་ལུ་བུམོ་ཆུང་ཟླཝ་11ལང་མི་ཅིག་ཡོདཔ་ད་ད་ལས་ཕར་ཨ་ལུ་གཉིས་པ་སྐྱེ་ནི་མནོ་བསམ་མེད་ཟེར་བཤད་ཅི། མོ་གིས་སླབ་མི་ནང་ད་རེས་ནངས་པ་འཚོ་བ་སྐྱོང་ནི་ཟད་འགྲོ་ཡར་སེང་འགྱོ་མི་དང་བསྟུན་ཨ་ལུ་རྐང་ཐང་དྲང་ནི་འདི་ལཱ་ཁག་འདུག་ཟེར་ཨིན་མས། ཆོས་ཉིད་དང་མོ་གི་རྨགཔ་འདི་གིས་ཟླཝ་རེ་ནང་དངུལ་ཀྲམ་365,000དེ་རེ་ཐོབ་དོ་ཡོད་རུང་ཁྱིམ་གྱི་ཁང་གླ་དང་སྣུམ་འཁོར་གྱི་མར་ཁུ་དེ་ལས་རྒྱགས་སྐལ་དང་གཞན་མི་ཟད་འགྲོ་ཚུ་མ་བརྩི་བར་ཨ་ལུ་གི་དོན་ལུ་ར་དངུལ་ཀྲམ་5000དེ་ཅིག་བཏང་དགོ་པས་ཟེར་ཨིན་མས། གཅིག་འདི་ད་ཨ་ལུ་གི་ད་རེས་ནངས་པ་ཨེགསི་པེན་སེསི་ཡང་ཧའི་འདུག། ད་ཁོང་གི་ད་མཱནཐ་ལི་ཧ་གིསི་ཧ་ལམ་ཉོ་དགོ་པས། པ་ལཱསི་དེ་ལས་ཁོང་གི་ད་ད་ལྟོ་འདི་ཆུང་ཀུ་འབད་ནི་འདི་གིས་ཨེམ་ཅིག་ལའིཀ་སྦོམ་བཟུམ་སྦེ་ཨ་ནི་ནིཌསི་དང་འཁྲིལ་ཏེ་ཨ་ནི་ཨེགསི་པེན་སེསི་མི་འོང་དོ། ད་ལྟོ་ལས་ར་ལའིཀ་ང་བཅས་ཀྱི་ད་ཨ་ནི་སེ་ལ་རི་ཨེམ་ཅིག་མེད་ནི་འདི་གིས་we find like difficulties find འབད་འོང་མས། ད་ཨ་ལུ་གི་ཨེགསི་པེན་སེསི་ཨ་ནི་འབད་ནི་འདི་ལུ། གནས་སྟངས་འདི་རྒྱལ་ཁབ་ཀྱི་ས་གནས་ཁག་གི་ཨམ་སྲུ་ཚུ་ལུ་ཡང་ཅོག་འཐདཔ་སྦེ་ཐོན་ཏེ་ཡོདཔ་ད་བཟའ་ཚང་མང་ཤོས་ཅིག་གིས་ཨ་ལུ་གཉིས་ལས་བརྒལ་མ་སྐྱེ་མི་གི་དོན་དག་འདི་ཅོག་འཐདཔ་སྦེ་བཤདཔ་ཨིན་མས། ང་ར་ཨ་ལུ་གསུམ་དགོ་པས་ཟེར་མནོ་རུང་འགྲོ་སོང་གིས་འབད་མི་ཚུགས་པས། ང་བཅས་ལུ་ཨ་ལུ་རྐང་ཐང་དྲང་ཚུགས་པའི་ཤུགས་མིན་འདུག། ཨ་ལུ་ལེ་ཤ་གསོ་ནི་འདི་ལཱ་ཁག་འདུག། ཨ་ལུ་གཉིས་དང་མཐོ་ར་མཐོ་བ་ཅིན་གསུམ་ལས་བརྒལ་གསོ་མི་ཚུགས་པས། So far, people I've met, my friends, myself, ད་ལྟོ་ཚུན་ཚོད་ང་ར་བརྩིས་ཏེ་ང་དང་ཁྱད་ཡོད་པའི་མི་ཚུ་གིས་གཉེན་མ་རྐྱབ་མི་དང་ཨ་ལུ་མ་སྐྱེ་བར་སྡོད་མི་འདི་གཙོ་བོ་ར་ཟད་འགྲོ་གིས་འབད་མ་ཚུགས་པར་ཨིན་མས། Great financial risk that is involved. ང་ལུ་ཨ་ལུ་བཞི་ཡོད། བུམོ་རྒན་ཤོས་འདི་གཡུས་ཁ་ལུ་སྐྱེས་ཡོདཔ་ལས་རྐང་ཐང་དྲང་ནི་ནང་སྟབས་མ་བདེཝ་མ་ཐོན། གཡུས་ཁ་ལུ་ང་རའི་ཕམ་ཚུ་ཡོདཔ་ལས་ང་ར་ལཱ་འབད་བའི་སྐབས་ཕམ་ཚུ་གིས་ཨ་ལུ་བལྟ་སྟེ་ཆ་རོགས་འབད་ཡི། ཨམ་སྲུ་སྐྱེས་ལོ་25ལས་34གི་བར་ན་འབད་མི་ཚུ་ལུ་ཨ་ལུ་སྐྱེ་ནིའི་ནུས་པ་སྦོམ་ཡོདཔ་སྦེ་ཨིནམ་ད་ཧེ་མ་འབད་བ་ཅིན་ཨམ་སྲུ་ཚུ་གིས་ཨ་ལུ་དྲུག་དྲུག་སྐྱེ་བའི་ལོ་རྒྱུས་ཡང་འདུག། ཨིན་རུང་ཧེ་མའི་ལོ་རྒྱུས་ཚུ་ནང་ཨམ་སྲུ་ལ་ལུ་གཉེན་མ་རྐྱབ་པར་སྡོད་ནི་དང་གཉེན་རྐྱབ་མི་ཚུ་གིས་ཡང་ཨ་ལུ་ཕྱི་སུ་སྦེ་སྐྱེས་ཡོདཔ་ཨིན་མས། ཤེས་ཡོན་ཡོད་མི་ཨམ་སྲུ་ཚུ་འབད་བ་ཅིན་ཨ་ལུ་རྐང་ཐང་དྲང་ནིའི་ཟད་འགྲོ་གིས་མ་དོ་བར་རང་གི་ལཱ་དང་གཡོག་ལས་བརྟེན་ཏེ་ཡང་ཨ་ལུ་ཉུང་སུ་སྦེ་སྐྱེ་དོ་ཡོདཔ་ཨིན་མས། ཡིག་ཚང་ནང་འགྱོ་དགོ་མི་ཆོས་ཉིད་དབང་མོ་བཟུམ་ཚུ་ཨའི་དང་ཨ་ལུའི་སྨན་ཁང་ནང་འགྱོཝ་ད་ཡིག་ཚང་ནང་ལས་ངལ་གསོ་ཞུ་དགོཔ་ཨིན་མས། ཅེ་ལེན་ཇེསི་འདི་འདུག་མངམ་ར་ལའིཀ་ཨ་ནི་གཉིས་ཆ་ར་ཝར་ཀིང་པེ་རེནཊསི་འབད་ནི་དེ་གིས་ཁྱིམ་ནང་ད་ཨ་ལུ་བལྟ་ནི་མེད་པར་ཨ་ནི་འབད་ནི་དེ་གིས་ཨ་ཙི་ལཱ་ཁག་བཏང་མས། ཏེ་ཨ་ནི་གིས་ཨའི་རི་སེནཊ་ལི་ཨོམ་ཅིག་ར་ཨིན། ཏེ་ཨ་ནི་ཨ་ལུ་བལྟ་ནི་སྦེ། དེ་ལས་ཏེ་མོ་ནཝ་ཚ་ཨ་ལུ་ནཝ་ཚཝ་ལའིཀ་འབདཝ་ད་ཡང་ད་ཐེངས་ཅིག་ར་སྨན་ཁང་འབག་དགོཔ་ཐོན་ཡང་ཨ་ནི་འབདཝ་ད་ཏེ་ལའིཀ་ཨོ་ཕིསི་ནང་ལས་ཐེངས་ཅིག་ར་ལིབ་ཞུ་དགོ་པས། ལའིཀ་ཨ་ནི་གིས་ཨ་ཙི་ཅེ་ལེན་ཇེསི་འོང་མས། ག་ཅི་ཏེ་སར་ལུ་ཡང་ལོག་ཅི་ལོག་ཅི་སླབ་ད་ཨ་ཙི་ཨ་ནི་ཡང་ཟཝ་མས། ཐེངས་ཅིག་ཁོ་མི་ཊིང་ནང་ཡོདཔ་ད་འདི་ང་ཡང་འགྱོ་འོང་། ང་གིས་ཨ་ནི་ལིབ་ཞུ་ལའིཀ་ལིབ་ལེན་སྦེ་མོ་བལྟ་སྦེ་སྡོད་པས། ཏེ་ཨ་ནི་མེན་པ་ཅིན་ཏེ་ཁོ་སྡོད་པས། ཏེ་ང་ར་ཨ་ནི་ཨར་ཇེནཊ་ཅིག་མི་ཊིང་འདི་ཚུ་ཨོ་ཕིསི་ནང་མི་ཊིང་འདི་ཚུ་ཡོད་པ་ཅིན་ཏེ་ཁོ་ལུ་ཨ་ནི་ཁོ་ལུ་སླབ་སྦེ་ཏེ་ཁོ་ཨ་ནི་ལིབ་ཞུ་སྦེ་སྡོད་པས། ཏེ་ཨ་ནི་འབད་ནི་དེ་གིས་ང་བཅས་ཀྱིས་ཨ་ནི་ད་ཨའི་ཡང་ད་ནདཔ་ཅིག་འབད་ནི་དེ་གིས་ད་མ་པ་ལས་བལྟ་མི་ཚུགས་ཨ་ནི་སླབ་སྦེ་འབད་རུང་ཡང་ད་ལཱ་ཁག་སྦེ་ནཱ་འབོ་སྦེ་བཞག་ཡི། ད་ཨ་ལུ་བལྟ་ནི་སྦེ། I believe that people our age, especially རང་བཟུམ་མའི་གནས་ཚད་ཁར་ལུ་བལྟ་བ་ཅིན་ཨ་ལུ་སྐྱེ་ནི་རྐྱངམ་ཅིག་གིས་མི་བཏུབ་པས། ཨ་ལུ་སྐྱེ་བའི་སྐབས་ཨ་ལུ་འདི་ལུ་དགོཔ་ཅ་ཚུ་ག་ར་བྱིན་དགོཔ་ལས་ཐེངས་ཐེངས་སྐབས་ང་བཅས་ཀྱིས་འདི་ཚུ་བྱིན་མི་ཚུགས་པས། Need for, and sometimes we are not able to sort of, you know, provide for that as well. As a working mother and being a sole provider. ང་ར་ཨ་ལུའི་ཨའི་ཨིནམ་མ་ཚད་ཡིག་ཚང་ནང་ཡང་འགྱོ་དགོཔ་ལས་ག་ཏེ་འགྱོ་ས་ཨ་ལུ་འབག་སྟེ་འགྱོ་ནི་འདི་སྟབས་མ་བདེ་ཁག་ཁ་ཨིན་མས། ཨ་ལུ་རྐང་ཐང་དྲང་ནི་ནང་ཟད་འགྲོ་གནམ་མེད་ས་མེད་འགྱོཝ་མས། འཚོ་བ་སྐྱོང་ནི་ཟད་འགྲོ་ཡར་སེང་འགྱོ་ཡོདཔ་ལས་མི་མང་ཤོས་ཀྱིས་ར་ཨ་ལུ་རྐང་ཐང་དྲང་ནི་འདི་ཕར་བཞག་ཁོང་རའི་འཚོ་བ་ཡང་སྐྱོང་མི་ཚུགས་པས། དེ་འབདཝ་ལས་མང་ཤོས་ཅིག་གིས་གཞི་ལེགས་ཤོམ་སྦེ་མ་ཚུད་ཚུན་ཚོད་ཨ་ལུ་མི་སྐྱེ་བས། So many are choosing not to have kids before they are well settled. རྒྱལ་ཁབ་ནང་ཨམ་སྲུ་ཚུ་གིས་ཨ་ལུ་མང་སུ་སྦེ་སྐྱེ་བཅུག་ནིའི་དོན་ལས་སྲིད་བྱུས་ཚུ་བརྩམས་ཏེ་ཡོདཔ་ཨིན། ཨིན་རུང་འབྲུག་ལུ་ཨ་ལུ་སྐྱེ་མིའི་ཚད་གཞི་འདི་མི་རློབས་རྒྱུན་ལྡན་གྱི་ཚད་གཞི་ལས་དམའ་སུ་ཡོདཔ་སྦེ་གསལ་བསྒྲགས་འབད་དེ་ལོ་ལྔ་འགྱོ་བའི་ཤུལ་ལུ་ཡང་གནས་སྟངས་བསྒྱུར་བཅོས་འབད་ནི་དང་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་འཕྲལ་ཁམས་ཅིག་ཁར་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཞི་གཡོགཔ་ཨ་ལུ་སྐྱེ་མི་ཆ་ཁྱབ་ལུ་ཨ་ལུ་རེ་ལུ་འཐུས་དངུལ་ཀྲམ་10000་རེ་བྱིན་ནི་སྦེ་གསལ་བསྒྲགས་འབད་ཡི། Looking at the trend happening in other countries. རྒྱལ་ཁབ་གཞན་ཁའི་འགྲོ་ལུགས་བལྟ་བ་ཅིན་ཨ་ལུ་སྐྱེ་མི་གི་ཚད་གཞི་མར་ཕབ་འགྱོ་བའི་ཤུལ་སྲིད་བྱུས་ཚུ་ག་དེ་སྦེ་བརྩམ་རུང་ཚད་གཞི་འདི་ཡར་སེང་འབད་ནི་ནང་ལཱ་ཁག་བཏང་སྟེ་འདུག། ཏེ་སིང་ག་པོར་དང་ཇ་པཱན་ཀོ་རི་ཡ་དང་ཤར་ལྷོ་ཨེ་ཤི་ཡ་གི་ལུང་ཕྱོགས་ཚུ་ནང་ཨ་ལུ་སྐྱེ་མི་གི་ཚད་གཞི་ཡར་སེང་འབད་མ་ཚུགས་པར་འདུག། Japan, Korea in our, I mean, like, region in the Southeast Asia. ད་ལས་ཕར་ཨ་ལུ་སྐྱེ་མིའི་ཚད་གཞི་འདི་མར་ཕབ་འགྱོ་ནི་བཟུམ་ཅིག་ཡོདཔ་ལས་ཤུལ་ལས་གནས་སྟངས་ལཱ་ཁག་ཅིག་ལུ་འགྱུར་ནིའི་ཉེན་ཁ་ཡོདཔ་ཨིན་མས། དེ་ཡང་རྩིས་དཔྱད་མཁས་མཆོག་ཚུ་གིས་འབད་བ་ཅིན་གནས་སྟངས་འདི་ད་རེས་བཟུམ་སྦེ་ར་སྡོད་ད་པ་ཅིན་འབྲུག་ལུ་ལོ་རྒས་མི་མང་སུ་ཐོན་ནི་དང་ལཱ་འབད་ཚུགས་པའི་ཤུགས་ཡོད་མི་ཉུང་སུ་ཐོན་ནི་ཨིནམ་ལས་མཇུག་ལས་མཇུག་སུ་རྒྱལ་ཁབ་ཀྱི་དཔལ་འབྱོར་གུ་བྱིན་ཕོག་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་དབང་མོ་གི་སྙན་ཞུ་འདི་རིན་ཆེན་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། སྤྱི་ལོ་2017ལུ་ཁྱིམ་དང་མི་རློབས་ཀྱི་གྲངས་རྩིས་འགོ་འདྲེན་འཐབ་མི་གི་སྙན་ཞུ་དང་འཁྲིལཝ་ད་ཏེ་འབྲུག་གི་མི་རློབས་བརྒྱ་ཆ་2ལྷགཔ་ཅིག་དབང་པོ་སྐྱོན་ཅན་ཡོདཔ་སྦེ་ཨིན་པས། ཏེ་ཁོང་ཆ་ཁྱབ་ཀྱི་དོན་ལུ་ལཱ་འབད་སའི་ས་གོ་གི་གནས་སྟངས་སྟབས་བདེ་ཏོག་ཏོ་བཟོ་ནི་གི་ཐད་ལུ་འབད་དགོཔ་བཅའ་དགོཔ་འདི་ལེ་ཤ་ར་ཡོདཔ་ཨིན་པས། ཏེ་དེ་འབདཝ་ལས་རྒྱལ་གཞུང་རྩིས་ཞིབ་དབང་འཛིན་གྱིས་འཕྲལ་ཁམས་ཅིག་ཁར་རྩི་རང་ལུ་ཡོད་པའི་ཏེ་ཁྱད་རིག་གོང་འཕེལ་ལྟེ་བ་འདི་དབང་པོ་ལུ་ཐོ་ཕོག་མི་ཚུ་གི་ཏེ་གནས་སྟངས་དང་མཐུནམ་སྦེ་བཟོ་ནུག། ཁྱད་རིག་གོང་འཕེལ་ལྟེ་བ་འདི་སྦྱོང་བརྡར་ལྟེ་བ་ཅིག་ཨིནམ་ད་འདི་ནང་ཉལ་ཁང་དང་ཟ་ཁང་གློག་རིག་ཁང་དེ་ལས་ཆབ་གསང་ཚུ་དབང་པོ་ལུ་ཐོ་ཕོག་མི་ཚུ་གིས་ཡང་སྟབས་བདེ་ཏོག་ཏོ་སྦེ་ལག་ལེན་འཐབ་ཚུགསཔ་སྦེ་བཟོ་ཡོདཔ་ཨིན་མས། དེ་མ་ཚད་ལྟེ་བ་འདི་ནང་ལགཔ་བཤལ་ས་ཡང་བཟོ་ཡོདཔ་མ་ཚད་འཐེན་གཞི་ཚུ་ཡང་བཅོ་ཁ་རྐྱབ་ནུག། ཏེ་རྒྱལ་གཞུང་རྩིས་ཞིབ་དབང་འཛིན་ནང་ལཱ་འབད་མི་རྐང་ཁྲི་འཁོར་ལོ་ཅནམ་ལག་ལེན་འཐབ་དགོ་མི་ཅིག་གིས་མཐུན་རྐྱེན་གསརཔ་ལས་བརྟེན་སྟབས་བདེ་ཏོག་ཏོ་འདུག་ཟེར་བཤད་ཅི། ཏེ་ཧེ་མ་འབད་བ་ཅིན་འདི་ཏེ་ང་བཅས་ཨ་ནི་བཟུམ་སྦྱོང་བརྡར་རེ་ཞལ་འཛོམས་ནང་ལས་གོ་སྐབས་ཐོབ་རུང་ར་བཅའ་མར་གཏོགས་མི་ཚུགས་པས་ལགས། དེ་བཟུམ་མཐུན་རྐྱེན་མེད་ལགས། ད་དེ་བཟུམ་མའི་མཐུན་རྐྱེན་ཅིག་བཙུགས་གནང་སྟེ་གནམ་མེད་ས་མེད་ཕན་འདི་ཐོགས་ར་ཐོགས་ཟེར་ཞུ། རྐྱབ་པའི་སྒང་ལས་ད་ང་འབྲེལ་གཏོགས་འབད་ནི་མེད་དེ། ཨ་ནི་ང་ར་གིས་ད་ང་ཆ་རོགས་ག་ཡང་མེད་པར་ང་ར་རྐྱངམ་གཅིག་གིས་འབད་ཚུགས། ཆབ་གསང་འགྱོ་ནི་འབད་རུང་ར་ཕར་དང་ཚུར་ག་ཅི་འབད་རུང་འགྱོ་ནི་འབད་རུང་ར་ཨ་ནི་འགྱོ་ཚུགས་ཟེར་ཞུ་ནི། རྒྱལ་གཞུང་རྩིས་ཞིབ་དབང་འཛིན་གྱིས་འབད་བ་ཅིན་ལྟེ་བ་འདི་གཞན་མི་ཡིག་ཚང་ཚུ་གིས་ཡང་ལཱ་འབད་མི་ཚུ་ལུ་སྦྱོང་བརྡར་ཚུ་བྱིན་ནི་དང་ཞལ་འཛོམས་ཀྱི་དོན་ལུ་ལག་ལེན་འཐབ་དོ་ཡོདཔ་ལས་ལོག་ཉམས་བཅོས་འབད་ནི་སྦེ་ཐག་བཅད་ཡི་ཟེར་ཨིན་མས། ཅིག་སྤྱིར་བཏང་སྦྱོང་བརྡར་འབད་བའི་ཞོར་ཁར་ལུ་འདི་ནང་ལུ་ཁོང་རེ་རེ་ཅིག་ཏེ་དབང་པོ་སྐྱོན་ཅན་ཡོད་ལམ་འགྱོ་མ་ཚུགས་པའི་མིག་མ་མཐོང་ཡོད་པ་ཅིན་ཏེ་འདི་ཚུ་ལུ་ང་བཅས་ཀྱིས་རྒྱབ་སྐྱོར་འབད་ཚུགས་པ་ལས་བརྟེན་ཏེ་གཅིག་ཁར་སྦེ་སྦྱོང་བརྡར་འབད་ཁང་ཅིག་སོ་སོ་སྦེ་བཟོ། སྦྱོང་བརྡར་ཁང་ཅིག་སོ་སོ་ཅིག་སྦེ་བཟོ་སྦེ་ཏེ་གཞན་མི་གཅིག་ཁར་གཅིག་ཁར་སྦེ་ལགས། ཁོང་ར་རྐྱངམ་སོ་སོ་སྦེ་མེན་པར་ཞིནམ་ལས་མཉམ་འབྲེལ་སྦེ་གཅིག་ཁར་སྦེ་སྦྱོང་བརྡར་ཕུལ་ཚུགས་པའི་གི་རེ་བ་ཨིན་ཟེར་ཞུ་ནི། ལྟེ་བ་ལོག་ཉམས་བཅོས་འབད་ནིའི་དོན་ལུ་ཟད་འགྲོ་དངུལ་ཀྲམ་ས་ཡ་གསུམ་དང་འབུམ་བརྒྱད་གནས་ཡོདཔ་ད་དེ་ཡང་ཨོསི་ཊེ་ལི་ཡན་གོང་འཕེལ་ལས་སྡེ་གིས་མ་དངུལ་རྒྱབ་སྐྱོར་འབད་ཡོདཔ་ཨིན་མས། That we are focusing here in Bhutan in particular on women. ང་བཅས་ཀྱིས་འབྲུག་རྒྱལ་ཁབ་ནང་ཨམ་སྲུ་དང་ཨ་ལུ་དེ་ལས་ད་ལྟོ་གི་གནས་སྟངས་ནང་བཟུམ་སྦེ་དབང་པོ་སྐྱོན་ཅན་ཚུ་ལུ་གཙོ་རིམ་བཟུངམ་ཨིན། དེ་འབདཝ་ལས་ང་བཅས་ཀྱིས་རྒྱལ་གཞུང་རྩིས་ཞིབ་དབང་འཛིན་གྱི་ཞུ་བ་ལུ་ངོས་ལེན་འབད་ཡི། To make it accessible for persons with disabilities. རྒྱལ་གཞུང་རྩིས་ཞིབ་དབང་འཛིན་གྱིས་གཞན་མི་ཡིག་ཚང་ཚུ་ལུ་ཡང་ལྟེ་བ་འདི་བཟུམ་སྦེ་སྟབས་བདེ་ཏོག་ཏོ་བཟོ་དགོཔ་སྦེ་སླབ་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་རིན་ཆེན་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། སང་ཕོད་ལས་གཞལམ་སྒང་རྫོང་ཁག་ནང་འཁོད་རྒེད་འོག་ནང་ཡོད་པའི་ཏ་ལི་རྒྱ་སྐྱེད་སློབ་ཁང་འདི་སྒོ་བསྡམ་ནི་ཨིནམ་ད་དེ་ཤེས་རིག་འགོ་དཔོན་ཚུ་དང་འཁྲིལ་བ་ཅིན་ཨ་ལུ་གསརཔ་འཛུལ་མི་གི་གྱངས་ཁ་མར་ཕབ་འགྱོ་ནི་འདི་གིས་ཨིནམ་སྦེ་བཤད་ཅི། ཏེ་འདི་ལུ་རྒྱ་སྐྱེད་སློབ་ཁང་འདི་ནང་དཔེ་ཆ་ལྷབ་པའི་བསྒང་ཡོད་མི་ཨ་ལུའི་ཕམ་ཚུ་དབུགས་སྐམ་སྟེ་ཡོདཔ་ཨིན་པས། ཏ་ལི་རྒྱ་སྐྱེད་སློབ་གྲྭ་ཁང་འདི་སྒོ་བསྡམ་མི་ལུ་སློབ་ཕྲུག་གི་ཕམ་ཚུ་རྩེད་མོ་ལངས་ཡོདཔ་ད། དེ་ཡང་ད་ལས་ཕར་ཁོང་གི་ཨ་ལུ་ཆ་ཁྱབ་གཡུས་ཁ་ལས་ཀི་ལོ་མི་ཊར་20དེ་ཅིག་གི་ས་ཁར་ཨིན་མི་བུ་ལི་སློབ་གྲྭ་ལྟེ་བ་ནང་བཏང་དགོ་ནི་འདི་གིས་ཨིན་མས། ཏེ་བུ་ལི་སློབ་གྲྭ་འདི་ཐག་རིང་ས་འབདཝ་ལས་ཁོང་ཆ་ཁྱབ་ཨ་ལུ་ཆད་པར་ལྷོད་མི་ཚུགས་ནི་མས་ཟེར་ཚ་གྱང་ལངས་ཡོདཔ་མ་ཚད་ཁོང་གི་ཨ་ལུ་ཚུ་ལུ་བྱམས་སྐྱོང་ཡང་ཁྱིམ་ནང་ཐོབ་དོ་བཟུམ་ཅིག་མི་ཐོབ་ནི་མས་ཟེར་ཨིན་མས། ཏེ་བུ་ལི་གི་སློབ་གྲྭ་ནང་བཙུགསཔ་ད་འདི་ལམ་ཐག་རིང་ང་བཅས་ཕམ་འདི་ཚུ་བལྟ་བར་མི་ལྷོད་ལགས། ཏེ་བལྟ་བར་མ་ལྷོད་པའི་སྒང་ལས་ཨ་ལུ་འདི་ཚུ་གི་གནས་སྟངས་འདི་ག་དེ་སྦེ་སྡོད་དོ་ག་ང་བཅས་ཀྱིས་ཞུ་མི་ཤེས་པས་སྨོ་ལགས། མ་པ་གཞུང་གི་ཁ་ཐུག་ལས་འདི་གསུངམ་མས་ལགས། ཨ་ལུ་བལྟ་མི་ཡོད་ཟེར། གོ་ལ་འཁྱུ་མི་ཡོད་ཟེར། གོ་ལ་གྱོན་བྱིན་མི་ཡོད་ཟེར། ཨིན་རུང་ཡང་ང་བཅས་ཕམ་བཟུམ་ཅིག་འདི་ཁོང་གིས་ཆ་བཞག་མི་ཚུགས་ཟེར་ང་བཅས་སེམས་ཁར་འདི་ཨ་ནི་སྦེ་དོགས་པ་ཡོད་ལགས། ང་བཅས་ར་གིས་ག་ར་ང་བཅས་ར་ཕམ་དང་ཨ་ལུ་གི་བར་ན་ལུ་ཨ་ནི་བསྟུན་གྲོས་འབད་འབད་དོ་ལགས། ད་ཕར་འགྱོ་ཞིནམ་ལས་འདི་ཨ་ལུ་འདི་ཚུ་དགོ་མི་འདི་ཚུ་འདི་ང་བཅས་ནང་སླབ་མི་ཤེས་ལགས། ཏེ་ང་བཅས་ཀྱིས་ནི་ཨ་ལུ་འདི་ཚུ་དགོཔ་ཨིནམ་མི་ཤེས་ལགས། དེ་ལས་སློབ་དཔོན་འདི་ཚུ་ནང་ཞུ་མི་ཤེས་འབདཝ་ད་ལུ་འདི་ཨ་ཙི་ཅིག་དཀའ་ངལ་འདི་སྦོམ་སྦེ་ར་འདུག་ཟེར་ཞུ་ནི་ལགས། མ་པ་བཞག་པ་ཅིན་འདི་ཁེ་ཕན་འོང་ནི་མེན་མེན་ན་ལགས། ཨ་ལུ་འདི་ཚུ་ཆུང་ཀུ་ཅིག་འབད་དེ་ལས་ད་རུང་ཕར་ཆུང་ཀུ་ནང་ལས་ར་བོར་ཌར་འདི་བཙུགས་ད་འདི་མ་པ་བལྟ་མི་འདི་ཨིན་འདི་ཡོདཔ་འོང་ག་ལགས། ཨིན་འདི་ཨིན་འདི་འབད་རུང་ར་ང་བཅས་ཨ་པ་དང་ཨའི་འདི་ཨ་ཙི་ཅིག་ཚ་གྱང་ལང་ནི་མས་ལགས། ཆུང་ཀུ་ནང་ལས་ར་བོར་ཌར་ནང་བཙུགས་ད་འདི། ཏེ་གཞུང་གིས་ཕར་ལུ་སྐྱིད་མཁར་ལུ་སློབ་གྲྭ་ཆུང་ཀ་ཆུང་བ་ཅིག་སྒོ་ཕྱེ་ཞིནམ་ལས་འདི་ད་སྐྱིད་མཁར་གྱི་ཨ་ལུ་འདི་ཕར་ལུས། དེ་ལས་བུ་ལི་ལུ་སེན་ཊྲལ་སི་ཀུལ་འགོ་བཙུགས་པས་ཟེར་དྭགས་པོ་གི་ཨ་ལུ་འདི་ཚུ་ཕར་བུ་ལི་འབག། ཨ་ནི་སྦེ་འབདཝ་ད་ལུ་ང་བཅས་ནཱ་ཏ་ལི་ལུ་ཨ་ལུ་མེདཔ་ད་ལྟོ་ཨ་ལུ་གི་དཀའ་ངལ་ཐོན་མི་འདི་འདི་མེན་ན་ཟེར་མནོཝ་མས་ལགས། གཞན་འདི་ཅིག་འདི་ཨ་ནི་སྤྱི་འོག་གསུམ་བསྡོམས་སྦེ་ ཏེ་ཨ་ལུ་སློབ་གྲྭ་འདི་ནང་ར་བཞགཔ་འདྲཝ་ཅིག་འབད་བ་ཅིན་ཏེ་དེམ་ཅིག་དཀའ་ངལ་ཐོན་དགོཔ་མེད། གཞུང་ལུ་ཡང་བཀོད་རྒྱུག་དགོཔ་མེད། མི་སེར་ལུ་ཡང་བརྡབ་གསིག་ཐོན་དགོཔ་མེད། ཏེ་གཞལམ་སྒང་གི་ཤེས་རིག་འགོ་དཔོན་ཚུ་གིས་སླབ་མི་ནང་རྒྱ་སྐྱེད་སློབ་ཁང་དེ་ནང་སློབ་ཕྲུག་བརྒྱད་ལས་མེད་ཟེར་ཨིནམ་ད་དེ་ཡང་ཤེས་རིག་ལྷན་ཁག་གིས་བཟོ་ཡོད་མི་ཨ་ལུའི་གྱངས་ཁ་གི་ཚད་བ་ཉུང་སོངམ་ལས་སྒོ་བསྡམ་དགོ་པས་ཟེར་ཨིན་མས། ཏེ་ཤེས་རིག་ལྷན་ཁག་གི་སྒྲིག་གཞི་དང་འཁྲིལཝ་ད་རྒྱ་སྐྱེད་སློབ་གྲྭ་ཁང་ཚུ་ནང་ཉུང་ཤོས་ར་ཨ་ལུ་10འོང་དགོ་ནི་ཨིན་མས། ཏེ་རྒྱ་སྐྱེད་སློབ་གྲྭ་ཁང་འདི་སང་ཕོད་ལས་བུ་ལི་སློབ་གྲྭ་ལྟེ་བ་དང་གཅིག་ཁར་བསྡམ་ནི་ཨིན་མས། ཏེ་ཨིན་ནི་འདི་ཕམ་འདི་ཚུ་གི་ཁ་ཐུག་ལས་ཏེ་ང་བཅས་ར་ཡང་ཨ་ལུ་གི་ཕམ་ཅིག་འབདཝ་ལས་བརྟེན་ཏེ་ཏེ་ཨ་ལུ་ཆུང་ཀུ་འདི་འདི་བཟུམ་སྦེ་བཏངམ་ད་ལུ་ཏེ་ཨ་ཙི་ཙི་ད་ཚ་གྱང་འདི་སྦོམ་སྦེ་ར་ཏེ་འོང་ཟེར་ཞུ་ནི་ལགས། ཨིན་རུང་ར་ཏེ་ང་བཅས་ཀྱི་སློབ་གྲྭ་ཏེ་བུ་ལི་བཟུམ་ཅིག་འབད་བ་ཅིན་ཏེ་བུཚ་བདག་འཛིན་འཐབ་མི་ཏེ་བུམོ་བདག་འཛིན་འཐབ་མི་སོ་སོ་སྦེ་ཨ་ལུ་ཆུང་ཀུ་བདག་འཛིན་འཐབ་མི་སོ་སོ་སྦེ་ཡོདཔ་སྦེ་འབདཝ་ད་ལུ་ཏེ་ཁོང་གིས་ད་བདག་འཛིན་འདི་མ་བཏུབ་བཏུབ་སྦེ་ཏེ་འབད་ཚུགས། ཏེ་དེ་མཐའ་མ་ལུ་ཏེ་སློབ་དཔོན་ལངམ་སྦེ་ཨིན་ནི་དེ་གིས་ཏེ་ཕར་ལུ་འདི་ཏེ་སྤུས་ཚད་འདི་ཏེ་ང་བཅས་ཀྱིས་བལྟ་སྟེ་འབད་རུང་ར་ཨ་ཙི་ཙི་ཏེ་སྤུས་ཚད་འདི་ཏེ་སློབ་དཔོན་ལངམ་སྦེ་ཡོད་ས་ལུ་ར་ཏེ་སྤུས་ཚད་འདི་ལེགས་ཤོམ་ཡོདཔ་བཟུམ་སྦེ་ང་བཅས་ཀྱིས་དེ་སྦེ་མཇལ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ཁེ་ཕན་འདི་ཏེ་གནམ་མེད་ས་མེད་ས་དང་གནམ་གྱི་ཁེ་ཕན་ཏེ་ཁྱད་པར་སྦོམ་སྦེ་ར་ཏེ་ཆགས་ཏེ་འདུག་ཟེར་ཞུ་ནི་ལགས། ཏེ་གཡུས་ཁའི་མི་དག་པ་ཅིག་དང་འཁྲིལ་བ་ཅིན་ད་རེས་ཨ་ལུ་ཉུང་སུ་སྦེ་སྐྱེ་མི་དེ་ཡང་སྤྱི་ལོ་1999་གྲངས་ལུ་གསོ་བའི་ལྷན་ཁག་གིས་བཟའ་ཚང་འཆར་གཞི་གི་སྐོར་ལས་གོ་བརྡ་སྤེལ་ནི་དེ་གིས་འོང་ནི་བཟུམ་ཅིག་འདུག་ཟེར་ཨིནམ་ད། དེ་གིས་སྦེ་ད་རེས་ནངས་པ་སློབ་གྲྭ་ནང་ཨ་ལུ་འཛུལ་མི་གྱངས་ཁ་དེ་མར་ཕབ་འགྱོཝ་མས་ཟེར་བཤད་ཅི། ཏེ་རྫོང་ཁག་དེ་ནང་ཡོད་པའི་རྒྱ་སྐྱེད་སློབ་ཁང་གཞན་མི་གསུམ་ཡང་སྒོ་བསྡམ་ནི་བཟུམ་ཅིག་ཡོདཔ་ཨིན་མས། ཏེ་གཞལམ་སྒང་ལུ་རྒྱ་སྐྱེད་སློབ་གྲྭ་ཁང་10བརྩིས་ཏེ་སློབ་གྲྭ་30་དང་དེ་ཚུ་ནང་སློབ་ཕྲུག་4300ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་དེ་ཕུརཔ་གིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་ཕུན་ཚོགས་ཐང་རྒེད་འོག་དུང་དཀར་གླིང་སྤྱི་འོག་ནང་ལུ་གློག་མེའི་ཀཝ་དང་ཏེ་གློག་ཐག་ཚུ་ཉེན་ཁ་ཅན་སྦེ་སྤྲིང་སྟེ་ཡོདཔ་ལས་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་པས། ཏེ་མི་ཚུ་གིས་འབད་བ་ཅིན་རླུང་མ་འཕུ་བའི་སྐབས་གློག་ཐག་ཚུ་ཏེ་རྡོག་མ་ཤིང་གུ་རེག་སྟེ་མེ་ཟུམ་ཚུ་བཏོན་དོ་ཡོདཔ་ལས་མི་ཚུ་ལུ་ཉེན་ཁ་འདུག་ཟེར་བཤད་ཅི། དེ་འབདཝ་ལས་འབྲུག་གློག་མེ་ལས་འཛིན་གྱིས་གློག་མེའི་ཀཝ་དང་གློག་ཐག་ཚུ་ས་གནས་གཞན་ཁ་ལས་སྤྲིང་དགོཔ་འདུག་ཟེར་ཨིན་མས། ལོ་20དེ་ཅིག་གི་ཧེ་མ་གདུང་མ་གི་ཤིང་ཚུ་ཆུང་ཀུ་སྦེ་སྡོད་ཡོདཔ་ལས་པདྨ་གཡང་སྐྱིད་དང་ཁོ་གི་ཁྱིམ་ཚང་ཚུ་གིས་གློག་མེའི་ཀཝ་དང་གློག་ཐག་ཚུ་ལས་ཉེན་ཁ་དེ་ཅིག་ཐོན་ནི་ཨིནམ་ཧ་མ་གོ་བས། ད་རེས་གདུང་མ་གི་ཤིང་ཚུ་གློག་མེའི་ཀཝ་བ་རིངམ་ཐལ་ཏེ་ཡོདཔ་ལས་མེ་རྐྱེན་འབྱུང་ནིའི་ཉེན་ཁ་དང་གདུང་མ་གཏོར་བའི་སྐབས་ལུ་མི་ཚུ་ལུ་གནོད་ནིའི་ཉེན་ཁ་ཡང་ཡོདཔ་ཨིན་མས། མི་ཚུ་གིས་འབྲུག་གློག་མེ་ལས་འཛིན་ལུ་གློག་མེའི་ཀཝ་དང་གློག་ཐག་ཚུ་ས་གནས་གཞན་ཁ་ལུ་སྤོ་དགོ་པའི་ཞུ་ཡིག་ཚར་ལེ་ཤ་ཅིག་ར་བཙུགས་ནུག། ཌེསི་མལ་50བ་དེ་གི་འོ་ནང་ག་ཐ། ས་ཆ་འདི་ཌེསི་མལ་50ཨིན། ཏེ་འདི་ཁར་གློག་མེ་གི་ཀཝ་བཅད་ཡོད། རྡོག་མ་གི་ཤིང་ཚུ་གློག་མེ་གི་ཀཝ་རིང་ནི་འདི་གིས་སྟབས་མི་བདེ། ཏེ་རླུང་མ་འཕུཝ་ད་རྡོག་མ་གི་ཤིང་ཚུ་འགྱེལ་ཏེ་ཏེ་ཀཝ་ཚུ་མེདཔ་བཏང་ནི་དང་ཏེ་མི་ལུ་ཡང་ཉེན་ཁ་གནམ་མེད་ས་མེད་འདུག། གནམ་བྱཱར་འདི་ཧེང་སྐལ་ར་སྟབས་མི་བདེ། རྡོག་མ་གི་ཤིང་ཚུ་རིངམ་འབདཝ་ལས་འགྱེལ་ཏེ་གློག་ཐག་གུ་རེག་མི་ཚུ་ལུ་གློག་རྒྱུན་ཕོག་ནི་གི་ཉེན་ཁ་འདུག། ཧེ་མ་གློག་མེ་བཙུགས་པའི་གི་སྐབས་དེ་བཟུམ་མའི་གི་སྟབས་མ་བདེཝ་ཐོན་ནི་ཨིནམ་ཧ་མ་གོ། ངེ་གི་ཚ་གྱང་ཆེ་ཤོས་འདི་ར་ཏེ་ཆརཔ་རྐྱབ་རླུང་མ་འཕུ་བའི་སྐབས་གློག་མེའི་ཀཝ་དང་གློག་ཐག་ཚུ་གིས་མི་དང་རྒྱུ་དངོས་ཚུ་ལུ་གནོདཔ་མི་རྐྱབ་ག་ཟེར་ཨིན། བསམ་གྲུབ་ལྗོངས་མཁར་ལུ་ཡོད་པའི་འབྲུག་གློག་མེ་ལས་འཛིན་གྱི་འགོ་དཔོན་ཚུ་གིས་སླབ་མི་ནང་གློག་མེའི་ཀཝ་དང་གློག་ཐག་ཚུ་ས་གནས་གཞན་ཁ་ལས་སྤྲིང་ནིའི་འཆར་གཞི་ཡོད་རུང་ནད་ཡམས་འདི་གིས་ནཱ་ལུས་སོ་ཡི་ཟེར་ཨིན་མས། ཨིན་རུང་ལཱ་ཚུ་ཁག་འབགཔ་ཅིག་ལུ་སྤྲོད་དེ་ཡོདཔ་ལས་མགྱོགས་པ་ར་འགོ་བཙུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་རིན་ཆེན་རྡོ་རྗེ་གིས་བསྡུ་ལེན་འབདཝ་ཨིན། ས་མུ་ཟེར་མི་ལས་སྡེ་གི་བཀོད་ཁྱབ་གཙོ་འཛིན་འགོ་དཔོན་དང་ལས་སྡེ་འགོ་བཙུགས་མི་ཉི་མ་བཟངམོ་གིས་ཏེ་ཁ་ཙ་ལོན་ཌོན་ལུ་འགོ་འདྲེན་འཐབ་ཡོད་མི་ཚོང་འབྲེལ་གྱི་རའིསི་ཨེ་ཝརཌ་ཐོབ་ཡོདཔ་ཨིན་མས། ཏེ་མོ་གིས་བརྡ་བརྒྱུད་དང་རྒྱང་བསྒྲགས་ཏེ་དེ་ལས་འཕྲུལ་རིག་ལས་སྡེ་གི་དབྱེ་ཁག་ནང་ལུ་ཏེ་ཚོང་ལཱ་འཐབ་མི་ཨམ་སྲུ་དྲག་ཤོས་སྦེ་ཐོན་ནུག། དབྱེ་ཁག་འདི་གི་མཐའ་དཔྱད་ནང་འཛམ་གླིང་ནང་འཁོད་ལས་ཏེ་ཨམ་སྲུའི་འགོ་ཁྲིདཔ་ཚུ་བརྩིས་ཏེ་ཨམ་སྲུ་བདུན་ཏེ་ལྷོད་དེ་ཡོད་མི་གྲལ་ཁར་གཅིག་ཉི་མ་བཟངམོ་ཨིན་པས། ཏེ་རའིསི་ཨེ་ཝརཌསི་གི་ཏེ་དུས་སྟོན་འདི་རྒྱང་བསྒྲགས་དང་འཕྲུལ་རིག་གི་ཏེ་ཞབས་ཏོག་ལས་སྡེ་ནང་ལུ་ཨམ་སྲུའི་འགོ་ཁྲིདཔ་ཚུ་གིས་ཁྱད་རིག་དང་ཏེ་གྲུབ་འབྲས་བཏོན་ཡོད་མི་ཚུ་བརྩི་སྲུང་འབད་སའི་ས་གོ་ཅིག་ཨིན་མས། འབྲུག་པའི་ཀ་ར་ཏི་སྡེ་ཚན་གྱིས་ཏེ་ཁ་ཙ་ཁ་ཉིནམ་ཤྲི་ལངྐ་ལུ་འགོ་འདྲེན་འཐབ་མི་ལྷོ་ཨེ་ཤི་ཡན་ཀ་ར་ཏི་འགྲན་བསྡུར་གྱི་ནང་ལས་ཏེ་ལིག་གི་རྟགས་མ་གསུམ་ཐོབ་ནུག། ཏེ་ཚེ་རིང་ཕུན་ཚོགས་ཀྱིས་མཐའ་དཔྱད་འོག་མའི་ནང་པ་ཀི་སི་ཐན་ལས་ཏེ་ཕམ་ཡོདཔ་ད་ཏེ་གཞན་མི་རྟགས་མ་གཉིསཔོ་འདི་པདྨ་རྡོ་རྗེ་གིས་དབྱེ་ཁག་གཉིས་ནང་དོ་འགྲན་འབད་དེ་ཐོབ་ནུག། ཏེ་འགྲན་བསྡུར་འདི་ནང་འབྲུག་དང་རྒྱ་གར་དེ་བཟུམ་སྦེ་ཤྲི་ལངྐ་དང་པ་ཀི་སི་ཐན་དེ་ལས་བང་ལ་དེཤ་ལས་ཏེ་ཀ་ར་ཏི་རྐྱབ་མི་200དེ་ཅིག་གིས་གྲལ་ཁར་གཏོགས་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། མི་དབང་འབྲུག་རྒྱལ་བཞི་པ་མཆོག་དང་མི་དབང་རྒྱལ་ཡུམ་ལྷན་རྒྱས་དེ་ལས་མི་དབང་རྒྱལ་པོའི་སྲས་དང་སྲསམོ་ཚུ་གིས་ད་རིས་སྤུངས་ཐང་ཁ་ལུ་མི་འཁྲུགས་པའི་ལྷ་ཁང་གསརཔ་བཞེངས་ཏེ་ཡོད་མི་གི་ རབ་གནས་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། ཨམ་སྲུ་ཚུ་གིས་འབད་བ་ཅིན་ཏེ་ཨ་ལུ་སྐྱེ་མི་གི་ཚད་གཞི་མར་ཕབ་འགྱོ་མི་དེ་ཏེ་འཚོ་བ་སྐྱོང་ནི་གི་འགྲོ་སོང་ཡར་སེང་འགྱོ་ནི་དེ་གིས་ཨིནམ་སྦེ་བཤདཔ་ཨིན་པས། འབྲུག་པའི་ཀ་ར་ཏི་སྡེ་ཚན་གྱིས་ཁ་ཙ་ཁ་ཉིནམ་ཤྲི་ལང་ཀ་ལུ་སྦེ་འགོ་འདྲེན་འཐབ་མི་ལྷོ་ཨེ་ཤི་ཡན་ཀ་ར་ཏི་འགྲན་བསྡུར་ནང་ལས་ལིག་གི་རྟགས་མ་གསུམ་ཐོབ་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ཉིམ་ཤར་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་10པའི་ཏེ་ཚེས་9་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ལུ་ཕོགཔ་ཨིན་པས། དེ་བཟུམ་སྦེ་ར་ཏེ་གནངས་ཚེ་རང་ཟླ་10པའི་ཚེས་18་གཟའ་ཉིམ་ལུ་ཡང་ཏེ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་གསོན་གཤིན་གྱི་མོ་རྩིས་བཏབ་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ནཱ་ལས་མར་མི་མང་གསལ་བསྒྲགས་ཁག་དང་པ་ཅིག་ཕུལ་བའི་ཤུལ་ལུ་ལས་རིམ་གྱི་ནང་ལུ་ཏེ་རྒྱལ་ཡོངས་ཚོགས་འདུ་གི་ནང་ལུ་འབྲུག་གི་ཞི་བའི་ཉལ་ཁྲི་དཔྱད་ཡིག་2022ཅན་མའི་སྐོར་ལུ་ཏེ་གསུང་གྲོས་གནང་ཡོད་མི་གི་ཐོག་ལུ་ཏེ་གྲོས་བསྡུར་གྱི་ལས་རིམ་འདི་འཕྲོ་མཐུད་དེ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲུག་གི་ལཱ་གཡོག་དང་ལས་མི་བཅའ་ཁྲིམས་དང་འཁྲིལ་སྤྱི་ཟླ་12པའི་ནང་རྒྱལ་ཁབ་ནང་འཁོད་ཀྱི་ལས་སྡེ་ཁག་གི་ལས་གཡོག་པའི་ཁ་གསལ་ཚུ་ཨེམ་པོ་ལོ་ཡར་ཨེམ་པོ་ལོ་ཡི་སིས་ཊེམ་གྱི་ཐོག་ལུ་བསྡུ་ལེན་འབད་ནི་ཨིནམ་ལས་དེའི་སྐབས་འབྲེལ་ཡོད་ལས་སྡེ་ཚུ་གིས་ལྷན་ཁག་གི་འགོ་དཔོན་ཚུ་ལུ་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཧཱ་ཁྲོམ་ནང་སའི་ཇོ་བདག་དང་བཙུགས་སྡེ་ཚུ་གིས་སྤྱི་ལོ་2022ལོའི་རང་སོའི་ས་ཁྲལ་དང་འདས་པའི་ལོའི་ནང་ས་ཁྲལ་མ་བཏབ་པར་ཡོད་མི་ཚུ་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་ཡོངས་འབྲེལ་བོལསི་གི་ཐོག་ལས་བཏབ་དགོ་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17646745ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་24ལས་ནཱ་ལེནྡྲ་རྡོ་རྗེ་གདན་ཆུ་མོ་གངྒཱ་ཝཱ་ར་ཎ་སི་ཡངས་པ་ཅན་མ་ཎི་ཀ་རན་ཚ་ཆུ་དེ་ལས་མཚོ་པདྨ་བརྩིས་ཏེ་གནས་ཁག་14དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་17637657གི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། དབྱངས་ཅན་ཕུག་འབྲིང་རིམ་སློབ་གྲྭ་གོང་མ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2023ལོའི་དོན་ལུ་གནས་འཕྲིན་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་www.yhss.edu.bt ནང་ལུ་གཟིགས་གནང་ཟེར་མས། སོ་ནམ་དང་ནགས་ཚལ་ལྷན་ཁག་གིས་གསལ་བསྒྲགས་འབད་མི་ནང་གསར་སྤང་རྫོང་ཁག་དགེ་ལེགས་ཕུག་རྒེད་འོག་ལུ་ཡོད་པའི་ཕགཔ་གསོ་སྐྱོང་ཁང་གསུམ་ནང་ལུ་ཨེཕ་རི་ཀན་སུའིན་ཕི་བར་ཐོན་ཡོདཔ་ཨིན་མས། ཨེཕ་རི་ཀན་སུའིན་ཕི་བར་འདི་འཇམ་ཏོང་ཏོ་སྦེ་ལྦུ་བའི་ཕག་པའི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་འབྱུང་ནིའི་ཉེན་ཁ་ཡོད་ཟེར་ཨིནམ་ད་ནད་གཞི་ཐོབ་ཡོད་པའི་ཕགཔ་དང་དེའི་ཐོན་སྐྱེད་དེ་ལས་གསོ་སྐྱོང་ཁང་གི་ཅ་ཆས་ཚུ་ལུ་འབོ་འོང་ཟེར་ཨིན་མས། ཏེ་ད་ལྟོ་ནད་གཞི་འདི་གི་སྨན་བཅོས་དང་ཁབ་ཚུ་མེདཔ་ལས་ཕགཔ་གསོ་སྐྱོང་འཐབ་མི་ཚུ་གི་དཔལ་འབྱོར་ལུ་ཐོ་ཕོག་ནི་ཨིནམ་ལས་སོ་ནམ་དང་ནགས་ཚལ་ལྷན་ཁག་གིས་རྒྱ་གར་རྒྱལ་ཁབ་ལས་ཕགཔ་དང་དེའི་ཐོན་སྐྱེད་ཚུ་ནང་འདྲེན་འཐབ་མི་ཆོག་ནི་ཨིན་པའི་ཁྱབ་བསྒྲགས་འབད་དེ་ར་ཡོད་རུང་ཁྲིམས་འགལ་གྱི་ཐོག་ལས་ནང་འདྲེན་འཐབ་དོ་ཡོདཔ་ཨིན་མས། དེ་འབདཝ་ལས་ཁྱབ་བསྒྲགས་འབད་བའི་ཉིནམ་འདི་ལས་རྒྱ་གར་རྒྱལ་ཁབ་ལས་ཕགཔ་དང་དེའི་ཐོན་སྐྱེད་ཚུ་ནང་འདྲེན་འཐབ་ནི་བཀག་ཆ་འབད་ཡོད་མི་ལུ་འབྲེལ་ཡོད་ཡོངས་ཀྱིས་ངེས་པར་དུ་གནས་དགོ་ཟེར་ཨིན་མས། དེ་མ་ཚད་ཕགཔ་གསོ་སྐྱོང་འཐབ་མི་ཚུ་གིས་ཕགཔ་གསོ་སྐྱོང་ཁང་ནང་གཙང་སྦྲ་བསྟེན་དགོ་པའི་ཁར་ཕག་པའི་ལྟོ་ཚུ་ཡང་ལེགས་ཤོམ་སྦེ་བཙོ་སྟེ་བྱིན་དགོ་ཟེར་ཨིན་མས། གལ་སྲིད་ཕགཔ་ཚུ་ན་ནི་དང་ཤི་རྐྱེན་རེ་བྱུང་པ་ཅིན་1555དང་1244གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། དེ་དང་གཅིག་ཁར་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མ་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། BDD་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་གི་སྤྱི་ཚེས་12ལས་ཉིནམ་10གྱི་རིང་གནམ་གྲུ་དང་འགྲུལ་འཁོར་གྱི་ཐོག་ལས་ནེ་པཱལ་དང་སྤྱི་ཟླ་12པའི་གི་སྤྱི་ཚེས་25ལས་ཉིནམ་17གྱི་རིང་ཐུན་གྱི་ཀྲམ་20000སྦེ་རྒྱ་གར་རྡོ་རྗེ་གདན་དང་མཚོ་པདྨ་བརྩིས་ཏེ་གནས་ཁག་21ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་རྡོ་རྗེ་གདན་ལུ་སྤྱི་ཟླ་12པའི་གི་ཟླ་མཇུག་ལུ་ཏཱ་ལའི་བླ་མ་གིས་བྱང་ཆུབ་སེམས་འགྲེལ་སྒྲོལམ་21དང་ཐུགས་རྗེ་ཆེན་པོ་གི་བཀའ་དབང་གནང་ས་ལུ་གནས་སྐོར་འཁྱིད་ནི་ཟེར་མས། ཁ་གསལ་གྱི་དོན་ལུ་17334744དང་77838666ནང་ལུ་འབྲེལ་བ་མཛད་གནང་ཟེར་མས། བཀྲ་ཤིས་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་རྫོང་ཁ་ཚེས་བཅུ་ཐེངས་248པ་དེ་སྤྱི་ཟླ་12པའི་གི་སྤྱི་ཚེས་1ལས་4ཚུན་གནང་ནི་ཨིནམ་ལས་ཚེས་བཅུ་གི་སྐབས་ལུ་རྫོང་ཁག་གི་མངའ་འོག་ལུ་ཡོད་པའི་ལས་སྡེ་དང་གཙུག་སྡེ་གཞུང་དང་སྒེར་སློབ་གྲྭ་ཁག་ཚུ་སྤྱི་ཟླ་12པའི་གི་སྤྱི་ཚེས་2ལས་4ཚུན་ངལ་གསོ་སྦེ་བཞག་གནང་ནི་ཟེར་མས། དེ་འབདཝ་ལས་དད་ཅན་གྱི་མི་སེར་ཚུ་ཚེས་བཅུ་མཇལ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12པའི་གི་སྤྱི་ཚེས་25ལས་སྤྱི་ཟླ་དང་པའི་གི་སྤྱི་ཚེས་6ཚུན་ཉིནམ་13གྱི་རིང་འགྲུལ་འཁོར་བཱསི་ནང་ལུ་སྦེ་ཐུན་ཉུལ་ཀྲམ་19500རེ་སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་17601135དང་776011135གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་དང་བརྡ་དོན་འཕྲུལ་རིག་བརྡ་དོན་འཕྲུལ་རིག་གི་ནང་ལུ་བཟོ་རིག་དེ་ལས་ཀམ་པིའུ་ཊར་ཨེཔ་ལི་ཀེ་ཤཱན་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་མི་སྟོབས་སྡེ་ཚན་ནང་ལུ་སྤྱི་ཟླ་12པའི་གི་སྤྱི་ཚེས་16གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོ་ཟེར་ཞུ་ནི། ཏེ་ཞུ་ཡིག་བཙུགས་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་12པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2326000དང་ཡང་ན་www.bbs.btགི་ཐོག་ལས་འབྲེལ་བ་འཐབ་གནང་ཟེར་མས། ལོག་སྟེ་ར་ནཱ་ལས་མར་ང་བཅས་ཀྱི་རྒྱང་བསྒྲགས་ཀྱི་གྲོས་བསྡུར་ལས་རིམ་འདི་ཏེ་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་ཏེ་སྐུ་གཟུགས་བཟང་ཞུ་ནི། ཏེ་མ་པ་ད་རེས་ཀྱི་དོན་ཚན་འདི་ང་བཅས་ར་ཏེ་འབྲུག་གི་ཞི་བའི་གི་ཉིང་ཁྲི་དཔྱད་ཡིག་2022ཅན་མ་ཏེ་སྒེར་གྱི་ཏེ་དཔྱད་ཡིག་ཅིག་སྦེ་འོང་དོ་ཡོད་པའི་གི་གནད་དོན་འདི་ཏེ་རྒྱལ་ཡོངས་ཚོགས་སྡེ་གི་ཚོགས་ཁང་ནང་ལུ་མདང་ཞག་གནམ་བྱཱར་གྱི་ཚོགས་བཞུགས་ཀྱི་སྐབས་ལུ་གསུང་གྲོས་གནང་ཞིནམ་ལས་ཏེ་མར་ལས་ཆ་འཇོག་གྲུབ་སྟེ་གི་སྦེ་ཏེ་རྒྱལ་ཡོངས་ཚོགས་སྡེ་གི་ཚོགས་ཁང་ནང་ལུ་ཕུལ་ཏེ་འདུག། ཨ་ནི་གུ་ལུ་ཏེ་རྒྱལ་ཡོངས་ཚོགས་སྡེ་ཚོགས་ཁང་དེ་ནང་ལས་ཏེ་དེ་ནང་ལུ་གསུང་གྲོས་གནང་ཞིནམ་ལས་ཡོདཔ་ཆ་ལམ་ཏེ་ད་དེ་ནང་ལུ་རྩ་དོན་129ཡོད་ས་ལས་རྩ་དོན་60ལྷགཔ་ཅིག་ཏེ་ཆ་འཇོག་གྲུབ་མ་ཚུགས་ཆ་མེད་བཏང་ཞིནམ་ལས་ལོག་སྟེ་སྦེ་རྒྱལ་ཡོངས་ཚོགས་སྡེ་ནང་ཕུལ་ཏེ་འདུག་ལགས། རྒྱལ་ཡོངས་ཚོགས་སྡེ་ནང་ལུ་ཏེ་རྒྱལ་ཡོངས་ཚོགས་སྡེ་གིས་དེ་གུ་ལུ་ལོག་གསུང་གྲོས་གནང་ཞིནམ་ལས་ཏེ་དེ་གུ་ལུ་ཆ་འཇོག་གྲུབ་སྟེ་སྦེ་འགྱོ་འོང་ག་དོ་རུང་ཡར་དང་མར་གྱི་གསུང་གྲོས་དེ་ལས་བརྒལ་ཏེ་སྦེ་འགྱོ་འོང་ག་ང་བཅས་ཞུ་ནི་མེད། དེ་འབདཝ་ད་ལུ་ད་རེས་རྒྱལ་ཡོངས་ཚོགས་འདུ་ནང་ལུ་གསུང་གྲོས་གནང་མི་གི་གནད་དོན་གུ་ལུ་གཞི་བཞག་ཞིནམ་ལས་ང་བཅས་ནཱ་ལུ་གྲོས་བསྡུར་དེ་སྦེ་འབད་དེ་སྦེ་ཕུལ་ག་ཡོད། ཏེ་དེ་གི་དོན་ལུ་ང་བཅས་ར་འགྲོ་བ་མིའི་དབང་ཆ་དང་ཕྱི་འབྲེལ་ལས་འབྲེལ་ཚོགས་ཆུང་གི་ཏེ་ད་ཁྲི་འཛིན་ཆེ་མཐོ་ཅན་གྱི་འཐུས་མི་རིག་འཛིན་རྒྱ་མཚོ་དང་ཏེ་འཐུས་མི་ཏེ་ཆེ་མཐོ་ཅན་གྱི་འཐུས་མི་ཨོ་རྒྱན་བསྟན་འཛིན་ནི་ད་ཅི་བཞུགས་ཏེ་ཡོད། ད་ལྟོ་བཞུགས་ཏེ་སྦེ་ཐུགས་འཆར་གསུང་གནང་མི་འདི་ལུ་ཏེ་བཀའ་དྲིན་ཆེ་ཞུ་ནི་ལགས། ད་དང་པ་ར་ང་ཁྲི་འཛིན་ལུ་ཞུ་དགོ་ནི་མས། ད་ད་ཅི་གི་ང་བཅས་མཇུག་བསྡུཝ་ད་ལུ་ད་ཁྲིམས་འདི་ང་བཅས་ར་ཁྲིམས་བརྩམ་མི་ཚུ་གི་བར་ན་ལུ་གནམ་མེད་ས་མེད་ཅིག་མ་པ་ཧ་ལམ་ཅིག་འདི་ཧ་གོ་ཡི་ཟེར་གསུངས་ཏེ་ཏེ་ལ་ལུ་གིས་ཧ་མ་གོ་ལོ་ལ་ལུ་ཧ་གོ་ཡི་ལོ་ཟེར་འབདཝ་ད་ལུ་དེ་མགུ་འཐོམ་མི་གཞི་ཅིག་ལུ་འགྱོ་ནི་མས། ད་ཧ་གོ་དང་མ་གོ་འདི་ཕར་རྒྱབ་ཁར་བཞག་ཞིནམ་ལས་ཏེ་ད་རེས་གནམ་མེད་ས་མེད་གསལ་ཏོག་ཏོ་ཅིག་དང་ཏེ་བརྟན་ཏོག་ཏོ་ཅིག་སྦེ་མཁྱེན་མ་ཚུགསཔ་འདྲཝ་ཅིག་འབད་བ་ཅིན་ཨུ་ཚུགས་བསྐྱེད་དེ་སྦེ་ཆ་འཇོག་གྲུབ་དགོཔ་འདུག་ག་ཟེར་བའི་གི་དྲི་བ་ཅིག་ད་ཞུ་སྟེ་གི་སྦེ་དེ་གི་ལན་ཐོབ་མ་ཚུགས་ལགས། དེ་ཏོག་ཏོ་འཕྲོ་མཐུད་དེ་སྦེ་གསུང་གནང་། ལགས་སོ། ལགས་སོ། མ་པ་ང་བཅས་ར་ཚོགས་འདུ་གི་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་ར་ཏེ་རོགས་ཚོགས་སྡེ་གི་ཁ་ཐུག་ལས་ཏེ་ག་ཅི་ཞུ་ནི་ལགས། ཁོང་གིས་མར་ལས་ཆ་འཇོག་ཡང་གནང་སྦེ་ང་བཅས་ཡར་ལུ་ཕུལ་བཏང་ཡི་པ་ལགས། ཏེ་ང་བཅས་ཡར་ཚོགས་འདུ་གི་ཁ་ཐུག་ལས་འབད་རུང་ར་ག་ར་གིས་ཧ་གོ་སྟེ་གི་སྦེ་ཏེ་ད་ལྟོ་ནཱ་གི་མང་ཁ་ལུ་ཞུ་གནང་དོ་བཟུམ་སྦེ་ཏེ་དོན་ཚན་169དེ་ཅིག་ཡོད་པ་ལགས། ལགས། ཏེ་ད་ལྟོ་ང་གྱངས་ཁ་ག་དེམ་ཅིག་ལྡོག་ཡར་སོ་ཡི་ག་ང་ད་ལྟོ་ཞུ་ནི་མིན་འདུག། ཧ་ལམ་60ལྷགཔ་ཅིག་ཡར་སོངམ་བཟུམ་ཅིག་འབད་ཡི་ལགས། ཏེ་ད་རེས་ཙམ་ཅིག་ང་བཅས་ཀྱིས་ཆ་འཇོག་གྲུབ་ཚར་ཡི་པ་ལགས། ཏེ་ནངས་པ་ཕྱི་ཚེས་གནངས་ཚེ་སྦེ་སྦེ་མར་རྒྱལ་ཡོངས་ཚོགས་སྡེ་ནང་ལོག་ཕུལ་དགོ་པ་ལགས། བསྐྱར་གྲོས་ཀྱི་དོན་ལས་ལགས། ད་ཨ་ནི་འབད་ནི་ང་གྱངས་ཁ་བཏོན་ཏེ་སྦེ་ཞུ་མི་ཤེས་པས་ལགས། ད་ཨ་ནི་ཚུ་ང་བཅས་ག་ར་གི་ཁ་ཐུག་ལས་གོ་བ་གཅིག་མཚུངས་སྦེ་ར་ལེན་ཏེ་གི་སྦེ་ར་ ཏེ་ཕུལ་ཕུལ་ཡི་ཟེར་ཞུ་ནི་ལགས། ད་ད་ཅི་ནཱ་གི་དྲི་བ་འདི་ཏེ་ད་རེས་ར་ར་སྒམ་རྐྱབ་སྟེ་གི་སྦེ་ད་ཏེ་འཕྲལ་ར་ཨ་ནི་གི་ཁྲིམས་འདི་ཏེ་ཆ་འཇོག་སྒྲུབ་དགོཔ་གི་གནས་སྟངས་འདི་ག་ཅི་སྨོ་ཟེར། ཏེ་ཨ་ནི་འདི་ང་བཅས་ཀྱིས་མནོ་བསམ་འདི་འགོ་དང་པ་ར་ཨ་ནི་བཏང་ཡི་ཟེར་ཞུ་ནི་ལགས། ཏེ་རོགས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་དང་ཞག་ཚོགས་ཐེངས་29པའི་གི་ནང་ར་གསུང་གྲོས་གནངམ་ད་ར་བརྩམ་དགོ་པའི་གི་རྒྱབ་ཁུངས་ག་ཅི་ཨིན་ན། དམིགས་ཡུལ་ག་ཅི་ཨིན་ན། དམིགས་པ་ག་ཅི་ཨིན་ན། ཏེ་འབྲུག་རྒྱལ་ཁབ་ནང་ལུ་འབད་བ་ཅིན་ཨ་ནི་བཟུམ་མའི་གི་ཁྲིམས་ཅིག་བརྩམ་དགོཔ་ངེས་ཏིག་རན་ག་མ་རན་ག། ཏེ་ཁོང་གི་ཁ་ཐུག་ལས་ཆ་འཇོག་གནང་སྟེ་གི་སྦེ་ཡར་ལུ་ཕེབས་པའི་གི་ཉིནམ་ལས་ཏེ་ནམ་ལས་ང་བཅས་ཀྱི་ཚོགས་ཆུང་གི་ལག་པར་ལུ་ཕྱག་ལུ་ཐོབ་ཞིནམ་ལས་ཏེ་ང་བཅས་རའི་ཁ་ཐུག་ལས་ཏེ་འབྲེལ་བ་ཡོད་པའི་གི་གཙུག་སྡེ་ཚུ་དང་མི་མང་དང་གཅིག་ཁར་ལུ་འབྲེལ་གཏོགས་གནང་འབདཝ་ད་ལུ་འགོ་དང་པ་ར་གསུང་གྲོས་ཨ་ནི་བྱུང་ཡི་ཟེར་ཞུ་ནི་ལགས། ལགས། ཏེ་གསུང་གྲོས་བྱུང་འབདཝ་ད་ལུ་བརྒྱ་ཆ་ལས་བརྒྱ་ཆ་ཟེར་ཞུ་ནི་མེད། ཏེ་ད་ང་བཅས་ར་འབྲུག་གཞུང་གི་གཙུག་སྡེ་ལས་འགོ་བཙུགས་ཏེ་གི་སྦེ་མི་མང་དང་ག་ར་གསུང་གྲོས་གནང་འབདཝ་ད་ལུ་ཏེ་བརྒྱ་ཆ་ཧ་ལམ་95་གྲངས་ལྷགཔ་ཅིག་གིས་ལགས། ཏེ་ཁོང་གི་ཁ་ཐུག་ལས་ཏེ་ཨ་ནི་བཟུམ་མའི་གི་ཁྲིམས་འདི་ངེས་པར་དུ་ད་དགོཔ་ཐད་རི་བ་རི་སྦེ་ཡར་སོ་ནུག་ཟེར། ཏེ་ཧེ་མ་ཁ་བཏོག་སྟེ་གི་སྦེ་ཡོད་མི་ཁྲིམས་ཚུ་གིས་འདི་ང་བཅས་ལུ་དུམ་གྲ་ཅིག་ཕན་ར་མི་ཕན་པས་ཟེར། དུས་ཚོད་དང་བསྟུནམ་ད་ལུ་ད་ཨ་ནི་བཟུམ་མའི་གི་སྟབས་བདེཝ་མ་བདེཝ་ལེ་ཤ་ཅིག་ར་ཐོན་དེས་ཟེར། ཏེ་ཨིན་དེ་འབདན་ཏེ་རྒྱལ་ཁབ་ཕྱི་ཁ་ལུ་ཁྲིམས་ག་ཅི་བཟུམ་ཡོད་ག་ཕར་གྱི་ཁྲིམས་བཟུམ་ཅིག་མེན་པར་འབད་ཞིནམ་ལས་ང་བཅས་ར་རྒྱལ་ཁབ་ཀྱི་གནས་སྟངས་དང་འཁྲིལ་ཏེ་གི་སྦེ་ད་ཨ་ནི་བཟུམ་ཅིག་བཟོ་གནང་པ་ཅིན་ཏེ་རོགས་རྒྱལ་ཁབ་དང་ང་བཅས་ཀྱི་གནས་སྟངས་འདི་མི་འདྲཝ་འོང་ཟེར། ལགས། ད་ཨ་ནི་ཏེ་མི་སྡེ་གི་གནས་སྟངས་ག་ཅི་ར་འབད་རུང་ལགས། དཔལ་འབྱོར་གྱི་གནས་སྟངས་ག་ཅི་ར་འབད་རུང་མི་ཏེ་ང་བཅས་དང་ཁོང་མི་འདྲཝ་འོང་། ཏེ་ཨིན་དེ་འབདན་ཏེ་ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་དང་འཁྲིལ་ཏེ་གི་སྦེ་ཏེ་ཅིག་སྒྲུབ་གནང་དགོཔ་འདི་གནམ་མེད་ས་མེད་ཀྱི་རན་ར་རན་ཅི་ནུག་ཟེར་ཁོང་གི་ཁ་ཐུག་ལས་ཨ་ནི་སྦེ་གསུངས་གནང་དེས་ཟེར་ཞུ་ནི་ལགས། ཏེ་ད་རེས་ང་བཅས་ཀྱི་ཁ་ཐུག་ལས་ཏེ་རོགས་འབྲུག་གི་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་དང་པ་རྒྱབ་ཁུངས་འདི་ཚུ་ཡང་ང་བཅས་ཀྱིས་ལེགས་ཤོམ་སྦེ་ར་བལྟ་ཡི་པ་ལགས། བརྩམ་དགོ་པའི་གི་རྒྱབ་ཁུངས་དམིགས་ཡུལ་ག་ཅི་སྦེ་བརྩམ་ཨིན་ན། ཨ་ནི་ཚུ་ང་བཅས་ག་ར་སེམས་ཁར་བཞག་སྟེ་གི་སྦེ་ཏེ་ང་བཅས་ར་ཁྲིམས་བཟོ་གི་བྱ་བའི་རིམ་པ་ལྟར་དུ་འབདཝ་ད་ལུ་ཏེ་མར་ལས་བརྩམས་ཏེ་གི་སྦེ་ཆ་འཇོག་གནང་མི་འདི་ཡར་ལྷོདཔ་ད་ལུ་ཏེ་མི་བཏུབ་པས་ཟེར་བཀོ་བཞག་པ་མི་བཏུབ་ཟེར་ཞུ་ནི་ལགས། ཏེ་ང་བཅས་ར་ཡར་ལས་ཚོགས་ཁང་གཅིག་གི་ནང་ལས་འགྱོ་མི་འདི་ཏེ་ཚོགས་ཁང་གཅིག་གི་ནང་ལུ་གསུང་གྲོས་འདི་གནང་སྟེ་གི་སྦེ་རིམ་པ་འདི་མཇུག་བསྡུ་དགོ་ཟེར་ཞུ་ནི་ལགས། ཏེ་ག་དེམ་རིམ་པ་འདི་མཇུག་བསྡུ་ཞིནམ་ལས་ག་དེམ་ཅིག་སྦེ་མཇུག་མཐའ་མཇུག་ལུ་ཏེ་ཞལ་འཆམ་མ་བྱུང་པ་ཅིན་ཏེ་འདི་དང་འཁྲིལ་བའི་གི་ལམ་ལུགས་ཡོད་ཟེར་ཞུ་ནི་ལགས། ལགས་ལགས། ད་ཁྲིམས་འདི་སྒེར་གྱི་དཔྱད་ཡིག་ཅིག་སྦེ་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་སྦེ་སྒེར་གྱི་མི་ངོམ་གྱི་དཔྱད་ཡིག་ཟེར་དེ་སྦེ་ཞུཝ་ཨིན་པས། སྒེར་གྱི་འཐུས་མི་གི་དཔྱད་ཡིག་ཟེར་དེ་སྦེ་ཞུཝ་ཨིན་པས། ཏེ་ཨ་ནི་བཟུམ་སྦེ་མར་ལས་འོང་སྦེ་འབདཝ་ད་ལུ་ཏེ་ད་ཧ་མ་གོ་འདྲཝ་ཅིག་འབད་བ་ཅིན་རྒྱལ་ཡོངས་ཚོགས་སྡེ་དང་ཚོགས་འདུ་འདི་གནམ་མེད་ས་མེད་ཐག་རིང་ས་མེན་པས་ལགས། ཏེ་དཔེར་ན་ལུ་ཅིག་ང་བཅས་ཚོགས་ཁང་ལུ་མཇལཝ་འདྲཝ་ཅིག་འབད་བ་ཅིན་འདི་ནང་ལུ་སྐར་མ་1་དང་2་ཀྱི་བར་ན་ལུ་ལམ་འགྱོ་སྟེ་ཏེ་ཞབས་སྟོང་སྦེ་བྱོན་ཏེ་འབད་རུང་ལྷོད་ཚུགས་ཀྱི་ས་གོ་ཅིག་ནང་མས། ཨ་ནི་འབདཝ་ད་ལུ་ཧ་མ་གོ་བ་ཅིན་ཁྲིམས་བརྩམ་མི་འདི་གིས་ཧ་གོ་སྟེ་སྦེ་བརྩམ་བརྩམཝ་འོང་མས་ལགས། ཏེ་ཧ་གོ་བརྩམ་མི་ཚུ་དང་གཅིག་ཁར་ལུ་ཨ་ཙི་རེ་འབྲེལ་བ་རེ་འཐབ་སྟེ་དེ་ནང་ལུ་བསྟུན་གྲོས་རེ་མཛད་ནི་གི་ས་གོ་འདི་ཏེ་ཚར་གཅིག་རྒྱལ་ཡོངས་ཚོགས་སྡེ་གིས་བརྩམས་ཏེ་སྦེ་ཡར་ཕུལ་ཞིནམ་ལས་ཨ་མི་བརྩམ་མི་གི་མི་དང་གཅིག་ཁར་ལུ་འབྲེལ་བ་མ་པ་ལས་འཐབ་ད་མ་ཆོག་པས། ཨིན་ན་ཁྲིམས་ལུ་ཡོདཔ་ཨིན་ན་མནོ་བའི་གི་དོགས་པ་ཡང་ཟ་དགོཔ་ཐོན་ནི་མས། མེདཔ་འདྲཝ་ཅིག་འབད་བ་ཅིན་ཁྲིམས་བརྩམ་མི་འདི་རྒྱལ་ཡོངས་ཚོགས་སྡེ་གི་སྒེར་གྱི་འཐུས་མི་གི་དཔྱད་ཡིག་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་བརྩམ་མི་དང་རྒྱལ་ཡོངས་ཚོགས་སྡེ་གི་ཚོགས་ཆུང་གི་བར་ན་ལུ་འབྲེལ་བ་རེ་འཐབ་གསུང་གྲོས་རེ་གནངམ་འདྲཝ་ཅིག་འབད་བ་ཅིན་ད་རེས་ཧ་མ་གོ་ལོ་གོ་ལོ་ཏེ་མགུ་རྙོག་དྲ་འདུག་ལོ་ཏེ་ད་གོ་དོན་འདི་ཚུ་ཏེ་ལོག་ཅི་ལོག་ཅི་ར་གོ་བ་ག་ཅི་ལོ་གོ་བ་སིམ་ནི་གི་དོན་ལུ་ལོག་ཅི་ལོག་ཅི་ར་ཏེ་གསུང་གྲོས་གནང་དགོ་ལོ་ཟེར་བའི་གི་གནས་སྟངས་གནམ་མེད་ས་མེད་ཅིག་མི་ཤར་ནི་བཟུམ་ཅིག་ལགས། ཁྲི་འཛིན་གྱིས་ར་གསུངས་ད་ལགས། ལགས་སོ་ལགས། དང་པ་ར་ང་གིས་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན་ལགས། ཏེ་ང་བཅས་ཀྱིས་ཧ་མ་གོ་ཟེར་འདི་མེན་ཟེར་ཞུ་ནི་ལགས། ང་བཅས་ཀྱིས་གོ་བ་ཧ་ལམ་ཅིག་བརྒྱ་ཆ་ལས་བརྒྱ་ཆ་ལེན་མ་ཚུགས་ཏེ་གིས་འབད་རུང་ར་བརྒྱ་ཆ་90་ལྷགཔ་ཅིག་འདི་ང་བཅས་ཀྱིས་ཏེ་ལེགས་ཤོམ་སྦེ་ར་གོ་བ་ལེན་ཚུགས་ཅི་ཟེར་ཞུ་ནི་ལགས། ད་ཁྲིམས་བཟོ་གི་བྱ་སྒོའི་རིམ་པ་ནང་ལུ་ང་བཅས་ཀྱིས་བྱ་བའི་གནད་ཅིག་ཡོད་ཟེར་ཞུ་ནི་ལགས། དང་པ་ཟེརཝ་ད་ཚོགས་ཁང་རང་རང་ས་གི་ལགས། རྒྱལ་ཡོངས་ཚོགས་སྡེ་གི་ཁོང་ར་གི་ཁྲིམས་བཟོ་གི་བྱ་སྒོའི་རིམ་པ་ཅིག་ཡོད། ང་བཅས་ཀྱི་ར་བྱ་བའི་གནད་ཅིག་ཡོད་ཟེར་ཞུ་ནི་ལགས། ཏེ་ཨ་ནི་ཚུ་ཡང་དུས་དང་དུས་སུ་ང་བཅས་ཀྱིས་འཕྲི་སྣོན་འབདཝ་ཨིན་ལགས། ཏེ་ང་བཅས་ནཱ་ཚོགས་འདུ་གི་ནང་འབད་བ་ཅིན་ད་རེས་2022ཅན་མ་གི་བྱ་བའི་གནད་ཅིག་ཡོད་ཟེར་ཞུ་ནི་ལགས། ལགས། ཏེ་ཨ་ནི་གི་ནང་ལུ་ཏེ་ང་བཅས་ར་ལམ་ལུགས་ཅིག་ཡོད་ཟེར་ཞུ་ནི་ལགས། ཏེ་མར་ཚོགས་ཁང་གཅིག་གི་ནང་ལུ་གསུང་གྲོས་གནང་སྟེ་གིས་སྦེ་ཏེ་མར་ལས་ཆ་འཇོག་མཛད་དེ་གིས་སྦེ་ཡར་ལུ་ཕེབས་ཅི་པ་ལགས། དཔེ་འབད་བ་ཅིན་ད་རེས་ཞི་བའི་ཉལ་ཁྲི་བཅའ་ཡིག་འདི་ཏེ་རྒྱལ་ཡོངས་ཚོགས་སྡེ་ནང་ལས་ཏེ་གསུང་གྲོས་ག་ར་མ་བཏུབ་བཏུབ་གནང་སྟེ་གིས་སྦེ་ཏེ་ང་བཅས་ཡར་ལུ་ཕུལ་འབདཝ་ད་ལུ་ཏེ་འགོ་དང་པ་ར་ཡར་ལས་ཏེ་ང་ད་ཅི་གོང་ལས་ཞུ་དོ་བཟུམ་སྦེ་ལགས། ཏེ་རྒྱལ་ཡོངས་ཚོགས་འདུ་གི་ཁ་ཐུག་ལས་དེ་ལས་ལྷག་ཐེངས་དང་པ་དང་ལྷག་ཐེངས་གཉིས་པ་ཟེར་ཏེ་ཚོགས་ཁང་ནང་ལུ་ཕུལ་དགོ་ཟེར་ཞུ་ནི་ལགས། ཏེ་ལྷག་ཐེངས་དང་པ་དང་གཉིས་པ་གི་སྐབས་ལུ་ག་དེ་སྦེ་སྨོ་ཟེར་བ་ཅིན་ལྷག་ཐེངས་དང་པ་གི་ནང་ལུ་འདི་ཏེ་མར་ལས་ཕེབས་མི་འདི་གསུང་གྲོས་གནང་ན་མི་གནང་ན། ཏེ་ཚོགས་མང་གི་ཁ་ཐུག་ལས་འདི་གསུང་གྲོས་གནང་སྦེ་ར་འགྱོ་དགོ་ཟེར་ཞུ་ནི་ལགས། དེ་ལས་ལྷག་ཐེངས་གཉིས་པ་གི་སྐབས་ལུ་འབད་བ་ཅིན་ཏེ་གཅིག་གིས་གྲོས་འདེབས་ཕུལ་དགོ་པ་ལགས། བཅའ་ཡིག་འགོ་འཛིན་པ་གཅིག་གིས་ལགས། ལགས། ཏེ་གྲོས་འདེབས་ཕུལ་ཞིནམ་ལས་ཏེ་ལྷག་ཐེངས་གཉིས་པ་གི་ནང་ལུ་འདི་རྒྱབ་ཁུངས་འདི་ཚུ་མ་བཏུབ་བཏུབ་སྦེ་ར་ཕུལ་དགོ་ཟེར་ཞུ་ནི་ལགས། ཁྲིམས་ཀྱི་ཆ་ཤས་འདི་ཚུ་ག་དེ་སྦེ་དགོ་ག། དེ་ནང་ལུ་མ་དངུལ་འབད་བ་ཅིན་ཨ་ནི་ཁྲིམས་ལས་བརྟེན་ཏེ་གིས་སྦེ་ཡིག་ཚང་གསརཔ་བཙུགས་དགོཔ་ཡོད་ག་མེད་ག། མི་སྟོབས་ཐེབས་བཙུགས་དགོཔ་ཡོད་ག་མེད་ག། ག་ཅི་བཟུམ་ལས་དགོ་ནི་ཨིན་ན་ཕལ་སྐད་ནང་སྦེ་ང་གིས་ནཱ་ཞུ་བ་ཅིན་ལགས། ངོ་མ་ངོ་མ་འདི་ད་ལྟོ་ནཱ་གིས་ཞུ་གནང་དོ་བཟུམ་ཅིག་ཨིན་ཟེར་ཞུ་ནི་ལགས། ད་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་རྒྱབ་ཁུངས་འདི་ཨ་ནི་ར་ཨིན་པས་ཟེར་ཞུ་ནི་ལགས། རྒྱལ་ཁབ་ནང་ལུ་ང་བཅས་ར་ད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་རྒྱལ་ཁབ་ཨིན་པས་ལགས། ཏེ་འདི་ནང་ལུ་ཞི་བདེ་གི་རྩ་བ་འདི་ཁྲིམས་ཨིན་མས་པ་ལགས། ཁྲིམས་ཨ་ནི་བཟུམ་ཅིག་འདི་དགོ་ར་དགོ་པས་ཟེར། ཨ་ནི་ལས་བརྟེན་ཏེ་གིས་སྦེ་མི་འདི་ཚུ་འགྲན་སེམས་སྐྱེ་བཅུག་ནི་འདི་ཨིན་པས་ལགས། འགྲན་པ་ཐེབས་སྐྱེ་བཅུག་ནི་གི་དོན་ལས་ཨིན་པས་ལགས། དེ་དང་གཅིག་ཁར་ལུ་ཏེ་རང་གི་འགན་ཁུར་ལས་ཏེ་འགལ་བ་སྦེ་ཡར་སོང་པ་ཅིན་ཏེ་འཁྲི་འགན་འདི་ཚུ་འགན་འཁྲི་འདི་ཚུ་ཡང་བཀལ་ནི་གི་དོན་ལས་ཨིན་པས་ཟེར་ཞུ་ནི་ལགས། ད་ནཱ་ལུ་གཙོ་བོ་ར་ཞི་བའི་ཉེས་ཁྲིམས་ཟེར་བའི་སྒང་ལས་དང་པ་ང་བཅས་ཀྱིས་ཧ་གོ་དགོཔ་འདི་ག་ཅི་འདུག་ཟེར་བ་ཅིན་ཨ་ནི་འདི་ད་ཨིང་སྐད་ནང་འབད་བ་ཅིན་སི་ཝིལ་ཨེནཌ་ཀི་རི་མི་ནཱལ་ཟེར་འདུག་པ་ལགས། ད་ང་བཅས་ད་གཞི་རྩའི་དང་ཉེས་རྩའི་ཟེར། ཉེས་རྩའི་གི་ཐད་ཁར་ལྷོདཔ་ད་ལུ་འདི་ད་ལྟོ་ཁྲིམས་ཀྱི་ལམ་ལུགས་ག་ར་ཧིང་སངས་ས་འདུག་པ་ལགས། ཏེ་སྟབས་བདེཝ་མ་བདེཝ་ཅིག་ཐོན་པ་ཅིན་དུས་འཕྲོ་ལས་ར་ཁྲིམས་སྲུང་འགག་པ་འཐོན། ཁྲིམས་སྲུང་འགག་པ་ལུ་ཞུ། ཁྲིམས་སྲུང་འགག་པ་གིས་སྦེ་ཏེ་རྩོད་དཔོན་ཡོངས་ཁྱབ་ཡིག་ཚང་ནང་ལས་ཕར་བསྐྱལ་ས་ལས་བསྐྱལ། དེ་ལས་ཁྲིམས་ཀྱི་འདུན་ས་ལུ་བསྐྱལཝ་མས་པ་ལགས། དེ་ལས་འདི་དང་འཁྲིལ་ཏེ་གིས་སྦེ་རྒུད་འཐུས་འདི་ཚུ་ཡང་ཐོབ་ཐང་ག་ར་ཧིང་སངས་ས་འདུག་ཟེར་ཞུ་ནི་ལགས། ང་བཅས་ར་ད་འབྲུག་གི་ཉེས་འགེལ་ཁྲིམས་དེབ་པེ་ནཱལ་ཀོཌ་ཨོཕ་བྷུ་ཊཱན་དེ་དང་འདྲཝ་སྦེ་ད་CCPC ལགས། འབྲུག་གི་ཞི་བའི་ཉེས་རྩའི་དང་སྨོ་ལགས་བྱ་བའི་གནད་སྤྱོད་ཀྱི་ཨ་ནི་ཁྲིམས་དེབ་དང་འཁྲིལ་ཏེ་གིས་སྦེ་ག་ར་ཧིང་སངས་ས་འདུག་པ་ལགས། ད་གཞི་རྩའི་གི་ཐད་ཁར་ལྷོདཔ་ད་ལུ་ལགས། ད་ལྟོ་ངོ་མ་ད་ལྟོ་བཅའ་ཡིག་བརྩམ་དགོ་པའི་གནད་དོན་འདི་ལགས། ཏེ་གཞི་རྩའི་གི་ཐད་ཁར་ལྷོདཔ་ད་ལུ་ག་དེམ་ཅིག་སྦེ་མི་ངོ་གཅིག་དང་གཅིག་ཡང་ན་མི་ངོ་གཅིག་དང་གཙུག་སྡེ་གཅིག་གི་བར་ན་ལུ་བག་ཡངས་ལས་བརྟེན་ཏེ་གིས་སྦེ་ལགས། འགྲེམས་མ་བཏོན་པ་ལས་བརྟེན་ཏེ་གིས་སྦེ་ཡང་ན་མི་ངོ་འདི་ལུ་ཤི་རྐྱེན་བྱུང་། ཡང་ན་མི་ངོ་འདི་ལུ་རྨ་རྐྱེན་བྱུང་པ་ཅིན་ཨ་ཕི་ཉམས་རྒུད་པ་འདི་ལུ་ཏེ་རན་ཏོག་ཏོ་གི་ཏེ་ཨ་ནི་རྒུད་འཐུས་འདི་མི་ཐོབ་པས་ཟེར་ཨིན་མས་ལགས། ད་ལྟོ་གི་ནང་རྒུད་འཐུས་ཐོབ་ཐང་འདི་འདུག་པ་ལགས། དེ་འབདཝ་ད་ཁྲིམས་ག་ར་ཁ་འཐོར་ཏེ་འདུག་པ་ལགས། ད་ཨ་ནི་འབདཝ་ལས་བརྟེན་ཏེ་ང་གིས་ད་ཁྲིམས་བརྩམ་དགོ་པའི་རྒྱབ་ཁུངས་ཞུ་གེ་ལགས། ཨ་ནི་རྒྱལ་ཡོངས་ཚོགས་སྡེ་གིས་བརྩམ་དགོ་པའི་རྒྱབ་ཁུངས་འདི་ལགས། ད་རྒྱབ་ཁུངས་འདི་ཏེ་ད་ལྟོ་ཡོད་པའི་གི་ཁྲིམས་འདི་ག་ཅི་ག་ཅི་འདུག་ཟེར་བ་ཅིན་ཨ་ནི་བཟུམ་རྒུད་འཐུས་ཐོབ་ནི་གི་ཁྲིམས་འདི་དཔེར་ན་འབད་བ་ཅིན་ལཱ་གཡོག་དང་ལས་མི་གི་བཅའ་ཁྲིམས། དེ་ལས་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན། དེ་དང་འདྲཝ་སྦེ་ཉོ་སྤྱོད་ཉེན་སྲུང་ཡིག་ཚང་གི་བཅའ་ཁྲིམས་ཟེར་འདུག་ལགས་མ། ཀོན་སུ་མར་པོརོ་ཊེག་ཤཱན། དེ་ལས་གཞན་ཁྲིམས་ལེ་ཤ་འདུག་པ་ལགས། ད་ནཱ་ལས་ཕར་དཔེ་སྦེ་ཞུ་བ་ཅིན་ལགས། ད་བག་ཡངས་མི་གཅིག་གི་བག་ཡངས་ལས་བརྟེན་ཏེ་གིས་སྦེ་མི་གཅིག་གིས་ག་རི་བཏང་འབདཝ་ད་ལུ་ཏེ་བརྒྱུད་འཕྲིན་ཅིག་འོང་འབདཝ་ད་ལུ་བརྒྱུད་འཕྲིན་འདི་བཏང་ག་རི་འདི་བཏང་སྦེ་འགྱོཝ་ད་ལུ་ཕར་ལོགམ་འདི་གིས་ག་རི་ཅིག་ལུ་ཕོག་སྦེ་ཨ་ཕི་མི་འདི་ཤི་རྐྱེན་བྱུང་ཡི་ལགས། དཔེ་འབད་བ་ཅིན་ལགས། ཏེ་ད་ལྟོ་གི་གནས་སྟངས་ནང་ལུ་འབད་བ་ཅིན་ཕར་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱི་བཅའ་ཁྲིམས་ནང་ལས་ཏི་རུ་ག་དེམ་ཅིག་ཐོབ་པས་ཟེར་བ་ཅིན་རྒུད་འཐུས་འདི་10000་ཨིན་མས་ལགས། མི་འདི་འགྱོ་འོང་ཟེར་ལགས། ད་ཨ་ནི་འདི་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་འབད་བ་ཅིན་10000་གིས་མི་གི་ཚེ་སྲོག་ཅིག་ལུ་བཏུབ་པས་ག་ཟེར། ཨ་ནི་ཨིན་པས་ཟེར་ཞུ་ནི་ལགས། ལགས། ཏེ་གཞན་རྒྱལ་ཁབ་གཞན་ཁ་ལས་ཕར་འབད་བ་ཅིན་ད་ཉོ་སྤྱོད་ཉེན་སྲུང་ཡིག་ཚང་ཉོ་སྤྱོད་ཉེན་སྲུང་གི་བཅའ་ཁྲིམས་ནང་ལུ་ཡང་ཀོན་སུ་མར་པོརོ་ཊེག་ཤཱན་ནང་ལུ་ཡང་ག་ར་ལྷམ་ཚང་སྦེ་མང་ཤོས་ཅིག་རྩིས་དོ་འོང་ནི་མས་ལགས། ང་བཅས་ནང་མིན་འདུག་ཟེར་ཞུ་ནི་ལགས། ད་ཨ་ནི་ཚུ་ག་ར་ཆ་ཤས་དུམ་གྲ་རེ་དུམ་གྲ་རེ་ཨ་ནི་བཟུམ་སི་ཝིལ་གྱི་ནང་ལུ་སྨོ་ལགས། ཞི་བའི་གི་ཉེས་ཁྲིམས་ཀྱི་ཐད་ཁར་ལྷོདཔ་ད་ལུ་ཏེ་ཁ་འཐོར་ཏེ་འདུག་ཟེར་མས་པ་ལགས། ཏེ་གཉིས་པ་ཟེརཝ་ད་ལུ་ད་ཕར་རྨ་རྐྱེན་དང་གནོད་རྐྱེན་ཡང་ཤི་རྐྱེན་བྱུང་བ་ལས་བརྟེན་ཏེ་གིས་སྦེ་མཇུག་མཐའ་མཇུག་ལུ་ཏེ་རྒུད་འཐུས་འདི་སྤྲོད་དགོ་པས་པ་ལགས། ཏེ་རྒུད་འཐུས་སྤྲོད་ནི་གི་ཐད་ཁར་ལྷོདཔ་ད་ལུ་ད་ལྟོ་ཚུན་ཚོད་ཀྱི་ཁྲིམས་འདི་ཚུ་གི་ནང་ག་དེ་སྦེ་འདུག་ཟེར་བ་ཅིན་རྒུད་འཐུས་ཐོབ་ཟེར་མི་འདི་འདུག་ཟེར་མས་པ་ལགས། ལགས། དེ་འབདཝ་ད་ལུ་ག་དེ་སྦེ་གནས་དགོངས་སྟོན་ནི་ཨིན་ན་གོང་ཚད་ག་དེ་སྦེ་སྟོན་ནི་ཨིན་ན་ཨ་ནི་གི་སྒྲིག་གཞི་ལམ་སྟོན་འདི་ཚུ་ཧིང་སངས་ས་མིན་འདུག་ཟེར་མས་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་དང་པ་རྒྱབ་ཁུངས་ཨ་ནི་ཨིན་པས་ལགས། ཁོང་གི་ཁ་ཐུག་ལས་ལགས། ཨ་ནི་ཚུ་ག་ར་བསྡུ་སྒྲིག་འབད་ཞིནམ་ལས་མཐུན་སྒྲིག་འབད་ཞིནམ་ལས་ཁྲིམས་གཅིག་ནང་ལུ་སྦེ་སྦྱོར་འཇུག་འབད་ཚུགསཔ་སྦེ་ཁོང་གི་དམིགས་པ་ཅིག་ཨ་ནི་ཨིན་པས་ཟེར་ཞུ་ནི་ལགས། ད་གཉིས་པ་འདི་ད་ཅི་ང་གོང་ལས་ཞུ་ཚར་ཡི་ལགས། ད་དུས་ཀྱི་འགྱུར་བ་དང་འཁྲིལཝ་ད་ལུ་ཏེ་མི་རློབས་ཡང་ཡར་སེང་འགྱོ། རྒྱལ་ཁབ་གོང་འཕེལ་ཐལ་འབདཝ་ད་ལུ་ཏེ་ད་མི་གིས་གཅིག་གིས་གཅིག་ལུ་ཏེ་བག་ཡངས་ལས་བརྟེན་ཏེ་གིས་སྦེ་སྟབས་བདེཝ་མ་བདེཝ་ཡང་མང་སུ་མང་སུ་ཐོན་དེས་ཟེར་མས་པ་ལགས། དེ་ལས་འདི་གི་ནང་དེ་ཉིད་ལས་ད་མི་མང་བརྡ་བརྒྱུད་འདི་ཚུ་ཡང་འདུག་སྨོ་ལགས། སྟབས་བདེཝ་མ་བདེཝ་ཐོན་པ་ཅིན་ད་མི་འདི་ཚུ་གིས་འདྲིཝ་མས་པ་ལགས། ཨ་ནི་ཚུ་ཡང་ལགས། ཨ་ནི་སྦེ་འབདཝ་ད་ལུ་ཏེ་ཉམས་རྒུདཔ་འདི་ཚུ་ལུ་ད་ཉམས་རྒུདཔ་འདི་ཚུ་གིས་སྟབས་བདེཝ་མ་བདེཝ་འདི་ཚུ་ཨ་ཕི་ནང་ལུ་ལགས། མཐོངམ་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ཨ་ནི་ཚུ་ལུ་ག་ཅི་ལས་བརྟེན་ཏེ་ད་གཙུག་སྡེ་ག་ལས་བརྟེན་ཏེ་མི་ངོ་ག་ལས་བརྟེན་ཏེ་ཁོང་ལུ་རྨ་རྐྱེན་བྱུང་བྱུངམ་ཨིན་ན་གནོད་རྐྱེན་བྱུང་བྱུངམ་ཨིན་ན་ཤི་རྐྱེན་བྱུང་བྱུངམ་ཨིན་ན་ཏེ་འགན་འཁྲི་ཡང་བཀལ་མ་རན་ག་ཟེར། ཏེ་འགན་འཁྲི་ལས་བརྟེན་ཏེ་གིས་སྦེ་ད་ཨ་ཕི་མི་འདི་ལུ་ཉམས་རྒུད་པ་འདི་ལུ་འདི་ཨིན་ཅི་མིན་ཅི་ཏེ་ཐོབ་ཐང་འདི་ད་རེས་ཀྱི་དུས་དང་བསྟུན་ཏེ་ཅིག་འདི་ཨ་ནི་ཨིན་མས་ལགས། 20000་ཟེར་མི་འདི་གནམ་ལོ་89ཀྱི་ཁྲིམས་ཨིན་མས་པ་ལགས། ལགས། ཨ་ནི་ཚུ་ཡང་ད་རེས་ཀྱི་དུས་ཚོད་དང་བསྟུན་ཏེ་གིས་སྦེ་མི་གཅིག་འགྱོཝ་ད་ལུ་20000་གིས་བཏུབ་ག་ཟེར། ལགས། ཨ་ནི་ལགས། ཨ་ནི་ཚུ་ག་ར་གཞི་བཞག་སྟེ་གིས་སྦེ་ཏེ་ཁོང་གི་ཁ་ཐུག་ལས་ཁྲིམས་བརྩམ་དགོ་པའི་གི་དམིགས་ཡུལ་འདི་ཨ་ནི་ཨིན་པས་ཟེར་ཞུ་ནི་ལགས། དམིགས་པ་མཇུག་མཐའ་མཇུག་ལུ་ ཏེ་རྒུད་འཐུས་ཐོབ་ནི་གི་འདི་ཚུ་ནང་རྡོག་གནམ་མེད་ས་མེད་མ་འགྱོ་ཟེར་ཞུ་ནི་ལགས། ལགས། མང་ཤོས་ཅིག་འདི་ནང་ལུ་རྒཔོ་འདི་ཡོད་ཟེར་ཞུ་ནི་ལགས། ཏེ་འདི་ཡང་ང་བཅས་ཀྱི་སྔོན་མ་གི་བཅའ་ཁྲིམས་འདི་ཚུ་ཡང་ད་ལྟོ་ཡོད་པའི་གི་ཁྲིམས་འདི་ཚུ་ག་ར་བརྗེད་ཡི་ཟེར་ཞུ་ནི་ལགས། ཏེ་ཚད་ལས་བརྒལ་བའི་གི་ད་ཐོབ་ནི་བཅའ་ནི་འདུག་ཟེརཝ་ད་ལུ་ད་ཚད་ལས་བརྒལ་བའི་གི་ཅིག་ཡང་ང་བཅས་ཀྱི་ཁེ་གུ་སྨོ་ལགས། རང་གི་འབག་ཐེག་པའི་གི་ཁེ་གུ་སྨོ་ལགས། ཨ་ནི་འབག་ཐེག་པའི་གི་ཁུར་ཆ་བཀལ་དགོ་པས་ལགས། ལགས། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ག་ར་བལྟ་ཞིནམ་ལས་མཇུག་མཐའ་མཇུག་ལུ་བར་ལམ་ཅིག་སྦེ། ལགས། དཔེ་འབད་བ་ཅིན་ད་ཅི་ནཱ་ང་ར་གི་མཉམ་རོགས་ཆེ་བསྟོད་ཅན་གྱི་འཐུས་མི་གིས་ཞུ་གནང་དོ་བཟུམ་སྦེ་ཏེ་མི་ཤི་རྐྱེན་བྱུང་པ་ཅིན་ཏེ་ད་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་ང་བཅས་ནཱ་ཨ་ནི་བཅའ་ཡིག་གི་དོན་ཚན་ལྔ་པ་ནང་ལུ་ཡོད་ལགས། ཉམས་རྒུད་པ་འདི་ལུ་ག་དེམ་ཅིག་སྦེ་ཁོ་ཡང་རྨ་རྐྱེན་ཡང་ཤི་རྐྱེན་བྱུང་པ་ཅིན་ཁོ་ལུ་གདམ་ཁ་ཕུལ་ཏེ་ཡོད་ཟེར་ཞུ་ནི་ལགས། ལགས། བཅའ་ཁྲིམས་འདི་དཔེ་འབད་བ་ཅིན་ལམ་འགྲུལ་ཉེན་སྲུང་གི་སྐྱེལ་འདྲེན་དབང་འཛིན་བཅའ་ཁྲིམས་ལྟར་དུ་ཁོ་སྦྱོར་འཇུག་འབད་ནི་ཨིན་ན་ཡང་ང་བཅས་ཨ་ནི་ཞི་བའི་ཉེས་ཁྲིམས་ཀྱི་བཅའ་ཁྲིམས་ལྟར་དུ་འགྱོ་ནི་ཨིན་ན་ཁོ་ལུ་གདམ་ཁ་ཡོད་ཟེར་ཞུ་ནི། ལགས་ལགས། ད་ཨ་ནི་འདི་ཏེ་ང་བཅས་ག་ར་གིས་མཁྱེན་ས་ཨིན། ག་མངམ་ཐོབ་ས་ནང་འགྱོ་འོང་པ་ལགས་ང་བཅས་ཀྱིས། ཨ་ནི་འབད་ནི་འདི་གིས་ད་རེས་ཀྱི་དུས་དང་བསྟུནམ་ད་ལུ་21000་གིས་འདི་མི་བཏུབ་པས་ཟེར་ནི་འདི་གིས་ང་བཅས་ནཱ་ག་དེམ་ཅིག་སྦེ་ཤི་རྐྱེན་བྱུང་པ་ཅིན་ང་བཅས་ཀྱི་ནང་ལུ་ག་དེམ་ཅིག་ཡོད་ཟེར་བ་ཅིན་ཏེ་ང་བཅས་ཀྱི་འབྲུག་གི་ཉེས་འགེལ་ཁྲིམས་དེབ་ལྟར་དུ་སྦེ་བཟོ་ཡི་ཟེར་ཞུ་ནི་ལགས། ལགས་སོ། ལོ་ངོ་10གྱི་ཏེ་ཐོབ་ཚད་འདི་ང་བཅས་ཀྱིས་བཟོ་ཡི་ཟེར་ཞུ་ནི་ལགས། འདི་ནང་ག་དེམ་ཅིག་ཐོབ་པས་ཟེར་བ་ཅིན་ 450,000་ལགས། ཏེ་འདི་གུ་ལུ་ཏེ་21ཚུན་ཚོད་ཀྱི་དགེ་བ་དགེ་རྩ་གི་ཏེ་ཐོབ་དང་རིམ་པ་འདི་ཚུ་ཡང་42875་ཐོབ་པས་ལགས། ལགས་བཀའ་དྲིན་ཆེ་ལགས། ཨ་ནེམ་ཅིག་ཐོབ་པས་ཟེར་ཞུ་ནི། ང་བཅས་ནང་ལུ་མ་པ་ཏེ་ནངས་པ་ལེ་ཤ་ཅིག་ར་གྲོས་བསྡུར་འབད་དགོཔ་འདུག། ཨིན་ཏེ་ར་འབད་ཞུ་རུང་ཏེ་ད་དུས་ཚོད་ཚང་སོང་ནི་འབདཝ་ད་ལུ་ད་ལྟོ་ནཱ་བཅུད་བསྡུ་དོ་བཟུམ་འབད་བ་ཅིན་རྒྱལ་ཡོངས་ཚོགས་འདུ་གི་ཁ་ཐུག་ལས་འབདཝ་འདྲཝ་ཅིག་འབད་བ་ཅིན་ཁྱི་གུ་དང་བསྟུན་བསྟུན་མི་གི་ཏེ་ད་ཁུར་ཆ་འབག་ནི་གི་ཏེ་ད་ཁྲིམས་ཅིག་སྦེ་བཞག་དགོ་པས། རྒྱལ་ཡོངས་ཚོགས་སྡེའི་ཁ་ཐུག་ལས་འབད་བ་ཅིན་འབག་མ་ཐེག་པ་ཅིན་ཁུར་ཆ་ར་མ་འགེལ་ཟེར་བའི་གི་ཏེ་ཁྲིམས་ཅིག་སྦེ་འོང་ནི་བཟུམ་སྦེ་ཏེ་ད་བཟུམ་སྦེ་མཇལཝ་མས་ལགས། ཏེ་འབག་མ་ཐེག་པ་ཅིན་སྤོབས་བཙོང་སྟེ་སྦེ་ཐབས་མ་བཅང་ཟེར་བའི་གི་ཏེ་ད་ཁྲིམས་བཟུམ་ཅིག་སྦེ། ཨ་ནི་འབདཝ་ད་ལུ་ཏེ་རྒྱལ་ཡོངས་ཚོགས་འདུ་དང་ཚོགས་སྡེ་གཉིས་ཀྱི་བར་ན་ལུ་ད་རྒྱལ་ཡོངས་ཚོགས་སྡེ་གིས་མར་ལས་ཆ་འཇོག་གྲུབ་བཏང་མི་འདི་རྒྱལ་ཡོངས་ཚོགས་འདུ་གིས་ཡར་ལས་ཡོདཔ་ཅིག་དོན་ཚན་རྩ་དོན་169་དེ་ཅིག་གི་ནང་ལས་60ལྷགཔ་ཅིག་ཏེ་ཆ་མེད་བཏང་སྟེ་སྦེ་འབདཝ་ད་ལུ་མར་རྒྱལ་ཡོངས་ཚོགས་སྡེ་ནང་ཧོངས་གསུང་གྲོས་གནངམ་ད་ལུ་ཏེ་མར་ལས་ཏེ་ཆ་མེད་བཏང་མི་འདི་ཆ་གནས་སྦེ་ར་ཆ་འཇོག་གྲུབ་སྟེ་ཡར་སོངམ་འབད་བ་ཅིན་ཏེ་ད་དཔྱད་ཡིག་འདི་ཏེ་བཅའ་ཁྲིམས་སྦེ་ཆ་འཇོག་གྲུབ་སྟེ་སྦེ་འགྱོ་ནི་སྦེ། འགྱོ་མ་བཏུབ་འདྲཝ་ཅིག་འབད་བ་ཅིན་ད་གནས་སྟངས་ག་བཟུམ་ཅིག་ཐོན་ག་འདི་དོ་རུང་ཤུལ་ལས་ང་བཅས་ཀྱིས་ལས་རིམ་ཅིག་འགོ་འདྲེན་འཐབ་སྟེ་སྦེ་ཏེ་ཕུལཝ་ད་ལུ་དེ་ནང་ལུ་ལས་རིམ་གཟིགས་མི་ཚུ་གིས་མཁྱེན་ཚུགས་ནི་མས། ཏེ་རྒྱལ་ཡོངས་ཚོགས་སྡེའི་ཁ་ཐུག་ལས་ཁྲིམས་འདི་མར་ལས་བརྩམས་ཏེ་སྦེ་ཕུལ་ཕུལཝ་ལས་བརྟེན་ཏེ་སྦེ་ང་བཅས་ཁ་ཐུག་ལས་དོགས་པ་སེལ་ནིའི་དོན་ལུ་གོ་སྐབས་ཅིག་རྒྱལ་ཡོངས་ཚོགས་སྡེ་ལུ་ཕུལ་གེ། དེ་ནང་ལུ་ནཱ་བུ་གིས་དོགས་པ་སེལ་བར་བྱོན་གནང་གནང་ཟེར་བའི་གི་ཏེ་ད་ཞུ་བ་ཅིག་དང་གཅིག་ཁར་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་བཀའ་དྲིན་ཆེ་ལགས། ང་བཅས་ར་འབྲུག་མི་བསོད་ནམས་སྤྱི་མཐུན་ལས་གྲུབ་པའི་ཡིད་བཞིན་གྱི་ནོར་བུ་མགུ་ཏོ་གི་ཕམ་དཔག་བསམ་རེ་བའི་སྡོང་པོ་མི་དབང་མངའ་བདག་རིན་པོ་ཆེའི་ཞབས་ལས་འཕྲལ་ཁམས་ཅིག་ཁར་སྤྱི་ཚོགས་ནང་ལུ་བཀའ་སློབ་གསེར་གྱི་ཐིགས་པ་གནང་མི་ནང་ང་བཅས་རའི་རྒྱལ་ཁབ་འདི་སྤྱི་དང་མ་འདྲ་མི་འདི་ཡང་གུ་རུ་རིན་པོ་ཆེ་དང་ཞབས་དྲུང་རིན་པོ་ཆེ་རྣམ་གཉིས་ཀྱིས་བྱིན་གྱིས་བརླབས་པའི་གནས་རྩ་ཅན་ཅིག་ཨིནམ་ལས་འབྲུག་པའི་མི་སེར་ཚུ་གཞན་དང་མ་འདྲཝ་སྦེ་སྡོད་དགོ་པ་ཅིན་འབད་བརྩོན་ཚུ་ཡང་ཁྱད་དུ་འཕགསཔ་སྦེ་དགོ་ཟེར་གསུངས་གནང་ཡི། དེ་མ་ཚད་འབྲུག་རྒྱལ་ཁབ་འདི་རོགས་རྒྱལ་ཁབ་སྦོམ་གཉིས་ཀྱི་བར་ན་ཆགས་ཏེ་ཡོདཔ་ད་གནས་སྟངས་འགྱུར་འགྱོ་བའི་དུས་ཚོད་འདི་ཁར་འབྲུག་རྒྱལ་ཁབ་འདི་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་གནས་དགོ་པ་ཅིན་འབྲུག་མི་ཚུ་གིས་རང་གི་རྒྱལ་ཁབ་འདི་གཞན་དང་མ་འདྲཝ་སྦེ་བཟོ་ནི་ནང་ལུ་བརྩོན་ཤུགས་ཚུ་བསྐྱེད་དགོཔ་སྦེ་གསུངས་གནང་ཡི། མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་བཞེད་དང་བསྟུན་དུས་ཅི་རྒྱལ་ཡོངས་དུས་ཆེན་གྱི་དོན་ལུ་སྒྱུ་རྩལ་འགྲན་བསྡུར་འགོ་འདྲེན་འཐབ་དོ་ཡོདཔ་ད་སྤྲོ་བ་ཡོད་མི་ཚུ་གིས་སྤྱི་དང་མ་འདྲ་བའི་རྒྱལ་ཁབ་ཟེར་མི་འདི་ག་བཟུམ་ཅིག་ཨིན་ན་རང་སོའི་བསམ་བློ་ཚུ་སྒྱུ་རྩལ་གྱི་ཐོག་ལུ་བཀོད་ནི་གི་གོ་སྐབས་ཡོད་ཟེར་ཨིན་མས། སྒྱུ་རྩལ་འགྲན་བསྡུར་ནང་ལུ་དྲག་ཤོས་ཐོབ་མི་10གྱི་སྒྱུ་རྩལ་ཚུ་DHI ཨི་ནོ་ཊེཀ་གི་རྒྱབ་སྐྱོར་གྱི་ཐོག་ལས་ནོན་ཕན་ཇི་བཱལ་ཊོ་ཀན་ལུ་འགྱུར་ནི་ཨིནམ་མ་ཚད་སྒྱུ་རྩལ་མཁནམ་ཚུ་ལུ་ཤུལ་ལས་ཡང་རྒྱབ་སྐྱོར་ཐོབ་ནི་ནང་ལྷན་ཐབས་འབྱུང་འོང་ཟེར་ཨིན་མས། དེ་འབདཝ་ལས་བཅའ་མར་གཏོགས་མི་ཚུ་གིས་རང་སོའི་སྒྱུ་རྩལ་ཚུ་གློག་འཕྲིན་ཁ་བྱང་art@nd.bt ནང་ལུ་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་བཏང་དགོ་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་ཧེ་མ་གི་གནས་སྐོར་ཁེག་ཡོད་པའི་གི་ཉམས་མྱོང་དང་འཁྲིལ་ཏེ་གིས་སྦེ་དོ་རུང་ཉིནམ་18ཀྱི་རིང་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་གི་གནས་ཁག་སོ་སོ་ཚུ་ནང་ལུ་གནས་སྐོར་འཁྱིད་ནི་དང་འབྲེལ་ཏཱ་ལའི་བླ་མ་གིས་བྱང་ཆུབ་སེམས་འགྲེལ་གྱི་སྐོར་ལས་ཆོས་བཤད་གནང་ས་དང་བོདྷ་ག་ཡ་ལུ་སྒྲོལམ་ 21 གི་དབང་གནང་ས་ལུ་འཁྱིད་ནི་གི་ལས་རིམ་ཡོདཔ་ད་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཡོདཔ་ལས་བྱོན་ནི་གི་ཐུགས་འདོད་རེ་ཡོད་མི་ཚུ་གིས་1758396 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་བཟོ་རིག་འགོ་དཔོན་གོངམ་ཅིག་གི་ས་སྟོང་ཡོད་ཟེར་མི་ཁ་ཚིག་འགན་ལེན་དང་གོ་གནས་ས་གོ་ཚུ་གི་སྐོར་ལས་འབྲུག་རྒྱལ་འཛིན་གཙུག་ལག་སློབ་སྡེའི་ཡོངས་འབྲེལ་ནང་ལུ་འཁོད་དེ་ཡོད་ཟེར་མི་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་སྤྱི་ཟླ་12པའི་གི་སྤྱི་ཚེས་13 ཕྱི་རུ་ཆུ་ཚོད་5གི་ནང་འཁོད་ཡོངས་འབྲེལ་འཆར་སྒོ་ http://ims.rub.edu.bt གི་ནང་ལུ་བཏང་དགོ་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454 དང་336523 གྱི་ཐོག་ལས་འབྲེལ་བ་འཐབ་གནང་ཟེར་མས། Kuzuzangpo, you're watching BBS News with Kezang Wangmo. In the headlines, His Majesty the Fourth Druk Gyalpo and other members of the royal family grace consecration of newly constructed Mithup Lhakhang in Punakha. Women attribute declining birth rate to high cost of living. And Bhutanese team win bronze medals in South Asian Karate Championship. His Majesty the Fourth Druk Gyalpo, Their Majesties the Queen Mothers, Their Royal Highnesses the Princes and Princesses graced the consecration ceremony of the newly constructed Mithup Lhakhang in Punakha today. His Holiness the Je Khenpo presided over the consecration ceremony of the Mithup Lhakhang. Prime Minister Dr. Lotay Tshering, the chairperson of the National Council, the Chief Justice and the other senior government officials also attended the ceremony. One-storied traditional structure Mithup Lhakhang is located at Khuruthang. It was constructed under the sponsorship of Yum Thinley Choden. The temple has the relics of Gyalwa Mithup. It took almost 2 years to complete the construction of the Lhakhang. Henceforth, the temple will function as one of the community service centers to conduct funeral rites and rituals. For Changa Dorji, Sonam Pem for BBS News. Bhutan will now become a member of the United Nations Convention Against Transnational Organized Crime. This comes as the National Assembly adopted the convention and its supplementary protocol today. The convention will strengthen national measures and international cooperation in preventing and combating the trafficking of persons and other transnational crimes. The National Assembly and the National Council, however, made three reservations while ratifying the convention and the protocol. The reservations are about making the convention the legal basis for the cooperation of extradition and referring the case to the International Court of Justice. ཏེ་པོ་སྤྲོད་ལེན་ཟེར་ང་བཅས་ཨ་ནི་རྫོང་ཁ་ནང་འབད་བ་ཅིན་ཨ་ནེ་སྦེ་མས། ཨིང་སྐད་ནང་འབད་བ་ཅིན་ཨེགསི་ཊེ་ཌི་ཤཱན་ནང་ལུ་དེ་ལུ་ང་བཅས་བཀག་ཆ་ཡོདཔ་སྦེ་ཨ་ནེ་སྦེ་བཙུགས་དེས་ཟེར་ཞུ་ནི་ཨིན། དེ་ལས་ཁྲིམས་སྒྲིག་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་དོན་ཚན་35པའི་གི་ཚ་དོན་ཚན་ནང་གསེས་དོན་ཚན་གཉིས་པ་ལུ་གུ་ར་འབད་རུང་ཌིསི་པིའུཊ་ཁྲིམས་སྒྲིག་འདྲཝ་ཅིག་འབད་བ་ཅིན་ཏེ་རྒྱལ་སྤྱི་གི་ཏེ་ཁྲིམས་ཀྱི་འདུན་ས་ཨིན་ཊར་ནེ་ཤ་ནཱལ་ཀོརཊ་ནང་རྩོད་རྙོགས་ཚུ་ནཱ་སེལ་དགོཔ་མས་པ། དེ་ཚུ་ལུ་ཡང་ང་བཅས་དགག་བྱ་བཀོད་ནུག་ཟེར་ཞུ་ནི་ཨིན་ལགས། ད་ཨ་ནི་ཏེ་International Court of Justice གི་ད་ཨ་ནི་དེ་འགན་འཛིན་ལགས་དེ་ནང་ང་བཅས་དགག་བྱ་བཀོད་ནུག། The National Assembly during the last session made these reservations and forwarded them to the Council. The chairperson of the Human Rights and Foreign Relations Committee said the convention and the protocol, which was forwarded to the National Council, saw no major changes. ཏེ་མར་འབྲུག་གི་རྒྱལ་ཡོངས་ཚོགས་འདུ་ནང་ལུ་ཕུལ་ཡི་ཟེར་ཞུ་ནི་ལགས། ཏེ་ཁོང་འབྲུག་གི་རྒྱལ་ཡོངས་ཚོགས་འདུ་གི་ནང་ལུ་འབད་རུང་ར་ཏེ་ཁྲིམས་བཟོ་གི་བྱ་སྒོའི་རིམ་པ་ལྟར་དུ་འབད་ཞིནམ་ལས་ཁོང་གི་ཁ་ཐུག་ལས་ཞིབ་འཚོལ་གནང་ས་ལས་གནང་གསུང་གྲོས་གནང་ས་ལས་གནང་སྟེ་གིས་སྦེ་མཇུག་མཐའ་མཇུག་ལུ་ཏེ་དེ་སྦེ་ད་རེས་ཀྱི་ཚོགས་སྡེ་ཚོགས་ཐེངས་30པའི་གི་ནང་ལུ་ཏེ་ཆ་འཇོག་མཛད་དེ་གིས་སྦེ་ཏེ་ང་བཅས་ར་ནཱ་ལས་ཕུལ་མི་འདི་ཚུ་ཡང་ག་ར་ངོས་ལེན་གནང་ད་ནུག་ཟེར་ཞུ་ནི་ལགས། All 42 members present in the House today voted in favor of the convention. The convention will now be submitted for royal assent. Kinley Dem for BBS News. For a country of about a little over 700,000 people, Decreasing birth rate is a matter of grave concern. But what is even more concerning is the cost it takes for couples to raise children. In the last one and a half decades, Bhutan's birth rate reduced to 1.7 from 2.5 per woman. This, according to the National Statistics Bureau, is below the replacement level of 2.1. Ideally, a woman needs an average of two children to stabilize the population. Choni Wangmo is a working mother in Thimphu. The 28-year-old did not plan to become a mother at this age as she wanted to focus on her career. But her family insisted that she settle and have children who will look after her in times of sickness. The mother of an 11-month-old girl does not have any plans to have a second child now. She says it is difficult to raise children given the increasing cost of living. Choni and her husband earn around 35,000 ngultrum monthly. Excluding the expenses on house rent, fuel, groceries and other expenditures, she has to spend around 5,000 ngultrum every month for her child. ཅིག་ད་ཨ་ལུ་གི་ད་ནཱ་བ་ཨེགསི་པེན་སེསི་ཧའི་འདུག། ད་ཁོང་གི་ད The expenses incurred in bringing up a child are quite high these days. For now, our monthly expenses mainly include Huggies, since they don't have any other needs. But as they grow up, they will have their needs. With a limited salary, we are struggling to make ends meet even today. Difficulties find འབདཝ་མས་ད་ཨ་ལུ་གི་ཨེགསི་པེན་སེསི་ཨ་ནི་འབད་ནི་དེ་ལུ། The situation is no different for women in other parts of the country, including the rural areas. Many women and couples share the same reason for opting to have no more than two children. I would like to have three children, but we cannot afford them. We do not have what it takes to raise more children. It is difficult to raise a lot of children. Two or at the most three children are all I can afford. So far, people I've met, my friends, myself, I think one of the most common reason why we weren't choosing to, like, get married or, you know, have a kid is simply because of, you know, the great financial risk that is involved. I have four children. My eldest daughter was born in the village. That's why it wasn't much of a trouble to raise her. It was only difficult during pregnancy. Otherwise, the grandparents were there to help raise my children while I worked. In the past, it was observed that mothers aged 25 to 29 and 30 to 34 years had the highest fertility rate. At one point in time, women used to deliver up to six babies. However, over the years, women have chosen to delay birth as well as their marriage. For educated women, apart from the cost, being career-driven has also added to the decline in the birth rate. Working mothers like Choni Wangmo have to take a day off from work while visiting the mother and child hospital. Challenges འདི་འདུག་ཧ་ལམ་ར། Like, ཡ་ནི་ཉིས་ཆ་ར་working parents འབད་ནི་དེ་གིས། There are a lot of challenges. We are both working parents, so there is no one to look after the baby. Recently, my mother has come to help me. I have to often take my baby to the hospital and take leave from my office, so it is quite challenging, especially when I have to request leave frequently. Like, ཨ་ནི་གི་ཨ་ཙི་ཅེ་ལེནཇ་འོང་མས། ག་ཅི་འདི་གསར་ལུ་ཡང་ལོག་ཅི་ལོག་ཅི་སླབ་ད་ཨ་ཙི་ཨ་ནི་ཡང་འོང་མས། On a personal level, people don't want to sort of just bring about a kid now that everybody is more educated, more, you know, exposed. When we do bring a child to the world, we want the child to sort of have everything that the child could possibly, you know, ask for and need for. And sometimes we are not able to sort of, you know, provide for that as well. As a working mother and being a sole provider in the house, it has been quite a challenge because, like, I have to take my baby everywhere I go. I think it is a huge expenditure to raise a kid. The price of living, the living expenditures have gone up with the time, and it's difficult to even sustain their life. So I don't know how they can provide for their kids. So many are choosing not to have kids before they're well settled. The country initiated some policies to encourage women and couples to have more children, and recently, the Royal Civil Service Commission announced an allowance of 10,000 ngultrum for every civil servant on the birth of a child. Looking at the trend happening in other countries, where, I mean, like, you know, the fertility rate has gone down below the replacement level as well. But even with the pro-natalist sort of policies, it was very difficult for the country to, I mean, like, reverse the fertility rate. They have never succeeded, like, even in the countries like Singapore, Japan, Korea, in our, I mean, like, region in the Southeast Asia. The birth rate is expected to decline in the coming years, making it an issue that needs to be prioritized. If this trend continues, statisticians project that Bhutan is bound to see an increase in the aging population, resulting in more dependence and less workforce, therefore putting a strain on the country's economy in the long run. Kezang Wangmo for BBS News. According to the latest population and housing census conducted in 2017, more than 2% of the country's total population has some form of disability, but there is still a lot to be done in terms of ensuring an inclusive and accessible environment. The Royal Audit Authority is doing its bit by trying to make its workplaces disabled friendly. The RAA recently completed transforming its Professional Development Center in Tsirang into one such place. The Professional Development Center, or PDC, which is a training center, has its halls, hostels, computer lab, dining halls, and even washrooms made accessible for all, including people living with disabilities. The center has been equipped with handrails and even floorings modified. According to an RAA employee who is a wheelchair user, the new facilities will help the workplace safer and accessible for everyone. ཏེ་ཧེ་མ་འབད་བ་ཅིན་འདི་ཏེ་ང་བཅས་བཟུམ་སྦྱོང་བརྡར་རེ། Earlier, without such facilities here at the training center, it was difficult to attend trainings and workshops. The new facility will benefit people like me a lot. Now I can go to washrooms and training halls without the help of my colleagues. The move is in line with the Royal Audit Authority's effort to improve accessibility in its offices. The RAA says it decided to remodel its training center in Tsirang first, since the workplace is also used by other offices to train their employees or conduct meetings. I think not only training center, in all government structures, offices, wherever you go, these people are a little bit left out. So we thought we'll include and make this training center inclusive. The Austrian Development Agency, or ADA, financed the remodeling works at the RAA training center, which cost 3.8 million ngultrum. One cross-cutting issue, as we call it in development cooperation, is leave no one behind. This means that we are focusing here in Bhutan in particular on women, children, as and in this case, on persons with disabilities. So this is why we reacted very positively to the proposal of the Royal Audit Authority to retrofit this building to make it accessible for persons with disabilities. Meanwhile, the RAA says it has also been advising other institutes to make their offices accessible for all. For Pema Tshewang in Tsirang, Tshering Zam, BBS News. Tali Extended Classroom in Nangkor Gewog of Zhemgang will be permanently closed from the next academic year. According to the education officials there, the reason for the closure is due to the declining enrollment. However, this has come as a blow to parents whose children are studying at the ECR. These parents have expressed resentment against the closure of Tali ECR as they have to send their young children to Buli Central School, which is some 20 kilometers away from their village. They are worried that they may not be able to frequently visit their children due to the long distance. They are also stressed that their children may not receive the same love and care from the caregivers at the school as their parents. ད་ག་ཅི་སྦེ་ང་བཅས་ནཱ་གི་འདི་སྒོ་བསྡམ་བཞག་པ་ཅིན་འདི་བུ་ལི་སི་ཀུལ་ནང་བཙུགས་དགོ་ལགས། If the school closes, then we will have to send our children to Buli Central School, which is far away from our village. We cannot frequently meet them like here. Though we are told Buli School has better facilities, still I am doubtful if they can provide the same care and affection to our children. ང་བཅས་ར་གི་ག་ར་ང་བཅས་ར་ཕམ་དང་ཨ་ལུ་གི་བར་ན་ལུ་ཨ་ནི་བསྟུན་ཏེ་འབད་འབད་དོ་ལགས། མ་པ་བཞག་པ་ཅིན་ཏེ་ཁེ་ཕན་འོང་ནི་མེན་ན་ལགས། As a parent, I would be extremely happy if the school here continues, because our children are very small and they need our care and attention. I can't think of sending them to boarding school. ནཱ་ལས་ར་བོར་ཌིང་ནང་བཙུགས་ད་དེ། ཏེ་གཞུང་གིས་ཕར་ལུ་དཀྱིལ་འཁོར་ལུ་སློབ་གྲྭ་ཆུང་ཀ་ཆུང་བ་ཅིག་སྒོ་ཕྱེ་ཞིནམ་ལས་དེ། I think the declining enrollment at Tali School is mainly due to the opening of a school in Kikhar village and a central school in Bulli. All the children in Dakpe were then enrolled at the central school. Otherwise, the enrollment would have remained steady at Tali School and talks of its closure would have never emerged. Education officials in Zhemgang said the ECR has to be shut down as it has only eight students, which is below the required number of students as per the Education Ministry's regulation. According to the regulation, every extended classroom must have a minimum of 10 students. The ECR will be merged with Bulli Central School beginning next year. ཏེ་ཨིན་ནི་འདི་ཕམ་འདི་ཚུ་གི་ཁ་ཐུག་ལས་ཏེ་ང་བཅས་ར་ཡང་ཨ་ལུ་གི་ཕམ་ཅིག་འབདཝ་ལས་བརྟེན་ཏེ་ We understand that sending young children to boarding school is a cause of concern for the parents. But center schools like Bulli have professional matrons and caregivers to look after the young students. The school also has enough teachers to ensure quality education. So, considering these positive impacts, I am sure children will receive quality learning at Bulli Central School. ང་བཅས་ཀྱིས་བལྟ་སྟེ་འབད་རུང་ར་ཨ་ཙི་ཙི་ཏེ་སྤུས་ཚད་འདི་ཏེ་སློབ་དཔོན་ལངམ་སྦེ་ཡོད་ས་ལུ་ར་ཏེ་སྤུས་ཚད་འདི་ལེགས་ཤོམ་ཡོད། According to some people in the village, the health ministry's widespread awareness program on family planning in the 90s could have led to lesser childbirths, and this could have resulted in dwindling enrollment over the years. Meanwhile, three more extended classrooms in the district are expected to face a similar fate. Zhemgang has 30 schools, including 10 ECRs, with more than 4,300 students. For Pema Samdrup in Zhemgang, this is Pema Lhaden, BBS News. Electricity poles and sagging power lines near the settlement of Dungkarling Chowk at Phuentshogthang Gewog in Samdrup Jongkhar are causing inconveniences to the residents. According to them, on windy days, the power lines trigger sparks when it comes in contact with the areca nut trees, posing threat to the residents. They want the Bhutan Power Corporation to realign the power lines and poles. Pema Yangtse and his fellow villagers did not see the looming risks of the electric poles and power lines about two decades ago. The areca nut trees were small then, but now the trees are taller than the poles, posing a risk of fire and hazard to the people during the areca nut harvesting time. The residents have written several times to the Bhutan Power Corporation requesting the realignment. It is a 50 decimal land and we have an electric pole right here. It is inconvenient for us as the areca nut trees are taller than the poles, almost crossing the electric lines. On windy days, the possibility of areca trees falling and damaging electric poles and causing a threat to the people is higher. It is especially inconvenient during the rainy season. What if the areca nut trees fall on power lines and electrocute people, as the trees are very tall? We did not foresee this problem when we received the electricity connection. My only fear is the injury and devastation the electric poles and power lines might cause to the people and infrastructure during the rainy season and on windy days. On the other hand, the Bhutan Power Corporation officials in Samdrup Jongkhar said the pandemic delayed the plan to realign the electric poles and power lines. However, the work has been awarded to a contractor, which is expected to start soon. For Kinley Wangchuk in Samdrup Jongkhar, Sonam Pem for BBS News. Nyima Zam, the founder and chief executive officer of Samu OTT platform, won the Business Rise Awards 2022 held in London yesterday. She won the females leading business operations in the media, broadcast and technology sectors category. She was among the top seven finalists for the award, comprising women leaders from around the world. The Rise Awards are a celebration of the outstanding talent, skills, expertise and achievements of exceptional women leaders across the broadcast, media, technology and service sectors. Two Bhutanese karate athletes brought home three bronze medals from the South Asian Karate Championship, which was recently held in Sri Lanka. Tshering Phuntsho secured bronze in the Kumite senior category after losing to Pakistan in the semi-finals. Similarly, Pema Dorji secured bronze in both the senior Kumite and the senior Kata categories. The championship saw around 200 participants from Bhutan, India, Sri Lanka, Pakistan and Bangladesh. And now a reminder of the headlines. His Majesty the Fourth Druk Gyalpo and other members of the royal family grace consecration of newly constructed Mitup Lhakhang in Punakha. Women attribute declining birth rate to high cost of living. And Bhutanese team win bronze medals in South Asian Karate Championship. And in the weather forecast from the NCHM, the weather for the next three days is going to be mostly sunny across the country. And this is all we have for you today. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for joining us. Goodbye. The Dzongkhag administration in Haa notifies all the landowners or institutions under Haa Thom to pay the land tax for the year 2022, including pending past land tax, if any, through online bolts within 31st of December 2022 to avoid penalties thereafter. For any clarification, please contact Mr. Phup Gyaltsen, Municipal Service Section, at 1764-6745 during office hours. The Yangchipho Higher Secondary School invites sealed bids from eligible bidders to operate school cafeteria for the academic year 2023. For details, please log on to www.yhss.edu.bt. As per the Labour and Employment Act of Bhutan, the Ministry of Labour and Human Resources notifies all establishments in the country that the ministry will be collecting employee details through employer-employee system in December 2022. Therefore, relevant establishments are requested to extend full support and cooperation to the visiting officers from the MOLHR. The Ministry of Agriculture and Forest notifies the general public that the African swine fever outbreak has been confirmed in three pig farms in Gelephu Gewog under Sarpang Dzongkhag. ASF is highly contagious viral disease of domestic and wild pigs with the mortality rate of up to 100%. The disease is spread through contacts between pigs, domestic or wild, contaminated pig products, feeding pigs with the kitchen waste contaminated with pork products, through movement of contaminated personnel and farm equipment. As of now, there is no vaccine and effective treatment available for ASF. Although ASF does not affect human health, it can cause catastrophic socio-economic consequences for the pig farming sector. Despite repeated notification issued by the ministry, they have encountered individuals illegally importing live pigs, pork and pork products. There are reports of people illegally bringing in pork and pork products from across the border. The ministry would like to reiterate the enforcement of containment measures, including the ban on movement and sale of pig and pig products from the affected area that are currently being put in place by the local authorities. Further, the pig farmers within the country are urged to heighten biosecurity in their farms, ensuring kitchen waste are properly cooked before feeding to the pigs and prevent domestic pigs from coming into contact with the wild pigs. The livestock legislation mandates farmers and the general public to immediately report any suspicious death in domestic or wild pigs to the nearest livestock center or PAFRA office or 1244 Department of Livestock or 1555 PAFRA. Failing to promptly report any suspicious death to the nearest livestock center or PAFRA office shall result in penalties as per the Livestock Rules and Regulation 2017. Livestock and PAFRA official shall ensure that the above measures are strictly adhered to by the relevant stakeholders. Any person found not adhering this notification shall be firmly dealt in accordance with the Livestock Act of Bhutan 2001. The Bhutan Broadcasting Service is looking to recruit three assistant ICT officers to manage our company's computer and server systems. As an IT engineer, you will be responsible for hardware configurations, installing software, managing network systems, and training staff on correct operating procedures. BBS is a broadcast company, and you would be responsible for learning how to maintain the broadcast servers and related equipment. Interested applicants must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. Interested candidates may apply along with all relevant documents within 16th of December 2022 before 5 p.m. The written test will be held on 24th of December 2022. For any inquiry, please contact the HR section at 02322600 during office hours, or you may log on to www.bbs.bt. Nationwide open art competition to celebrate the 115th National Day on the theme An Extraordinary Nation. His Majesty the King, during the recent address in Parliament, said, "We believe that Bhutan is extraordinary, the land of Palden Drukpa, blessed by Guru Rinpoche and Zhabdrung Ngawang Namgyal. If we want to remain exceptional, our efforts should also be exceptional. As a small, developing country sandwiched between two giant neighbors in an ever-changing world, our only option is to be extraordinary. We must focus all our current efforts to build strong foundations of an extraordinary nation." The National Day 2022 art competition is inspired by His Majesty's vision for Bhutan and invites you to present your thoughts on what it means to be an extraordinary nation in the form of an original artwork. The 10 winning entries will be turned into NFTs, non-fungible tokens, with the support of DHI Innotech, which will also provide further support to the artist in navigating the world of NFT art. The original works may be in any medium, including digital art, but must be submitted as an image by email to art@nd.bt within 25th of December 2022. Please ensure that any photographs submitted are of good quality for the judges to view the work clearly. སྐུ་གཟུགས་བཟང་པོ་ལགས། ད་ད་རིས་ང་བཅས་ནཱ་ལུ་ཏེ་ད་ག་ནི་བ་དགའ་བའི་གི་ཏེ་ལའི་གི་གཡུས་ཚན་གྱི་བར་ན་ལུ་ཡོད་ཟེར་ཞུ་ནི་ལགས། ཏེ་ད་གཡུས་ཚན་འདི་འབད་བ་ཅིན་ཏེ་ད་སེང་དཀར་ཐང་ཟེར་ཞུཝ་མས། ད་འདི་ནང་ལུ་ང་གི་རྫི་བོ་འདྲཝ་ཅིག་འབད་བ་ཅིན་ཏེ་ང་དང་གཅིག་ཁར་ལུ་ནཱ་ཏེ་ང་བཅས་ཨ་ཞང་ཀུན་ལེགས་རྡོ་རྗེ་ཏེ་རྒཔོ་བགྲེསཔ་ཧེ་མ་ནཱ་ལུ་ཏེ་ལོ་ངོ་མང་རབས་ཅིག་ང་བཅས་ར་ལ་ཡ་རྒེད་འོག་ནང་ལུ་ཏེ་མི་སེར་གྱི་དོན་ལུ་ཏེ་ཕྱག་ཞུ་སྟེ་གི་སྦེ་ལོ་ངོ་མང་རབས་ཅིག་ཏེ་དེ་སྦེ་འགྱོ་སྟེ་གི་སྦེ་འདུག་ཟེར་ཞུ་ནི། ད་དང་པ་ར་ལགས། ཏེ་མ་གཞི་ང་བཅས་ད་རིས་ནཱ་ཨ་ཞང་དང་གཅིག་ཁར་ལུ་ང་བཅས་ར་ནཱ་ལ་ཡ་གི་སློབ་གྲྭ་འདི་ཏེ་ད་ཧེ་མ་ག་དེ་སྦེ་ཆགས་ཏེ་གི་སྦེ་ཡོད་ག། ཏེ་རིམ་གྱིས་སྦེ་ཏེ་ད་ལྟོ་གི་གནས་སྟངས་ལུ་ད་ལྟོ་གི་གནས་ཚད་ཁར་ལུ་ག་དེ་སྦེ་ལྷོད་དེ་གི་སྦེ་ཡོད་ག། འདི་གི་སྐོར་ལས་ཏེ་ཞུ་ནི་སྦེ་ཨིན། ཏེ་འདི་མ་ཞུ་བའི་ཧེ་མ་ལུ་ད་ལྟོ་ཨ་ནི་སྦེ་བལྟཝ་ད་ལུ་ཏེ་ད་ཅི་ཆར་ཟིམ་ཅིག་འབབ་སྟེ་གི་སྦེ་འདི་ཏེ་ད་ཉིམ་ཅིག་ཤར་ཏེ་གི་སྦེ་གནམ་མེད་ས་མེད་དགའ་ཏོག་ཏོ་ཏེ་དགའ་ཏོག་ཏོ་ཡར་སོ་ཡི། ཏེ་ཨ་ནི་འབདཝ་ད་ལུ་ད་ནཱ་ལས་ཕར་སྦེ་བལྟཝ་ད་ལུ་ལགས། ཏེ་ག་ནི་བ་དགའ་བའི་གི་ཏེ་གཡུས་ཚན་གྱི་བར་ན་སྦེ་འབདཝ་ད་ལུ་ད་ཧེ་མ་ར་ཨ་ནི་གཡུས་ཚན་གྱི་ཏེ་ད་མིང་དང་ཏེ་འདི་གི་ཆགས་ཚུལ་གྱི་ལོ་རྒྱུས་འདི་ཚུ་ཡོད་པ་ཅིན་ད་ཨ་ནི་ཅིག་ལས་སྦེ་འགོ་བཙུགས་གནང་ཟེར། ལགས་སོ་ལགས། ད་རིས་འབྲུག་རྒྱང་བསྒྲགས་ལས་འཛིན་དང་དེ་ལས་ནཱ་དབང་ཕྱུག་གི་སར་གྱིས་ཏེ་དེ་སྦེ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་ང་བཅས་ལ་ཡ་རྒེད་འོག་འདི་ནང་ལུ་ཏེ་སྤྱི་འོག་ལྔ་ཡོད་ལགས། ཏེ་སྤྱི་འོག་ལྔ་ཡོད་པའི་ནང་ལས་སྤྱི་འོག་གཅིག་འདི་ཕར་ལུང་དགུ་ཟེར་མི་ནང་ཨིན། ཏེ་སྤྱི་འོག་བཞི་འདི་ནཱ་ཡོད། ཏེ་གཅིག་ཕར་ཁ་ཐུག་ལུ་པ་